ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། དེ་བཟུམ་སྦེ་གཞན་མི་གི་ལས་རིམ་འདི་ཚུ་ཕུལ་འོང་ལགས། འཕྲོ་མཐུད་དེ་སྦེ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། བསམ་གྲུབ་ལྗོངས་མཁར་བཀྲ་ཤིས་ཐང་ལུ་མེ་ཀ་ཝཊ་100འབད་མི་གི་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ད་རིས་ལས་འགོ་བཙུགས་ཡོདཔ་ཨིན། འདི་གི་དོན་ལས་ས་གླང་རྟེན་འབྲེལ་འདི་ཡང་ད་རིས་བརྩི་ཡོདཔ་ད་ལས་འགུལ་འདི་ལས་བརྟེན་ཏེ་སྦེ་གནམ་དགུན་ལུ་གློག་མེ་བཀྲམ་སྤེལ་འབད་ནི་ལུ་ལྷན་ཐབས་འབད་ཚུགས་ནི་མས། ས་ཆ་ཨེ་ཀར་250དེ་ཅིག་ནང་རྐྱབ་ནི་ཨིན་མི་ལས་འགུལ་འདི་འགྲོ་སོང་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འགུལ་འདི་ཡང་GDLCK ཟེར་འབྲུག་གི་སླར་འབྱུང་ཚད་འཛིན་དང་སིང་ག་པོར་གྱི་Clean Kinetic Private Limited སྒེར་སྡེ་གཉིས་ཀྱིས་མཉམ་འབྲེལ་ཐོག་ལས་འགོ་འདྲེན་འཐབ་ནི་ཨིན་མས། Over the years, solar technology has improved. འདས་པའི་ལོ་ཚུ་ནང་ཉིན་དྲོད་ལུ་བརྟེན་པའི་འཕྲུལ་རིག་འདི་གིས་འཇོན་ཐང་ཅན་དང་གྲུབ་འབྲས་ཡང་ལེགས་ཤོམ་སྦེ་སྟོན་ཚུགས་ཏེ་ཡོད། དེ་འབད་ནི་དེ་གིས་འབྲུག་ལུ་དེ་བཟུམ་མའི་ལས་འགུལ་གཞི་བཙུགས་འབད་མི་དེ་གིས་ནུས་ཤུགས་མང་སུ་བཏོན་ཏེ་བཟོད་བསྲན་དང་རང་བཙན་ལུ་ཕན་ཐོགས་ཚུགས། Working towards the development of Bhutan. ཏེ་ལས་འགུལ་འདི་བཟོ་སྐྲུན་གྱི་ལཱ་འདི་ཚུ་ཡང་གོ་རིམ་སྦེ་འགོ་འདྲེན་འཐབ་ནི་ཨིནམ་ད་གོ་རིམ་དང་པའི་ནང་མེ་ག་ཝཊ་30ཚུན་འབད་མི་འདི་སང་ཕོད་ལོ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རྩིས་ཨིན་མས། ཏེ་འདི་གི་ལྷག་ལུས་འདི་སྤྱི་ལོ་2028ཀྱི་འགོ་ཐོག་ཟླཝ་བཞི་གི་ནང་འཁོད་ལས་འགོ་བཙུགས་ཚུགས་པའི་རྩིས་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་ར་འབད་རུང་ལས་འགུལ་འདི་ལས་བརྟེན་ཡུན་བརྟན་གྱི་མི་སྡེ་གོང་འཕེལ་ལུ་ཡང་ཁེ་ཕན་སྦོམ་སྦེ་ར་འབྱུང་འོང་ཟེར་ཨིན་མས། སོ་ལར་གྱི་ཨ་ནི་བཟུམ་མེ་ཤིན་ཨ་ནི་པྲོ་ཇེཀཊ་འོངམ་ད་ལུ་ང་བཅས་ག་ར་ལེགས་ཤོམ་འོང་ནི་མས་ཟེར་མནོ་ག་ར་གིས་ཨ་ནི་མནོ་བསམ་བཏང་སྟེ་ཡོད་ལགས། ཏེ་འདི་ཚུ་ད་སོ་ལར་འདི་འོང་པ་ཅིན་ཧེ་མ་བི་ཇི་ལི་འཛུལ་ཏེ་ད་རུང་སོ་ལར་འོངམ་ད་ལུ་ད་རུང་ཧེང་སྐལ་ལེགས་ཤོམ་འགྱོ་ནི་མས་ཟེར་མནོ་ཨ་ནི་མནོ་བསམ་བཏང་སྟེ་ཡོད་ལགས། नि सर, अब प्रोजेक्टबाट दियो भन्दा। ལས་འགུལ་འདི་ལས་བརྟེན་ང་བཅས་རའི་མི་སྡེ་ལུ་གནམ་མེད་ས་མེད་ཕན་ཐོགས་འོང་། དེ་མ་ཚད་བཞེས་སྒོ་བཟོ་ནིའི་དོན་ལུ་ནུས་ཤུགས་བཀྲམ་སྤེལ་ཚུ་ཡང་ཐོབ་ཚུགས་ནི་ཨིན་མས། अनि अब त्यही त हो नि सर, अब। ཏེ་ལས་འགུལ་འདི་གྲུབ་པའི་ཤུལ་ལུ་ལོ་ལྟར་བཞིན་དུ་ར་གློག་མེ་ཡུ་ནིཊ་ས་ཡ་126དེ་རེ་བཏོན་ཚུགས་པའི་རྩིས་ཨིནམ་ད་གནམ་དགུན་ལུ་ནུས་ཤུགས་བཀྲམ་སྤེལ་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བདུན་ཅུ་ཁ་ལུ་ཁ་ཙ་ཨམ་19ལས་ཡོད་པའི་གི་སྒེར་གླིང་གི་ཐབ་ལྡོག་འགྱོ་བའི་གི་རྐྱེན་ངན་ནང་ལུ་མི་གསུམ་ཆག་འབག་མི་གི་གྲས་ལས་གཉིས་ཀྱི་ཕུངམ་འདི་ད་རིས་དྲོ་པ་ཐོབ་ཡོདཔ་ཨིན་མས། ཕུངམ་གཉིས་པ་འདི་ཡང་བདུན་ཅུ་ཁ་འབྲིང་རིམ་སློབ་གྲྭ་འོང་མི་གི་སློབ་དཔོན་དང་བདུན་ཅུ་ཁ་རྒེད་འོག་ལྟེ་བའི་གི་བདག་འཛིན་པ་ཨིནམ་སྦེ་ངོས་འཛིན་འབད་ནུག། རྐྱེན་ངན་འདི་ཡང་སྡེ་ཚན་འདི་གནས་སྐབས་ཀྱི་ཟམ་ཅིག་ཡོད་མི་འདི་ཆུ་རུད་ཀྱིས་ཆག་ད་བའི་གི་ཤུལ་མ་གཙང་ཆུ་འདི་བརྒལ་ནི་གི་དོན་ལས་སྒེར་གླིང་ཅིག་བཙུགས་ཡོད་མི་འདི་ལག་ལེན་འཐབ་པའི་གི་སྐབས་བྱུང་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལཝ་ད་ལུ་སློབ་གྲྭ་གི་ལས་བྱེདཔ་དེ་ཡང་གནམ་བྱཱར་གྱི་ངལ་གསོ་ནང་ལུ་ལོག་ཁྱིམ་ནང་ལུ་འགྱོ་བའི་གི་བསྒང་ཨིནམ་ད་བདག་འཛིན་པ་དེ་འབད་བ་ཅིན་ཏེ་གཙང་ཆུ་ཕར་ཁ་ཁོ་ར་གི་ཨ་ལུ་དེ་ལེན་པར་འགྱོ་བའི་གི་བསྒང་ཨིན་མས་ཟེར་བཤད་ཅི། དེ་དང་གཅིག་ཁར་ལུ་དབང་འཛིན་ཚུ་གིས་བཀོད་མི་ནང་ལུ་གཞན་མི་ཅིག་བྱུང་ཡོད་མི་དེ་འཚོལ་བའི་བསྒང་ར་ཡོད་ཟེར་ཨིན་མས། རྩི་རང་ལུ་ཡོད་པའི་གི་དམ་ཕུ་ཁྲོམ་འདི་གོང་འཕེལ་འགྱོ་དོ་ཡོད་མི་དང་བསྟུན་ས་གནས་ས་ཁོངས་འཆར་གཞི་ནང་ལུ་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་པའི་བསྒང་ར་འདུག། དེ་ཡང་ཁྲོམ་འདི་ནང་ལུ་ནང་འཁོད་ཀྱི་འཁོར་ལམ་བསལ་ནི་དང་ཆུ་བཀྲམ་སྤེལ་གྱི་ལམ་ལུགས་དེ་ལས་ཁག་ཆེ་བའི་གི་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་འོ་བརྒྱལ་འཐབ་པའི་བསྒང་ར་ཡོདཔ་ཨིན་མས། ས་ཆ་ཨེ་ཀར་14ནང་ཁྱབ་སྟེ་ཡོད་མི་དམ་ཕུ་གི་ས་གནས་ས་ཁོངས་འཆར་གཞི་གཉིས་པའི་ནང་གཞི་རྟེན་མཐུན་རྐྱེན་རྐྱབ་ནི་གི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་འདུག། ཏེ་འཆར་གཞི་འདི་ནང་ཁྲོམ་ལྟེ་བའི་ས་ཁོངས་དང་སྒེར་གྱི་ཁྱིམ་ས་300ལྷགཔ་ཅིག་ཚུད་དེ་ཡོདཔ་ལས་ཁྲོམ་འདི་ནང་ས་གནས་ས་ཁོངས་འཆར་གཞི་གསུམ་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ད་རེས་ནང་འཁོད་ཀྱི་འཁོར་ལམ་ཀི་ལོ་མི་ཊར་4ལྷགཔ་ཅིག་བསལ་ཚར་ཏེ་འདུག། ཏེ་རྫོང་ཁག་གི་གོ་རིམ་དང་པའི་འཁོར་ལམ་བསལ་ནི་གི་དོན་ལས་དངུལ་ཀྲམ་ས་ཡ་34ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་བཟུམ་སྦེ་འཐུང་ཆུ་བཀྲམ་ནི་གི་དོན་ལས་ཡང་དངུལ་ཀྲམ་ས་ཡ་18མ་ལངམ་ཅིག་འགྲོ་སོང་བཏང་དོ་ཡོདཔ་ད་ལས་འགུལ་འདི་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་དམ་ཕུ་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་གྱི་ལཱ་ཚུ་འབད་མ་ཆོག་པའི་ལམ་ལུགས་འདི་སྤྱི་ལོ་2022ལུ་ཡངས་ཆག་བཏང་བའི་གི་ཤུལ་མ་སྒེར་གྱི་བཟོ་སྐྲུན་ལཱ་ཚུ་ཡང་འགོ་བཙུགས་ཏེ་འདུག། དེ་ཡང་ད་རེས་ས་གནས་ས་ཁོངས་འཆར་གཞི་གཉིས་པའི་ནང་སྒྲིང་ཁྱིམ་14རྐྱབ་པའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་དམ་ཕུ་ཁྲོམ་སྡེ་ཡིག་ཚང་གིས་གཞན་མི་ཁྱིམ་བརྒྱད་ལུ་ཡང་བཟོ་སྐྲུན་གྱི་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཆོག་པའི་གནང་བ་བྱིན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ནང་འཁོད་ཀྱི་འཁོར་ལམ་ཚུ་མེད་མི་ལུ་བརྟེན་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཕྱིས་སོ་ཡི་ཟེར་བཤད་ཅི། Asle dini gi sahi ga gi lembe ani jahi lasa. Gari lam hip chin le di ani construction beuda e tap tu di ba ani gari lam chala disu transportation beuda na gara side na hiu ba. Te heme beu chin chu mindu de gari lam mindu beu chin construction jamni nawa me thobe nawa thobre jamni la khai la. Plan beuda sarkar e jonga da tiru de ti loan gari chu thoga thaki ani valuation beuda ati map thobe ba sir. Te nai di 40 lakhs tam ti thobe sir, after this year di uda di 70 lakhs plus thobe se me ba sir. Te next year taki ati gong 80 de loan thoba tin de ati ki 20 30 tem sira chim du sube ba sir loan na. ཏེ་འགོ་དཔོན་ཚུ་གིས་བཤད་མི་ནང་སའི་ཇོ་བདག་ཚུ་གིས་གནང་བ་བྱིན་ཡོད་པའི་སྒྲིང་ཁྱིམ་གྱི་སྒྲིག་གཞི་དང་འཁྲིལ་ཏེ་སྒྲིང་ཁྱིམ་ཚུ་ཐོག་ཚད་བཞི་ཚུན་རྐྱབ་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ཟེར་ཞུ་ནི། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ས་གནས་མང་ཤོས་ཅིག་ནང་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་གི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རེས་དྲོ་པ་ལས་ས་དང་དབུལ་ཕོག་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དྲོ་པ་གི་ཆུ་ཚོད་6དང་སྐར་མ་49ལས་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་ནི་བང་མཛོད་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་དོན་འགྲུབ་འབད་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་གི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་དང་ངན་པ་དབུལ་ཕོག་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་ཚུ་དང་དྲོ་པ་གི་ཆུ་ཚོད་7དང་སྐར་མ་36ཚུན་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་དོན་འགྲུབ་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། འབྲུག་རྒྱན་ཤོག་ཚད་འཛིན་གྱི་སི་པེ་ཤལ་མཱོན་སུན་བམ་པར་ཌོ་འདི་སྤྱི་ཟླ་བདུན་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་དངོས་མཐོང་སྦེ་འབྲུག་རྒྱན་ཤོག་ཚད་འཛིན་ཕེསི་བུཀ་པེཇ་གི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཟེར་རུང་ཡང་ཨང་དང་པ་གི་མི་ངོམ་གཅིག་ལུ་100,000དང་ཨང་གཉིས་པའི་མི་ངོམ་གཅིག་ལུ་50,000། ཨང་གསུམ་པ་གཉིས་ལུ་100,000རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་སེར་ར་འབོར་ཆེ་ཏོག་ཏོ་ཚུ་ཡང་ཡོད་ཟེར་ཨིནམ་ད་རྒྱན་ཤོག་རེ་ལུ་དངུལ་ཀྲམ་300རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གིས་ཐོ་ཚུ་corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་བཟུམ་སྦེ་ར་གླ་འཐུས་ལེན་ཐོག་ལས་ཤོག་འཛིན་བཙོང་ནི་ལུ་སྤྲོ་བ་ཡོད་མི་ཚུ་གིས་འབྲུག་རྒན་ཤོས་ཚད་འཛིན་དང་འབྲེལ་བ་འཐབ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་20025དང་ཝཊས་ཨེཔ་གི་ཐོག་ལས་17908137དང་17813147གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་མངའ་འོག་ལུ་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་343434དང་ཐད་ཀར་ཨང་50003དེ་ལས་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིནམ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1744908དང་77275143 1760082དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17 ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24 ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31 ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ། ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། དེ་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་དྲག་ཤོས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་དྲག་ཤོས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་དྲག་ཤོས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱིས་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་དྲག་ཤོས་ཡོད་མི་འབད་བ་ཅིན་9,000ལྷགཔ་ཅིག་དྲག་ཤོས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་དྲག་ཤོས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་ཚུད་དེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་དྲག་ཤོས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་ལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་དྲག་ཤོས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་གཅིག་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI དེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་ཏོག་ཏོ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་ར་གི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་འདི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུག་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་ཏེ་འདི་ར་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོདམ་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་དེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགསཔ་ ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློ་བ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་བཞེད་སྲོལ་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་བ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་འགྱོ་ས་ཅིག་སྦེ་རྒྱུག་ནི་གི། རྩེད་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་དེ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཅི་སྦེ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏགས་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་འདི་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡི་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་ མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་དེ་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་དཀར་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་དེ་ཚུ་ན་འབད་བ་ཅིན་དེ་ལས་འུ་སྡུག་དོ་བཟུམ་གནམ་མེད་ས་མེད་འུ་སྡུག་དོ་བཟུམ་སྦེ་ཚོར་འབད་བ་ཅིན་ཏེ་དེ་ནང་ལུ་ལུས་སྦྱོང་འབད་ནི་དེ་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་དབྱེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་དེ་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག་བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ཟླ་དྲུག་པའི་ཚེས་14ལས་15སྤྱི་ཟླ་བདུན་པའི་སྤྱི་ཚེས་28ལས་29ཚུན་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ཨིན་མས། ཚོགས་ཐེངས་འདི་ནང་ལུ་རྩིས་ལོ་2026དང་2027གྱི་འཆར་གཞི་དང་འཆར་དངུལ་གྱི་ལས་སྣ་ཚུ་གི་གྲོས་བསྟུན་གནང་སྟེ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གྲོས་གཞི་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་གནད་དོན་ཚུ་གུ་གྲོས་གཞི་ཕུལ་གནང་ཟེར་ཨིན་མས། གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་22ཀྱི་དྲོ་པའི་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པའི་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུའི་ཆུ་ཚོད་4གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་སྙིགས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་སྙིགས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28དང་ འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊཱན་35ཨིན། དེ་སྦེ་འབད་བ་ཅིན་24R གི་ཟམ་ལུ་ཡང་རྡོ་ཚད་ཀྱི་མདའ་རྒྱང་འདི་ར་ཨིན་ན། ག་ལས་འོངམ་པ། ཟམ་ཧྲམ་ནི་མེནམ་འདྲས། 24R གི་ཟམ་ཚུ་ལུ་མདའ་རྒྱང་ཚུ་ཡང་འདི་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་21.2ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་མདའ་རྒྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་མདའ་རྒྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊཱན་28ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། འབྲུག་རྒྱན་ཤོག་ཚད་འཛིན་གྱི་སི་པེ་ཤལ་མཱོན་སུན་བམ་པར་ཌོ་འདི་སྤྱི་ཟླ་བདུན་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་དངོས་མཐོང་སྦེ་འབྲུག་རྒྱན་ཤོག་ཚད་འཛིན་ཕེསི་བུཀ་པེཇ་གི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཟེར་ར་ཡང་ཨང་དང་པ་གི་མི་ངོམ་གཅིག་ལུ་འབུམ་100དང་ཨང་གཉིས་པའི་མི་ངོམ་གཅིག་ལུ་འབུམ་50། ཨང་གསུམ་པ་གཉིས་ལུ་འབུམ་10རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་ཟེར་ར་འབོར་ཆེ་ཏོག་ཏོ་ཚུ་ཡང་ཡོད་ཟེར་ཨིནམ་ད་རྒྱན་ཤོག་རེ་ལུ་དངུལ་ཀྲམ་300རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གིས་ཐོ་ཚུ་corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་བཟུམ་སྦེ་ར་གླ་འཐུས་ལེན་ཐོག་ལས་ཤོག་འཛིན་བཙོང་ནི་ལུ་སྤྲོ་བ་ཡོད་མི་ཚུ་གིས་འབྲུག་རྒྱན་ཤོག་ཚད་འཛིན་དང་འབྲེལ་བ་འཐབ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་20025དང་ཝཊསི་ཨེཔ་ཀྱི་ཐོག་ལས་1790817དང་1781347གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་མངའ་འོག་ལུ་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་343434དང་ཐད་ཀར་ཨང་50003དེ་ལས་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིནམ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ ལཱ་གཡོག་སྤ་གསར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087དང་77275143དང་1760832 དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། བསམ་གྲུབ་ལྗོངས་མཁར་རྫོང་ཁག་བཀྲ་ཤིས་ཐང་རྒེད་འོག་ནང་ལུ་གློག་ཤུགས་མེ་ག་ཝཊ་100འབད་མི་གི་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཏེ་འབད་འདུག། མ་གཞི་ཕྱགས་སྙིགས་སླར་སྤྱོད་ཀྱི་མཐུན་རྐྱེན་ཚུ་ལས་བརྟེན་ཏེ་སྦེ་འོང་འབབ་བཟོ་ནི་དང་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཁེ་ཕན་བྱུང་སྟེ་ཡོད་རུང་སྲིད་བྱུས་ཚུ་ལེགས་ཤོམ་བརྩམ་དགོཔ་འདུག་ཟེར་ཨིན་མས། གནས་ཚུལ་ཁ་གསལ་ཏེ་སྦེ་ཞུ་གེ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་ལུ་མེ་ག་ཝཊ་100འབད་མི་གི་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ཏེ་འདི་གི་དོན་ལས་ས་གླང་རྟེན་འབྲེལ་དེ་ཡང་ད་རིས་བརྩི་ཡོདཔ་ད་ལས་འགུལ་འདི་ལས་བརྟེན་ཏེ་སྦེ་གནམ་དགུན་ལུ་གློག་མེ་བཀྲམ་སྤེལ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ས་ཆ་ཨེ་ཀར་250དེ་ཅིག་ནང་རྐྱབ་ནི་ཨིན་མི་ལས་འགུལ་འདི་འགྲོ་སོང་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འགུལ་འདི་ཡང་GDLCK ཟེར་འབྲུག་གི་སླར་འབྱུང་ཚད་འཛིན་དང་སིང་ག་པོར་གྱི་Clean Kinetic Private Limited སྒེར་སྡེ་གཉིས་ཀྱིས་མཉམ་འབྲེལ་ཐོག་ལས་འགོ་འདྲེན་འཐབ་ནི་ཨིན་མས། Over the years, solar technology has improved. འདས་པའི་ལོ་ཚུ་ནང་ཉིན་དྲོད་ལུ་བརྟེན་པའི་འཕྲུལ་རིག་འདི་གིས་འཇོན་ཐང་ཅན་དང་གྲུབ་འབྲས་ཡང་ལེགས་ཤོམ་སྦེ་སྟོན་ཚུགས་ཏེ་ཡོད། དེ་འབད་ནི་དེ་གིས་འབྲུག་ལུ་དེ་བཟུམ་མའི་ལས་འགུལ་གཞི་བཙུགས་འབད་མི་དེ་གིས་ནུས་ཤུགས་མང་སུ་བཏོན་ཏེ་བཟོད་བསྲན་དང་རང་བཙན་ལུ་ཕན་ཐོགས་ཚུགས། Working towards the development of Bhutan. ཏེ་ལས་འགུལ་འདིའི་བཟོ་སྐྲུན་གྱི་ལཱ་འདི་ཚུ་ཡང་གོ་རིམ་སྦེ་འགོ་འདྲེན་འཐབ་ནི་ཨིནམ་ད་གོ་རིམ་དང་པའི་ནང་མེ་ག་ཝཊ་30ཚུན་འབད་མི་འདི་སང་ཕོད་ལོ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རྩིས་ཨིན་མས། ཏེ་འདི་གི་ལྷག་ལུས་འདི་སྤྱི་ལོ་2028ཀྱི་འགོ་ཐོག་ཟླཝ་བཞི་གི་ནང་འཁོད་ལས་འགོ་བཙུགས་ཚུགས་པའི་རྩིས་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་ར་འབད་རུང་ལས་འགུལ་འདི་ལས་བརྟེན་ཡུན་བརྟན་གྱི་མི་སྡེ་གོང་འཕེལ་ལུ་ཡང་ཁེ་ཕན་སྦོམ་སྦེ་ར་འབྱུང་འོང་ཟེར་ཨིན་མས། སོ་ལར་གྱི་ཨ་ནི་བཟུམ་མེ་ཤིན་ཨ་ནི་པྲོ་ཇེཀཊ་འོངམ་ད་ལུ་ང་བཅས་ག་ར་ལེགས་ཤོམ་འོང་ནི་མས་ཟེར་མནོ་ག་ར་གིས་ཨ་ནི་མནོ་བསམ་བཏང་སྟེ་ཡོད་ལགས། ཏེ་འདི་ཚུ་ད་སོ་ལར་འདི་འོང་པ་ཅིན་ཧེ་མ་བི་ཇི་ལི་འདུག་དེ་སྦེ་ད་རུང་སོ་ལར་འོངམ་ད་ལུ་ད་རུང་ཧེང་སྐལ་ལེགས་ཤོམ་འགྱོ་ནི་མས་ཟེར་མནོ་ཨ་ནི་མནོ་བསམ་བཏང་སྟེ་ཡོད་ལགས། नि सर, अब प्रोजेक्टबाट दियो भन्दा। ལས་འགུལ་འདི་ལས་བརྟེན་ང་བཅས་རའི་མི་སྡེ་ལུ་གནམ་མེད་ས་མེད་ཕན་ཐོགས་འོང་། དེ་མ་ཚད་བཞེས་སྒོ་བཟོ་ནིའི་དོན་ལུ་ནུས་ཤུགས་བཀྲམ་སྤེལ་ཚུ་ཡང་ཐོབ་ཚུགས་ནི་ཨིན་མས། अनि अब त्यही त हो नि सर, अब। ཏེ་ལས་འགུལ་འདི་གྲུབ་པའི་ཤུལ་ལུ་ལོ་ལྟར་བཞིན་དུ་ར་གློག་མེ་ཡུ་ནིཊ་ས་ཡ་126དེ་རེ་བཏོན་ཚུགས་པའི་རྩིས་ཨིནམ་ད་གནམ་དགུན་ལུ་ནུས་ཤུགས་བཀྲམ་སྤེལ་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བདུན་ཅུ་ཁ་ལུ་ཁ་ཙ་ཨ་མོ་ཆུ་སྒོ་ལས་ཡོད་པའི་གི་སྒེར་གླིང་གི་ཐབ་ཐོག་འགྱོ་བའི་གི་རྐྱེན་ངན་ནང་ལུ་མི་གསུམ་ཆག་འབག་མི་གི་གྲས་ལས་གཉིས་ཀྱི་ཕུངམ་འདི་ད་རིས་དྲོ་པ་ཐོབ་ཡོདཔ་ཨིན་མས། ཚེ་འདས་གཉིསཔོ་འདི་ཡང་བདུན་ཅུ་ཁ་འབྲིང་རིམ་སློབ་གྲྭ་འོག་མའི་གི་སློབ་དཔོན་དང་ལས་རོགསཔ་ལས་བྱེདཔ་ཨིནམ་སྦེ་ངོས་འཛིན་འབད་ནུག། རྐྱེན་ངན་འདི་ཡང་སྡེ་ཚན་འདི་གནས་སྐབས་ཀྱི་ཟམ་ཅིག་ཡོད་མི་འདི་ཆུ་རུད་ཀྱིས་ཆག་ད་བའི་གི་ཤུལ་མ་གཙང་ཆུ་འདི་བརྒལ་ནི་གི་དོན་ལས་སྒེར་གླིང་ཅིག་ཏེ་བཙུགས་ཡོད་མི་འདི་ལག་ལེན་འཐབ་པའི་གི་སྐབས་བྱུང་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལཝ་ད་ལུ་སློབ་གྲྭ་གི་ལས་བྱེདཔ་ཚུ་གནམ་བྱཱར་གྱི་ངལ་གསོ་ནང་ལུ་ལོག་ཁྱིམ་ནང་ལུ་འགྱོ་བའི་སྒང་ཨིནམ་ད་བདག་འཛིན་པ་འདི་འབད་བ་ཅིན་ཏེ་གཙང་ཆུ་ཕར་ཁ་ལུ་ཁོ་ར་གི་ཨ་ལོ་འདི་ལེན་པར་འགྱོ་བའི་གི་སྒང་ཨིན་མས་ཟེར་བཤད་ཅི། དེ་དང་གཅིག་ཁར་ལུ་དབང་འཛིན་ཚུ་གིས་བཀོད་མི་ནང་ལུ་གཞན་མི་ཅིག་བྱུང་ཡོད་མི་འདི་ཏེ་འཚོལ་བའི་སྒང་ར་ཡོད་ཟེར་ཨིན་མས། འབྲུག་པའི་ཁྱིམ་ཁུངས་ཚུ་གིས་ལོ་མཆོད་དང་རིམ་གྲོ་ཚུ་འབད་ནི་གི་དོན་ལས་ལོ་ལྟར་བཞིན་དུ་ར་སྤྱི་སྙོམས་ལུ་འགྲོ་སོང་དངུལ་ཀྲམ་སྟོང་ཕྲག་28དེ་རེ་བཏང་དོ་ཡོད་མི་འདི་འགྲོ་སོང་ཡོངས་བསྡོམས་ལས་བརྒྱ་ཆ་5དེ་ཅིག་གི་རྩིས་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཁྱིམ་ཁུངས་ཀྱི་ཆོས་ཕྱོགས་དང་འབྲེལ་བའི་གི་ལས་རིམ་གྱི་འགྲོ་སོང་གུ་ལུ་སྙན་ཞུ་ཅིག་བཏོན་མི་ནང་ལུ་བཀོད་དེ་འབད་འདུག། ད་རུང་སྙན་ཞུ་འདི་ནང་ལུ་འབྱོར་པ་དང་ལྡན་མི་ཚུ་གིས་འགྲོ་སོང་མངམ་སྦེ་བཏང་དོ་ཡོད་རུང་འོང་འབབ་ཆུང་བ་འབད་མི་ཚུ་གིས་ཁོང་ར་གི་འོང་འབབ་མང་སུ་ཅིག་ཆོས་ཕྱོགས་ཀྱི་དོན་ལས་བཞག་དགོཔ་ཐོན་ཏེ་འདུག་ཟེར་ཨིན་མས། ཁྱིམ་ནང་ལོ་མཆོད་དང་རིམ་གྲོ་ཚུ་འབད་ནི་འདི་འབྲུག་པའི་ལམ་སྲོལ་ནང་མེད་ཐབས་མེདཔ་ཅིག་ཨིན་པའི་ཁར་ཆོས་དང་འབྲེལ་བའི་ཡིད་ཆེས་ཡང་སྦོམ་སྦེ་ར་ཡོདཔ་ཨིན་མས། ཏེ་སྙན་ཞུ་དེ་ནང་དབང་འདུས་ཕོ་བྲང་དང་སྤུ་ན་ཁ་རྫོང་ཁག་ནང་ཡོད་པའི་ཁྱིམ་གུང་པ་ཚུ་གིས་ལོ་ལྟར་བཞིན་དུ་སྤྱི་སྙོམས་ལུ་འགྲོ་སོང་དངུལ་ཀྲམ་སྟོང་ཕྲག་50ལས་ལྷག་སྟེ་བཏང་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། དེ་གི་འོག་ལས་ར་ཧཱ་དང་སྤ་རོ་དེ་ལས་མགར་ས་རྫོང་ཁག་ནང་དངུལ་ཀྲམ་སྟོང་ཕྲག་30ལྷགཔ་རེ་བཏང་མི་འདི་ཨིན་མས། ཏེ་འགྲོ་སོང་ཉུང་ཤོས་ར་བསམ་གྲུབ་ལྗོངས་མཁར་དང་བསམ་རྩེ་རྫོང་ཁག་ནང་དངུལ་ཀྲམ་1100000 ལྷགཔ་རེ་བཏང་མི་འདི་ཨིན་མས། དེ་དང་གཅིག་ཁར་སྔོན་ཚུད་དང་འཁྲིལཝ་ད་བཟའ་ཚང་གི་འོང་འབབ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཆོས་ཕྱོགས་ཀྱི་འགྲོ་སོང་དེ་ཡང་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་ཡར་སེང་འགྱོ་སྟེ་འདུག་ཟེར་ཨིན་མས། ད་རུང་སྙན་ཞུ་དེ་ནང་ནང་མི་གཙོ་ཅན་འདི་ཨམ་སྲུ་དང་རྒས་ཤོས་ཡོད་མི་དེ་ལས་བཟའ་ཚང་སྦོམ་སྦེ་ཡོད་མི་ཚུ་གིས་ཆོས་ཕྱོགས་ཀྱི་འགྲོ་སོང་མང་སུ་བཏང་དོ་ཡོད་རུང་ཤེས་ཡོན་ཡོད་མི་ཁྱིམ་གུང་པ་ཚུ་གིས་ཉུང་སུ་ཅིག་བཏངམ་མས་ཟེར་བཀོད་དེ་འདུག། ལོ་མཆོད་དང་རིམ་གྲོ་འབད་ནི་གི་སྲོལ་འདི་མི་རབས་ལས་མི་རབས་བརྒྱུད་དེ་འོང་མི་གི་སྲོལ་ཅིག་ཨིན། དེ་གིས་སྦེ་ལོ་མཆོད་དང་རིམ་གྲོ་ཚུ་ལོ་ལྟར་བཞིན་དུ་ར་བཏང་དོ། ཏེ་ཧེ་མ་འབད་བ་ཅིན་འགྲོ་སོང་དེ་ཅིག་ར་གནས་ནི་མེད་རུང་ཡང་ཧེ་མའི་ལོ་ཚུ་ནང་ལས་ཡར་སེང་སོང་ཡི། དེ་གིས་སྦེ་ད་རེས་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་ཡང་གནསཔ་མས། ལུགས་སྲོལ་ལྟ་བུ་ཐུར་བ་ནི། ལོ་མཆོད་དང་རིམ་གྲོ་འབད་ནི་གི་སྲོལ་འདི་རྒྱལ་ཁབ་ཀྱི་ས་གནས་ག་ར་ནང་ཁྱབ་སྟེ་ཡོདཔ་ཨིན། དེ་ཡང་སྔོན་དང་ཕུ་ལས་ཡོད་པའི་སྲོལ་ཅིག་འབདཝ་ལས་ད་རེས་ཉམས་མ་བཅུག་པར་འགོ་འདྲེན་འཐབ་དོ། ཏེ་འགྲོ་སོང་གི་ཐད་ཁར་འབད་བ་ཅིན་ལོགས་སུ་སྦེ་གསོག་འཇོག་འབད་སྲོལ་མེདཔ་ལས་མེད་མི་ཚུ་གིས་ཕ་དང་ཚུ་ལས་བསྐྱི་ནི་འདུག། ཆོས་པ་དང་མ་པ་ག་ཁྱད་པར་དེ་ནི་མེད་ལགས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མི་སྡེ་ནང་ཆོས་ཕྱོགས་ཀྱི་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་དགོ་དོ་ཡོདཔ་ལས་འགྲོ་སོང་སྦོམ་སྦེ་ར་གནསཔ་མས་ཟེར་བཤད་ཅི། ང་བཅས་རྒེད་འོག་ནང་ལུ་ཏེ་ལོ་ལྟར་ད་ཁག་ཆེ་བའི་ལས་རིམ་ཁག་གསུམ་སྦེ་དེ་སྦེ་སྒྲུབ་ནི་ཟེར་ཞུ་ནི་སྦེ་ཨིན་ལགས། གཅིག་ལོ་ལྟར་བཀའ་འགྱུར་ཟེར་ཟླཝ་བཞི་པའི་ནང་ལུ་དེ་སྦེ་ལྷག་ནི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཟད་འགྲོ་འདི་ནང་ལུ་འགྱོ་དོ། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེཝ་ཅིག་ང་བཅས་ར་ལོ་ལྟར་ཚེས་བཅུ་ཟེར་ཟླཝ་དགུ་པའི་ནང་ལུ་དེ་སྦེ་འབད་ནི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་ཟླཝ་དང་པ་གཉིས་པ་མཚམས་ཅིག་ཁར་ཏེ་ང་བཅས་ར་སྒྲུབ་ཆེན་ཟེར་འདི་ཡང་འབད་ནི་གི་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་བཀོད་མི་ནང་ཆོས་ཕྱོགས་ཀྱི་འགྲོ་སོང་དེ་མ་དངུལ་གྱི་ལྕོགས་གྲུབ་རྐྱངམ་ཅིག་མེན་པར་ཆོས་དང་ལམ་སྲོལ་གྱི་འབྲེལ་བ་ཡང་སྦོམ་སྦེ་ར་ཡོད་ཟེར་ཨིན་མས། ཏེ་དེ་བཟུམ་མའི་འགྲོ་སོང་ཚུ་ཡར་སེང་འགྱོ་མི་དེ་གིས་འོང་འབབ་ཆུང་བའི་ཁྱིམ་གུང་པ་ཚུ་ལུ་བྱེམ་སྦོམ་སྦེ་ར་ཕོག་ནི་ཨིནམ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་བཀོད་འོག་ལུ་དབྱེ་ཞིབ་འབད་བའི་སྐབས་བལྟ་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་2025ལོའི་ཁྱིམ་གུང་པ་གི་འགྲོ་སོང་བརྟག་ཞིབ་ལུ་གཞི་བཞག་སྟེ་བཏོན་མི་སྙན་ཞུ་དེ་རྒྱལ་ཡོངས་ཀྱི་གནས་ཚད་ཁར་འགོ་དང་པ་ཨིནམ་ད་དེ་ཡང་འབྲུག་ལུ་ཆོས་ཕྱོགས་ཀྱི་འགྲོ་སོང་ཚུ་བལྟ་ནི་གི་དོན་ལས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕྱགས་སྙིགས་བཅའ་བཟོ་གི་མཐུན་རྐྱེན་འདི་ཚུ་ལས་བརྟེན་ཏེ་སྦེ་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་འབད་བ་ཅིན་འགྱིབ་དམ་ས་ཡ་ལས་བཅད་དེ་སྦེ་བཅའ་བཟོ་འབད་དོ་ཡོདཔ་ཨིན་མས། དེ་ལས་བརྟེན་འོང་འབབ་དང་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཡང་ཁེ་ཕན་བྱུང་སྟེ་ཡོད་རུང་ཡུན་བརྟན་སྦེ་གནས་ཚུགསཔ་བཟོ་ནི་གི་དོན་ལུ་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཚུ་ཡང་ལེགས་ཤོམ་བརྩམ་དགོཔ་འདུག་ཟེར་ཨིན་མས། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་ཉེ་འདབས་ལུ་ཡོད་མི་ཕྱགས་སྙིགས་བཅའ་བཟོའི་མཐུན་རྐྱེན་འདི་ནང་མི་ཚུ་གིས་འགྱིབ་དམ་དང་ཅ་ཊིན་དེ་ལས་ཤེལ་གྱི་དམ་སྦྱིས་འདི་ཚུ་འབག་འོང་ས་མཐོང་ཚུགས་དོ་ཡོདཔ་ཨིན་མས། ཅམ་ཅམ་ཤོ་ལ་ཆིན་མ་རང་མ་ལ་ལ། ཐེངས་ཐེངས་ར་ང་བཅས་ཀྱིས་བསྡུ་མི་དམ་སྦྱིས་འདི་ཚུ་ནཱ་ལུ་བཙོང་པར་འོང་དོ། ཏེ་ཨ་ནི་ཐབས་ཤེས་འདི་ལེགས་ཤོམ་ཅིག་ཨིན་པའི་ཁར་རང་བཞིན་གནས་སྟངས་གཙང་སྦྲ་དང་ལྡནམ་སྦེ་བཞག་ཚུགས་པ་གིས་མ་ཚད་འོང་འབབ་ཡང་དུམ་གྲ་རེ་བཟོ་ཚུགས་པས། ཏེ་འགྱིབ་དམ་རེ་ལུ་དངུལ་ཀྲམ་1དང་ཅ་ཊིན་འདི་ཚུ་གིས་འབད་བ་ཅིན་དངུལ་ཀྲམ་2དེ་རེ་ཐོབ་དོ་ཡོདཔ་ཨིན་མས། དེ་མ་ཚད་མི་གཅིག་གིས་ཉིནམ་གཅིག་ནང་འགྱིབ་དམ་50དང་ཅ་ཊིན་200དེ་རེ་བཙོང་ཆོག་དོ་ཡོདཔ་ད་ཤེལ་གྱི་དམ་སྦྱིས་འདི་ག་དེ་འབག་ཚུགས་ཚུགས་བཙོང་ཆོགཔ་ཨིན་མས། ཏེ་ཡུ་སའི་ཀལ་ལས་སྡེ་གིས་དགེ་ལེགས་ཕུག་ལུ་ཕྱགས་སྙིགས་བཅའ་བཟོའི་མཐུན་རྐྱེན་བཞི་གཞི་བཙུགས་འབད་ཡོདཔ་ད་དེ་ཚུ་ལས་ཉིནམ་གཅིག་ནང་དམ་སྦྱིས་500དེ་རེ་བསྡུ་ཚུགས་དོ་ཡོདཔ་ཨིན་མས། དེ་མ་ཚད་སྤ་རོ་དང་ཕུན་ཚོགས་གླིང་ལུ་ཡོད་པའི་མཐུན་རྐྱེན་འདི་ནང་ཡང་མི་ཨོ་ཏོག་ཏོ་སྦེ་ཐོན་དོ་ཡོདཔ་སྦེ་བཤད་ཅི། ཏེ་ཉིནམ་གཅིག་ནང་རྒྱལ་ཁབ་ཀྱི་ས་གནས་ཁག་ནང་ཡོད་པའི་མཐུན་རྐྱེན་འདི་ཚུ་ནང་ལས་དམ་སྦྱིས་5000དེ་རེ་བསྡུ་ཚུགས་དོ་ཡོདཔ་ད་ད་ལྟོ་ཚུན་ལས་སྡེ་འདི་གིས་དམ་སྦྱིས་ས་ཡ་7ལྷགཔ་ཅིག་བསྡུ་ཚུགས་ཏེ་འདུག། དེ་མ་ཚད་སྤྱི་ལོ་2024ལུ་གཞི་བཙུགས་འབད་ཞིནམ་ལས་ཚུར་དངུལ་ཀྲམ་ས་ཡ་14དེ་ཅིག་འགྲོ་སོང་བཏང་ནུག། ཏེ་ཅ་ཊིན་འདི་ཚུ་འབད་བ་ཅིན་མ་འོངས་པའི་ནང་བསྐྱར་བཟོ་འབད་ནི་གི་དོན་ལས་ཁ་བྱང་ཚུ་སྦྱར་ཏེ་བསགས་བཞག་དོ་ཡོདཔ་ད་འགྱིབ་དམ་ཚུ་འབད་བ་ཅིན་དུམ་གྲ་དུམ་སྦེ་བཟོ་ཞིནམ་ལས་བསྐྱར་བཟོ་འབད་དོ་ཡོདཔ་ཨིན་མས། མ་གཞི་འབྲུག་ལུ་འགྱིབ་དམ་དང་ཅ་ཊིན་གྱི་བསྐྱར་བཟོའི་མཐུན་རྐྱེན་ཚང་སྦེ་མེད་དེ་འབད་རུང་ཡུ་སའི་ཀལ་ལས་སྡེ་འདི་གིས་འབྲེལ་བ་ཡོད་པའི་མཉམ་འབྲེལ་པ་ཚུ་དང་གཅིག་ཁར་གཞི་བཙུགས་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། དཀའ་ངལ་འདི་ཡོད། དཀའ་ངལ་འདི་ག་ཅི་ལས་ཡོདཔ་སྨོ་ཟེར་ན་དང་པ་ང་བཅས་སྲིད་བྱུས་ལས་བརྟེན་མི་གི་དཀའ་ངལ་ཡོད་ལགས། ང་བཅས་རའི་རྒྱལ་ཁབ་ནང་ལུ་ད་ཕྱགས་སྙིགས་འཛིན་སྐྱོང་གི་སྲིད་བྱུས་ཅིག་ཡོད། ཕྱགས་སྙིགས་འཛིན་སྐྱོང་གི་སྲིད་བྱུས་འདི་ནང་ Polluters Pay Principle ཟེར་ད་ང་བཅས་ག་གིས་འདི་ད་ཕྱགས་སྙིགས་འདི་བཏོན་མི་ནང་འདི་གིས་འཛིན་སྐྱོང་འབད་དགོ་ཟེར་མི་འདི་ཚུད་དེ་ཡོད། དེ་འབདཝ་ད་འདི་ལཱ་འབད་ནི་གི་དོན་ལུ་ཏེ་ཕར་ གའིཌ་ལའིན་ཟེར་སླབ་མི་མས་རེ་གུ་ལེ་ཤཱན་སླབ་མི་འདི་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འོང་པ་ཅིན་གཞུང་གིས་སྦེ་ང་བཅས་ལུ་ད་སྲིད་བྱུས་དང་ལམ་ལུགས་ཀྱི་རྒྱབ་སྐྱོར་ཅིག་གནང་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་ཚུ་ག་ར་སེལ་ཚུགས་ཟེར་ཞུ་ནི་སྦེ་ཨིན། ཨིན་རུང་ལས་སྡེ་འདི་གིས་འབད་བ་ཅིན་ལཱ་འདི་མཐར་འཁྱོལ་ཅན་ཅིག་ལུ་འགྱུར་དགོ་པ་ཅིན་འཕྲུལ་རིག་རྐྱངམ་ཅིག་མེན་པར་འགན་འཁྲི་དང་ཡུན་བརྟན་ལུ་ཕན་པའི་སྲིད་བྱུས་ཚུ་དང་ཐབས་ལམ་ཚུ་ཡང་བརྩམ་དགོཔ་འདུག་ཟེར་ཨིན་མས། དེ་མ་ཚད་ཌི་པོ་ཟིཊ་རི་ཊཱན་སིས་ཊེམ་ཟེར་བཟོ་ཚབ་སྤྲོད་ནི་གི་ལམ་ལུགས་ཅིག་ཡང་གཞི་བཙུགས་འབད་དགོ་པའི་ཞུ་བ་ཚུ་ཡང་འབད་དོ་ཡོདཔ་ད་དེ་ལས་བརྟེན་བསྐྱར་བཟོའི་ལམ་ལུགས་འདི་ཡང་སྒྲིང་སྒྲིང་དང་ཡུན་བརྟན་སྦེ་ལག་ལེན་འཐབ་ཚུགས་ཟེར་ཨིན་མས། མ་གཞི་འདམ་སྤྱི་ཚུ་བཙོང་སྟེ་ཏི་རུ་དུམ་གྲ་རེ་ལོག་ཐོབ་དོ་ཡོད་རུང་དོན་ངོ་མ་ལུ་ཆུའི་རང་བཞིན་གནས་སྟངས་ཉམས་སྲུང་ལུ་ལྷན་ཐབས་འབད་ཚུགས་པའི་ཐབས་ལམ་ལེགས་ཤོམ་ཅིག་འབདཝ་ལས་མི་མང་འབྲེལ་གཏོགས་དང་ཐབས་བྱུས་རྩ་བཏོན་ཡོད་མི་གིས་ཡང་ཁྱད་པར་སྦོམ་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་ཀརྨ་དབང་འདུས་དང་ཨ་ནི་ཏ་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་སྣུམ་འཁོར་ཇོ་བདག་ཚུ་གིས་བཙོག་རླུང་བརྟག་དཔྱད་འབད་ནི་གི་དོན་ལུ་རམ་ཏོག་ཏོ་ལུ་འགྱོ་དགོ་དོ་ཡོདཔ་ལས་ཐག་རིང་མི་ལུ་བརྟེན་ཏེ་སྦེ་སྟབས་མི་བདེ་དོ་ཡོདཔ་ཨིན་མས། དེ་དེ་གིས་སྦེ་འབྲུག་སྔོ་ལྗང་ཞབས་ཏོག་གིས་བཙོག་རླུང་བརྟག་དཔྱད་འབད་ས་གི་ས་ཁོངས་འདི་ཐིམ་ཕུག་འབྱུང་བཞི་ནང་ལུ་སྤོ་བཤུད་འབད་དེ་སྦེ་འདུག། ཐིམ་ཕུག་ཨོ་ལ་ཁ་ལུ་ཡོད་པའི་བཙོག་རླུང་བརྟག་དཔྱད་ཀྱི་ས་ཁོངས་དེ་ནང་ལས་ར་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནིའི་གནང་བ་མ་ཐོབ་པའི་ཤུལ་ལུ་ན་ཧིང་འབྲུག་སྔོ་ལྗང་ཞབས་ཏོག་གིས་བཙོག་རླུང་བརྟག་དཔྱད་འབད་ས་དེ་ཨོ་ལ་ཁ་ལས་རམ་ཏོག་ཏོ་ལུ་སྤོ་བཤུད་འབད་དགོཔ་ཐོན་ཡོདཔ་ཨིན་མས། ཨིན་རུང་རམ་ཏོག་ཏོ་ལུ་ལྷོད་ལྷོད་ཀི་ལོ་མི་ཊར་13་དེ་ཅིག་ཡོདཔ་མ་ཚད་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་དེད་གཡོགཔ་དང་སྣུམ་འཁོར་གྱི་ཇོ་བདག་དེ་ཚུ་གིས་བྱ་སྟབས་མ་བདེ་བའི་གནད་དོན་ཚུ་བཤད་ཡོདཔ་ཨིན་མས། དེ་འབད་ནི་དེ་གིས་མི་མང་ལས་ཞུ་བ་ལོག་ཅི་ར་འབད་བའི་ཤུལ་ལུ་བརྟག་དཔྱད་ས་ཁོངས་གསརཔ་དེ་ཐིམ་ཕུག་འབྱུང་བཞི་ནང་ལུ་སྤོ་བཤུད་འབད་ནུག། སྟབས་བདེ་ཏོག་ཏོ་ཨིན་ལགས། ནཱ་ཏེ་གནམ་མེད་ས་མེད་ལེགས་ཤོམ་ཡང་ཤེས། མར་འབདཝ་ད་ནཱ་ཐག་རིང་ས་སྦེ་སྦེ་ལམ་ཡང་ལེགས་ཤོམ་མར་རམ་ཏོག་ཏོ་ལས་མར་འགྱོཝ་ད་ལམ་ཡང་ཆུང་ཀུ་སྦེ་སྦེ་ང་བཅས་སྟབས་མ་བདེ་སྦོམ་སྦེ་ར་ཐོན་ཡི་ལགས་མར་ཏེ། ད་ནཱ་འབདཝ་ད་ད་ག་ཡང་ད་ནཱ་ཏེ་ས་གོ་པ་ཀ་འདུག། འབདཝ་ད་ལམ་ཡང་སྦོམ་སྦེ་ཨ་ནི་སྦེ་ཏེ་ནཱ་ཟ་བ་ཅིན་ཨ་རྟག་ནངས་པ་ལྟ་བུ་ནམ་བུ་ར་པི་ལེསི་འདི་ཅིག་ནང་ར་ཟ་བ་ཅིན་ང་བཅས་སྟབས་བདེ་ལགས། སྟབས་བདེ་ཏོག་ཏོ་གིས་མི་ཚད་ཞུ་གེ་ལགས། ག་ཅི་སྦེ་ཟེར་བ་ཅིན་ཧེ་མ་མར་རམ་ཏོག་ཏོ་ལས་མར་འབད་འབདཝ་ད་རོགས་གཞན་མི་འདི་ཞུ་ནི་མས་ལགས། ཐ་ན་ལྷག་པར་དུ་ཨ་ནི་ཡིག་ཚང་ནང་ཕྱག་ལཱ་གནང་མི་ཚུ་ལུ་འདི་གནམ་མེད་ས་མེད་འདི་གི་དུས་ཚོད་ཁེ་ཕན་ལུ་བལྟ་བ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་རོགས་ཕན་ཐོགས་སྦོམ་འདུག་ཟེར་ཞུ་གེ་ལགས། ཨ་ནི་རམ་ཏོག་ཏོ་འདི་ད་འདི་ཨ་ཙི་ཙི་སྨོ་ལགས། ཨ་ནི་ལམ་འདི་ཨ་ཙི་ཙི་ག་རི་ལམ་འདི་ཨ་ཙི་སྟབས་མ་བདེ་འདུག་པ་ལགས། ཏེ་འདི་ནང་དུ་ནཱ་ལས་ང་བཅས་བུམོ་འདི་ཚུ་གིས་ཨ་ཙི་ཙི་ལམ་འདི་མ་པ་ལས་འགྱོ་མི་ཚུགས་སྨོ་ལགས། ཡར་མར་ད་སྦེ་ཁ་ཡར་འཛེག་དགོཔ་ལུ་ཨ་ཙི་ཙི་ཨ་ནི་ལཱ་ཁག་རྐྱབ་མས་པ་ལགས། ཏེ་ད་ལྟོ་ནཱ་འབྱུང་བཞི་ནང་སྤོ་འབདཝ་ད་འདི་ཨ་ཙི་ཙི་སྟབས་བདེ་འདི་ལེ་ཤ་ཅིག་ར་དྲག་པས་ཟེར་ཞུ་དོ་ལགས། ཏེ་འབྲུག་སྔོ་ལྗང་ཞབས་ཏོག་གིས་འབད་བ་ཅིན་ས་གནས་གསརཔ་དེ་ནང་སྤོ་བཤུད་འབད་དགོ་མི་དེ་ཡང་མི་མང་ལས་ཉོགས་བཤད་དང་ཞུ་བ་ཚུ་ལེ་ཤ་སྦེ་ལྷོད་པའི་ཤུལ་ལུ་ཨིན་ཟེར་བཤད་ཅི། ཏེ་ད་ལྟོ་འབདཝ་ད་ཏེ་ཡར་དང་ཕྱདཔ་ད་ཏེ་ནཱ་གནམ་མེད་ས་མེད་དྲག་པས་ཟེར་སླབ་ད་ལགས། མི་འདི་ཚུ་གིས་ཡར་ལས་ཏེ་ནཱ་ཨ་ཙི་འབད་རུང་སྟབས་བདེ་ཟེར་སླབ་མས། ས་གོ་འདི་ཚུ་འབད་རུང་ནཱ་བདེ་ཟེར་སླབ་མས་ལགས། ག་ཅི་ཁྲོམ་སའིཌ་ནང་འབད་ནི་དེ་གིས་ཁོང་ལུ་ནཱ་ག་ཅི་ལོ་ཨར་ཨེསི་ཊི་འགྱོ་ཨ་ནི་འབད་སྟབས་བདེ་ཟེར་སླབ་མས་ལགས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་བ་ཅིན་སྣུམ་འཁོར་གྱི་གནས་སྟངས་ཞིབ་དཔྱད་དང་བཙོག་རླུང་བརྟག་དཔྱད་འདི་ལམ་འགྲུལ་ཉེན་སྲུང་དང་རང་བཞིན་གནས་སྟངས་ཉམས་སྲུང་གི་དོན་ལུ་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། དེ་མ་ཚད་སྣུམ་འཁོར་གྱི་ཇོ་བདག་གསོ་བའི་སྐབས་ལུ་ཡང་བཙོག་རླུང་བརྟག་དཔྱད་འདི་འབད་དགོཔ་ཨིན་མས། ཏེ་ཐིམ་ཕུག་གི་སྣུམ་འཁོར་ཇོ་བདག་དང་དེད་གཡོགཔ་དེ་ཚུ་ལུ་ས་གནས་གསརཔ་དེ་ལས་བརྟེན་ཞབས་ཏོག་ཚུ་ཡང་མགྱོགས་སུ་ཅིག་སྦེ་ཐོབ་ནི་ནང་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་ཡོད་པའི་གི་གྲངས་འབོར་ཁྲོམ་འདི་གོང་འཕེལ་འགྱོ་དོ་ཡོད་མི་དང་བསྟུན་ས་གནས་ས་ཁོངས་འཆར་གཞི་ནང་ལུ་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་པའི་བསྒང་ར་འདུག། དེ་ཡང་ཁྲོམ་འདི་ནང་ལུ་ནང་འཁོད་ཀྱི་འཁོར་ལམ་བསལ་ནི་དང་ཆུ་བཀྲམ་སྤེལ་གྱི་ལམ་ལུགས་དེ་ལས་ཁག་ཆེ་བའི་གི་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་འོག་བརྗེ་འཐབ་པའི་བསྒང་ར་ཡོདཔ་ཨིན་མས། ས་ཆ་ཨེ་ཀར་14་ནང་ཁྱབ་སྟེ་ཡོད་མི་གྲངས་ཕུག་གི་ས་གནས་ས་ཁོངས་འཆར་གཞི་གཉིས་པའི་ནང་གཞི་རྟེན་མཐུན་རྐྱེན་རྐྱབ་ནི་གི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་འདུག། ཏེ་འཆར་གཞི་འདི་ནང་ཁྲོམ་ལྟེ་བའི་ས་ཁོངས་དང་སྒེར་གྱི་ཁྱིམ་ས་300་ལྷགཔ་ཅིག་ཚུད་དེ་ཡོདཔ་ལས་ཁྲོམ་འདི་ནང་ས་གནས་ས་ཁོངས་འཆར་གཞི་གསུམ་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ད་རེས་ནང་འཁོད་ཀྱི་འཁོར་ལམ་ཀི་ལོ་མི་ཊར་4་ལྷགཔ་ཅིག་བསལ་ཚར་ཏེ་འདུག། ཏེ་རྫོང་ཁག་གི་གོ་རིམ་དང་པའི་འཁོར་ལམ་བསལ་ནི་གི་དོན་ལས་དངུལ་ཀྲམ་ས་ཡ་34་ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་བཟུམ་སྦེ་འཐུང་ཆུ་བཀྲམ་ནི་གི་དོན་ལས་ཡང་དངུལ་ཀྲམ་ས་ཡ་18་མ་ལངམ་ཅིག་འགྲོ་སོང་བཏང་དོ་ཡོདཔ་ད་ལས་འགུལ་འདི་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་དྲམ་ཕུག་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་གྱི་ལཱ་ཚུ་འབད་མ་ཆོག་པའི་ལམ་ལུགས་འདི་སྤྱི་ལོ་2022ལུ་ཡངས་ཆག་བཏང་བའི་གི་ཤུལ་མ་སྒེར་གྱི་བཟོ་སྐྲུན་ལཱ་ཚུ་ཡང་འགོ་བཙུགས་ཏེ་འདུག། དེ་ཡང་ད་རེས་ས་གནས་ས་ཁོངས་འཆར་གཞི་གཉིས་པའི་ནང་སྒྲིང་ཁྱིམ་14་རྐྱབ་པའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་དྲམ་ཕུག་ཁྲོམ་སྡེ་ཡིག་ཚང་གིས་གཞན་མི་ཁྱིམ་བརྒྱད་ལུ་ཡང་བཟོ་སྐྲུན་གྱི་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཆོག་པའི་གནང་བ་བྱིན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ནང་འཁོད་ཀྱི་འཁོར་ལམ་ཚུ་མེད་མི་ལུ་བརྟེན་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཕྱིས་སོ་ཡི་ཟེར་བཤད་ཅི། ག་ག་ཨ་ཤི་ལེ་དི་ནི་གི་ཤ་ཧི་ག་གི་ལེམ་བེ་ཨ་ནི་དི་ཇ་ཧི་ལ་ས། ག་རི་ལམ་ཧིབ་ཆེན་ལེ་དི་ཨ་ནི་ཀོན་སི་ཊྲག་ཤཱན་འབདཝ་ད་ཡང་སྟབས་བདེ་བདེ་འབད་ཨ་ནི་ག་རི་ལམ་ཅ་ལ་འདི་ཚུ་ཊཱནསི་པོར་ཊེ་ཤཱན་འབདཝ་ད་ནཱ་ག་ར་སའིཌ་ནང་ལྷོད་པ། ཏེ་ཧེ་མ་འབད་བ་ཅིན་ཆུ་མིན་འདུག། ཏེ་ག་རི་ལམ་མིན་འདུག། འབད་བ་ཅིན་ཀོན་སི་ཊྲག་ཤཱན་རྐྱབ་ནི་གནང་བ་མ་ཐོབ་པས། གནང་བ་ཐོབ་རུང་རྐྱབ་ནི་ལཱ་ཁག་ཨིན་ལགས། པི་ལཱན་འབད་དོ་སར་ཀར་རེ་ཇོང་ག་ད་ཏི་རུ་འདི་ཅིག་ལོན་ག་རིམ་ཅིག་ཐོབ་ག་ཚར་ཅི་ཨ་ནི་ཝེ་ལུ་ཨེ་ཤཱན་འབདཝ་ད་ཨ་ཙི་མངམ་ཐོབ་པས་སར། ཏེ་ནཱ་འདི་40་ལེག་ཙམ་ཅིག་ཐོབ་པས་ཟེར་སླབ་ད་this year འདི་འབདཝ་ད་འདི་70་ལེག་པ་ལཱས་ཐོབ་ཟེར་མས་པ་སར། ལགས་སོ། ཏེ་ནེགསི་ཡར་ད་གི་ཨ་ཙི་གོང་80་དེ་ཅིག་ལོན་ཐོབ་པ་ཅིན་འདི་ང་བཅས་ཀྱིས་20-30་ཙམ་ཅིག་ར་ཁྱིམ་བསྡུ་ཚུགས་པས་པ་སར་ལོན་ནང་། ཏེ་འགོ་དཔོན་ཚུ་གིས་བཤད་མི་ནང་སའི་ཇོ་བདག་ཚུ་གིས་གནང་བ་བྱིན་ཡོད་པའི་སྒྲིང་ཁྱིམ་གྱི་སྒྲིག་གཞི་དང་འཁྲིལ་ཏེ་སྒྲིང་ཁྱིམ་ཚུ་ཐོག་ཚད་བཞི་ཚུན་རྐྱབ་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་མང་ཤོས་ཅིག་ནང་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་གི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲོ་པ་ལས་ས་དང་གཡུས་ཕོག་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དེ་བཟུམ་སྦེ་དྲོ་པ་གི་ཆུ་ཚོད་6དང་སྐར་མ་49ལས་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་ཙམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་ནི་བང་མཛོད་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་ཡག་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་གི་ཚེས་19་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་དང་ངན་པ་གཡུས་ཕོག་ལ་ཐོག་ཕོགཔ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དྲོ་པ་གི་ཆུ་ཚོད་7དང་སྐར་མ་36ཚུན་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་ཡག་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི། ཏེ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ལགས། སི་པེ་ཤལ་མཱན་སུན་བམ་པར་ཌོ་འདི་སྤྱི་ཟླ་བདུན་པའི་སྤྱི་ཚེས་31་ཕྱི་རུ་ཆུ་ཚོད་7ལས་དངོས་མཐོང་སྦེ་འབྲུག་རྒྱང་ཤོག་ཚད་འཛིན་ཕེསི་བུཀ་པེཇ་གི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། སེ་ར་ཡང་ཨང་དང་པ་གི་མི་ངོམ་གཅིག་ལུ་100000་དང་ཨང་གཉིས་པའི་མི་ངོམ་གཅིག་ལུ་500000། ཨང་གསུམ་པ་གཉིས་ལུ་10000་རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་སེ་ར་འབོར་ཆེ་ཏོག་ཏོ་ཚུ་ཡང་ཡོད་ཟེར་ཨིནམ་ད་རྒྱང་ཤོག་རེ་ལུ་དངུལ་ཀྲམ་300་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གིས་ཐོ་ཚུ་corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་བཟུམ་སྦེ་ར་གླ་འཐུས་ལེན་ཐོག་ལས་ཤོག་འཛིན་བཙོང་ནི་ལུ་སྤྲོ་བ་ཡོད་མི་ཚུ་གིས་འབྲུག་རྒན་ཤོས་ཚད་འཛིན་དང་འབྲེལ་བ་འཐབ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་20425དང་ཝཊསི་ཨེཔ་གི་ཐོག་ལས་17908137དང་17813147གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་མངའ་འོག་ལུ་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་9ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་343434དང་ཐད་ཀར་ཨང་50003དེ་ལས་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་5གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བསྐྱལ་དགོ་ཟེར་མས། ཁ་གསལ་གྱི་དོན་ལུ་1744908དང་77275132དང་1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་IELTS དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་གི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་Engineering Earth ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་ཏེ་འོད་གསལ་རྩེ་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་བཟུམ་ཅིག་ཞུ་དོ་ཅིག་འབད་བ་ཅིན་ད་སྤྱིར་བཏང་ང་བཅས་ར་ཏེ་ད་རིས་རྒེད་འོག་གི་གནས་ཚད་ནང་ལུ་ཏེ་རྒེད་འོག་ནང་ལས་ཕར་ཏེ་ང་བཅས་ར་འཆར་དངུལ་དང་བསྟུན་ཏེ་གི་སྦེ་ད་འདི་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་ཅི་ར་མཛད་དོ་ག། ད་འདི་དང་འབྲེལ་བའི་གི་གདོང་ལེན་འདི་ཚུ་ག་ཅི་བྱུང་དོ་ག། ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱི་ནཱ་ལས་མར་རྒེད་འོག་ནང་ལུ་འོང་ད་ས་གནས་ནང་ལུ་འགྱོ་སྟེ་གི་སྦེ་འདི་ཚུ་ལེགས་ཤོམ་སྦེ་ཏེ་ཧ་གོ་སྦེ་དེ་ལས་ཏེ་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་འོད་གསལ་རྩེ་རྒེད་འོག་གི་ཏེ་ཁྲི་འཛིན་བཀྲ་ཤིས་རྒྱ་མཚོ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ཁྲི་འཛིན་ལུ་དང་པ་ར་ཏེ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་འོད་གསལ་རྩེ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་སྤྱིར་བཏང་མཐུན་རྐྱེན་འདི་ཚུ་ཏེ་མཐུན་རྐྱེན་ཟེརཝ་ད་ལུ་ཏེ་ང་བཅས་ར་གསོ་བ་ཨིན་མས། ཤེས་རིག་ཨིན་མས། ཏེ་ལམ་འདི་ཚུ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ད་མཐུན་རྐྱེན་འདི་ཚུ་ཏེ་རྒེད་འོག་སྤྱི་འོག་ནང་ལས་ཕར་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་ལགས། ལགས་ལགས། གོ་སྐབས་གནང་མི་འདི་ལུ་ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། ད་ཐད་ཀར་དུ་ང་རའི་ལན་ཟེར་རུང་ལགས། ང་བཅས་མཐུན་རྐྱེན་གཞི་རྟེན་མཁོ་ཆས་དཔེ་འབད་བ་ཅིན་ང་བཅས་རྒེད་འོག་ལྟེ་བ་ནང་ལུ་འབད་བ་ཅིན་ད་སློབ་གྲྭ་འབད་བ་ཅིན་ང་བཅས་སློབ་གྲྭ་འོད་གསལ་རྩེ་སློབ་གྲྭ་བར་མ་ལགས། འབྲིང་རིམ་བར་མ་དེ་ལས་གཅིག་ཡོད་ཞུ་ནི་ལགས། ད་ད་ལྟོ་འདི་གཅིག་དང་དེ་ལས་ECR ལགས། ཡ་འཇིགས་མེད་ཐང་སྤྱི་འོག་ལུ་སྦེ་ཏེ་ECR གཅིག་ཡོད་ཞུ་ནི་ལགས། ཏེ་གསོ་བའི་གི་མཐུན་རྐྱེན་ལུ་འབད་བ་ཅིན་ཏེ་མི་སྡེ་གསོ་བའི་ལྟེ་བ་གཅིག་དང་དེ་ལས་འདི་ལུ་ORC ཟེར་ཏེ་ORC ཁག་གཉིས་ལགས། ད་འཇིགས་མེད་ཐང་ORC དང་དེ་ལས་དཔལ་སྐྱིད་ཐང་སྤྱི་འོག་ལུ་ORC གཅིག་འབདཝ་ད་ལུ་ད་ང་བཅས་ཏེ་རྒེད་འོག་ནང་འབད་བ་ཅིན་གསུམ་ཡོད་ཟེར་ཞུ་ནི་ལགས། དེ་དང་འབྲེལ་ཏེ་གི་སྦེ་ང་བཅས་ཏེ་དུས་རྒྱུན་དུ་ང་བཅས་རྒེད་འོག་ནང་འབད་བ་ཅིན་ད་སོ་ནམ་རྒྱ་སྐྱེད་ལས་རོགསཔ་དང་ཏེ་ང་བཅས་སྒོ་ནོར་རྒྱ་སྐྱེད་ལས་རོགསཔ་ང་བཅས་སྟབས་གཅིག་གུ་ཡོད་ཞུ་ནི་ལགས། དེའི་ནང་དོན་ཉིད་ལས་ང་བཅས་ཏེ་ནགས་ཚལ་གྱི་ཏེ་ཡིག་ཚང་ཅིག་དེ་ལས་འདི་དང་འདྲཝ་སྦེ་ང་བཅས་ད་སྟབས་མ་བདེཝ་འདི་ད་གཞི་རྟེན་མཐུན་རྐྱེན་མེད་མི་གི་གྲལ་ཁ་ལས་གཅིག་འདི་འབད་བ་ཅིན་ང་བཅས་ནཱ་བསམ་རྩེ་ལུ་ང་བཅས་ནཱ་ཁྲིམས་སྲུང་འགག་སྡེ་གི་ཡིག་ཚང་ཅིག་མེདཔ་ལུ་བརྟེན་ཏེ་གི་སྦེ་ཨ་ཙི་གདོང་ལེན་བྱུང་དོ་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་སྤྱིར་བཏང་ང་བཅས་ད་བསམ་རྩེ་རྫོང་ཁག་གི་ཁྲིམས་སྲུང་འགག་སྡེ་ཡིག་ཚང་ལས་བཅད་དེ་འབད་རུང་ཏེ་ཀི་ལོ་མི་ཊར་10ཅིག་གི་ས་ཁོངས་ནང་ལུ་ང་བཅས་ནོར་བུ་སྒང་PS ཡོད་ཟེར་ཞུ་ནི་ལགས། ཁྲིམས་སྲུང་འགག་སྡེ་ཡིག་ཚང་ཡོད་ཟེར་ལགས། དེ་འབདཝ་ད་ལུ་ཏེ་ང་བཅས་སྲིབ་སུ་དང་འོད་གསལ་རྩེ་གི་བར་ན་ལུ་ཏེ་ཧ་ལམ་ཀི་ལོ་མི་ཊར་25། ང་བཅས་ནཱ་ལས་སྦེ་ད་ནོར་བུ་སྒང་འབད་བ་ཅིན་ཀི་ལོ་མི་ཊར་ཧ་ལམ་15དེ་ཅིག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁྲེ་ཁྲེ་ཁམས་ཅིག་ཁར་ལུ་ང་བཅས་ཏེ་མི་རློབས་ཡར་སེང་འགྱོ་བའི་གི་གནས་སྟངས་ཏེ་ཕར་ཨིན་ཌསི་ཊི་ཏེ་ང་བཅས་བཟོ་གྲྭ་ལས་སྡེ་ལེ་ཤ་ཅིག་འོང་བའི་གི་གནས་སྐབས་ལུ་འབདཝ་ད་ལུ་ད་མི་ནད་གསོ་འབད་དེ་གི་སྦེ་ང་བཅས་ནཱ་སློབ་གྲྭ་ཡོད་ནི་འདི་གིས་ཅིག་ཏེ་ཅིག་ཨ་ལོ་འདི་ཚུ་ཏེ་སློབ་གྲྭ་ནང་ལུ་བཙུགས་པ་ལུ་བརྟེན་ཏེ་གི་ཕམ་འདི་ཚུ་ནཱ་སྡོད་དགོཔ་ཐོནམ་མས་ཟེར་ལགས། དེ་ནང་ལུ་ཏེ་ལས་སྡེ་མང་ཤོས་ཅིག་འོང་བའི་སྒང་ལས་མི་རློབས་ཡར་སེང་འགྱོ་འབདཝ་ད་ལུ་དེ་ནང་ལུ་ད་མི་གི་བར་ན་ལུ་འགྲན་འཛིན་ཐོན་མི་གི་གནས་སྐབས་ནང་ལུ་ཏེ་ང་བཅས་ཐད་ཀར་དུ་ཞབས་ཏོག་བཅར་མ་ཚུགས་པའི་གི་དཀའ་ངལ་དང་གདོང་ལེན་ཅིག་ཡོད་ཞུ་ནི་ལགས། ཏེ་གཞན་ང་བཅས་གཞི་རྟེན་མཁོ་ཆས་ཟེར་རུང་ཨ་ནེམ་ཅིག་ཨིན་ཞུ་ནི་ལགས། ད་ལ་ལུ་རྒེད་འོག་ནང་ལུ་ཕར་ཏེ་དཀའ་ངལ་ག་ཅི་འདུག་ཟེར་བ་ཅིན་ད་དེ་ལས་སློབ་གྲྭ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འདི་ཏེ་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་ཞག་ཉལ་ས་གི་ད་དེ་ནང་ལུ་སྡོད་ས་གི་ས་གོ་འདི་ཚུ་མ་ལང་པའི་དཀའ་ངལ་ད་ཨ་ནི་བཟུམ་མའི་གི་གནས་སྟངས་ཅིག་མེད་ག་ཟེར་མི་ཅིག་ལགས། ལགས་སོ་ལགས། མ་པ་ང་བཅས་ད་འོད་གསལ་རྩེ་གི་ གཞི་རྟེན་སྨན་ཁང་ལྟེ་བ་འདི་གིས་ཞབས་ཏོག་ག་དང་ག་ཏེ་ལུ་ཕུལ་དོ་ག་ཟེར་བ་ཅིན་ང་བཅས་འོད་གསལ་རྩེ་རྒེད་འོག་རྐྱངམ་གཅིག་ལུ་མེན་ཟེར་ཞུ་ནི་ལགས། ད་ལྷག་པར་དུ་ང་བཅས་འོད་གསལ་རྩེ་གི་ཉེ་འདབས་ལུ་ཏེ་གསང་སྔགས་ཆོས་གླིང་རྒེད་འོག་གི་ཏེ་སྤྱི་འོག་གཅིག་ཧྲིལ་བུམ་སྦེ་ང་བཅས་ནཱ་ཁང་བཟང་གླིང་ཟེར་མི་སྤྱི་འོག་འདི་ཡང་ཏེ་ང་བཅས་འོད་གསལ་རྩེ་པི་ཨེཆ་སི་གི་ཁ་ཐུག་ལས་སྦེ་ནདཔ་འདི་ཚུ་ཏེ་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་པ་ད་རོགས་ཀྱི་གཞུང་གི་ལམ་ལུགས་དང་སྒྲིག་གཞི་འདི་འབད་དེ་འབད་རུང་ད་ང་བཅས་ནཱ་ལུ་འདི་ད་སྨན་གཡོགཔ་ད་ཨེ་ཆི་གཅིག་དང་ཏེ་ཨམ་སྲུ་ཨེ་ཆི་གཅིག་ཡོད་ཟེར་ཞུ་ནི་ལགས། དེ་ཐོག་ཁ་ལུ་ང་བཅས་ཏེ་མེ་ལེ་རི་ཡ་ཊེཀ་ནི་ཤན་ལགས། ཏེ་ཨ་ནི་གི་གཅིག་འབདཝ་ད་ལུ་ཁོང་གསུམ། དེ་ལས་ཀེར་ཊེ་ཀར་གཅིག་འབདཝ་ད་ལུ་ཏེ་ད་ལུ་ཏེ་མ་བཏུབ་མ་བྱེད་ཞུ་ནི་ལགས། ཏེ་ཞབས་ཏོག་ཕུལ་ཕུལ་ས་ཡོད། ཨིན་དེ་འབད་རུང་ད་རེ་ཅིག་སྐབས་ཨོ་ཨར་སི་ལས་ཕར་བྱོན་དགོ་པའི་གནས་སྐབས་ལུ་ལྷོདཔ་ད་ལུ་འབདན་ཏེ་རེ་ཅིག་སྐབས་ཊེ་ནིང་འགྱོ། རེ་ཅིག་སྐབས་ཨོ་ཨར་སི་ལུ་འགྱོ་འབདཝ་ད་ལུ་ཁ་ཐུག་རྐྱབ་པའི་སྒང་ལས་ཏེ་ང་བཅས་པི་ཨེཆ་སི་འདི་སྒོ་བསྡམ་ལུས་པའི་གི་གནས་སྟངས་འདི་ཚུ་ཤར་དོ་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ད་རིས་ཏེ་ང་བཅས་ར་ནཱ་སྤྱི་འོག་གཉིས་དེ་ཅིག་ཁར་ལུ་དཀའ་ངལ་ཡོད་པའི་གི་ལོ་རྒྱུས་ཅིག་ནཱ་ལས་ཞུ་ད་དགོ་པས་ཟེར་ལགས། ཏེ་ད་ང་བཅས་ར་སེང་བྲག་མཁར་དང་དེ་ལས་དཔལ་སྐྱིད་ཐང་གི་སྤྱི་འོག་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་འཐུང་ཆུ་མ་ལང་པའི་གི་གནས་སྟངས་དང་དེ་ལས་ཏེ་ཞིང་ཆུ་ཡང་ཏེ་དེ་ཚུ་མེད་པའི་གི་དཀའ་ངལ་ཡོད་པའི་གི་ལོ་རྒྱུས་དེ་ཚུ་བཤདཔ་ཨིན་མས། མི་སེར་དེ་ཚུ་གི་ཁ་ཐུག་ལས། ད་ཨ་ནི་འབདཝ་ད་ལུ་དེ་ཚུ་བདེ་སྒྲིག་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ཡང་མ་དངུལ་ར་ཐོབ་མ་ཚུགས་པ་ཨིན་ན་ཡང་དེ་ཚུ་ཏེ་ག་དེ་སྦེ་ལུས་ལུསཔ་ཨིན་ན་ཟེར་མི་ཅིག་ལགས། ཏེ་དཀའ་ངལ་གནམ་མེད་ས་མེད་རྒྱ་ཆེཝ་སྦེ་ར་ཡོདཔ་ཨིན་ན་ཟེར་མི་ཅིག་ལགས། ལགས་ལགས། ད་སྤྱིར་བཏང་ང་བཅས་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་ཡོད་ཞུ་ནི་ལགས། དེ་འབདཝ་ད་ལུ་ང་བཅས་ད་ལྟོ་ཐབས་ལམ་མ་འགྲིག་ག་ཟེར་བ་ཅིན་ཐབས་ལམ་འགྲིག་སྟེ་ར་ཡོད་ཞུ་ནི་ལགས། ད་གཞུང་ལྟེ་བ་ལས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་རུང་ཁོང་རྒྱབ་སྐྱོར་གནང་སྟེ་གིས་སྦེ་ད་ལྟོ་ང་བཅས་ཀུ་ཤི་ཌའི་ན་གི་ཏེ་ང་བཅས་ལོ་ཝར་ཀུ་ཤི་ཌའི་ན་ལགས། ཏེ་ང་བཅས་ཀུ་ཤི་ཌའི་ན་སྨད་ཀྱི་དེ་ལས་ད་གཞུང་གི་ཁ་ཐུག་ལས་མ་དངུལ་ཧ་ལམ་ས་ཡ་65་དེ་ཅིག་གི་ཏེ་ལཱ་འགོ་བརྩམས་ཏེ་འབད་དེ་གིས་སྦེ་མར་ཞིང་ཆུ་ནང་ལུ་ཆུ་བཀལ་ནི་གི་དོན་ལས་ཁོང་ཕྱག་ལཱ་གནང་བའི་སྒང་ཡོད་ཞུ་ནི་ལགས། ད་ལྟོ་གནང་བའི་སྒང་ཨིན། ཨ་ནི་ཐོན་པའི་སྒང་ལས་ང་བཅས་ཀུ་ཤི་ཌའི་ན་སྨད་ཀྱི་ཏེ་ཞིང་ཆུ་འདི་ཚུ་བཅད་ཚུགས་པའི་གི་རེ་བ་སྦོམ་སྦེ་བསྐྱེད་དོ་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ད་དཔལ་སྐྱིད་ཐང་དང་སོ་ན་མཁར་གྱི་འཐུང་ཆུ་གི་དཀའ་ངལ་རྐྱངམ་ཅིག་མེན་པར་འབད་ཞིནམ་ལས་སྤྱིར་བཏང་རྒེད་འོག་ག་ར་གི་དཀའ་ངལ་ཨིན་ཟེར་གདོང་ལེན་ཨིན་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་སྤྱིར་བཏང་ང་བཅས་ཏེ་རྒེད་འོག་གཅིག་ནང་སྤྱི་འོག་ལྔ་ཡོད་པའི་གི་ཏེ་ས་གནས་ཁག་ག་ར་ཆུ་གི་རྐ་འདི་གཅིག་ཨིནམ་ལུ་བརྟེན་ཏེ་གིས་སྦེ་ལགས། ད་ལྟོ་གནམ་བྱཱར་ལུ་ཆུ་འདྲེས་པའི་གི་དཀའ་ངལ་ལགས། ཉིནམ་གཅིག་ལུ་ཏེ་གནམ་དགུན་ལུ་ཆུ་རྐ་སྐམ་པའི་དཀའ་ངལ་གྱིས་སྦེ་ང་བཅས་ནཱ་ཆུ་འདི་ད་ཅི་ང་བཅས་འོད་གསལ་རྩེ་ལུ་ཆུ་གི་རྐ་འདི་ཧ་ལམ་ཀི་ལོ་མི་ཊར་10་དེ་ཅིག་འགྱོ་དགོ་པའི་གི་ས་གོ་ལུ་ཨིནམ་ལུ་བརྟེན་ཏེ་གིས་སྦེ་དེ་ནང་ལུ་ཏེ་དཀའ་ངལ་དང་གདོང་ལེན་སྦོམ་ཡོད་ཞུ་ནི་ལགས། ད་དེ་འབདཝ་ལུ་བརྟེན་ཏེ་གིས་སྦེ་ད་སྤྱིར་བཏང་སོ་ན་མཁར་དང་དཔལ་སྐྱིད་ཐང་གི་རྐྱངམ་ཅིག་མེན་པར་ཞིནམ་ལས་སྦེ་ད་ཀི་ལོ་མི་ཊར་10་གྱི་མར་གྱེན་མར་ད་འབབ། དེ་ལས་ཡར་ཧ་ལམ་ཀི་ལོ་མི་ཊར་2་དེ་ཅིག་ཡར་གྱེན་ཡར་ད་འཛེག་དགོཔ་ལུ་བརྟེན་ཏེ་གིས་སྦེ་ཆུ་ཡི་ཏེ་པྲེ་ཤར་གྱིས་སྦེ་ད་ དཀའ་ངལ་འདི་འདི་ནང་བྱུང་བྱུངམ་ལགས། ད་ག་དེ་སྦེ་ཐབས་ལམ་འགྲིག་དོ་ལགས་ཏེ་དེ་གུ། ལགས་སོ་ལགས། ད་མ་པ་ད་ཧེ་མ་འབད་བ་ཅིན་ང་བཅས་མར་ས་གོ་ད་རིན་ཆེན་ཕུག་དང་ཏེ་མར་དཀོན་མཆོག་གླིང་ཟེར་མི་ས་གོ་ནང་ལས་ཕར་ད་ཨ་ནཱ་ལུ་དཀའ་ངལ་ཡོད་པའི་ཡོད་ཟེར་ཞུ་ནི། དེ་ནང་ལུ་ང་བཅས་ཀྱིས་ཏེ་ཆུ་རྐ་འདི་ར་མར་འབབ་སྟེ་གིས་སྦེ་ད་ཁོང་ཨ་ཙི་ཅིག་ཡར་ས་སྒང་ལུ་འཛེག་མ་དགོ་པར་སྦེ་མར་པི་ལེན་ད་ང་བཅས་མར་ཐང་ལུ་སྡོད་ནི་འདི་གིས་ཏེ་ང་བཅས་ཕྲང་སྟེ་ར་ཆུ་ཡར་ཆུ་མཛོད་ཁང་ལུ་མེན་པར་འབད་ཞིནམ་ཕྲང་སྟེ་ར་མར་ཨི་གུ་ལུ་བཀྲམ་སྤེལ་འབདཝ་ད་ལུ་ད་ལྟོ་དཀའ་ངལ་སེལ་ཏེ་ཡོད་ཞུ་ནི་ལགས། ཏེ་དེ་དང་འབྲེལ་ཏེ་གིས་སྦེ་ཏེ་ཤུལ་མ་གི་འཆར་དངུལ་ནང་ལུ་ང་བཅས་ཀྱིས་ཏེ་མར་ཆོས་སྐྱིད་གླིང་ཟེར་མི་གི་གཡུས་ཚན་འདི་ནང་ལུ་ཡང་ཏེ་མ་པ་ཆུ་དཀའ་ངལ་ཡོད། དེ་ནང་ལུ་ཡང་ང་བཅས་ཀྱིས་ད་ཐབས་ལམ་མ་དངུལ་བཞག་སྟེ་གིས་སྦེ་ཁོང་ར་ཨི་གུ་གཅིག་ནང་ལུ་ཕན་ཐོགས་པའི་གི་ཐབས་ལམ་དང་ཐབས་ལམ་སྒྲིག་སྟེ་ཡོད་ཞུ་ནི་ལགས། ད་གདོང་ལེན་འདི་ད་ང་བཅས་སློབ་གྲྭ་འདི་ད་ལྟོ་ད་སེན་ཊྲལ་སི་ཀུལ་ནང་སློབ་གྲྭ་ལྟེ་བ་སྦེ་ད་ལྟོ་གསར་སྒྲུབ་འབད་བའི་སྒང་ཡོད་ཞུ་ནི་ལགས། དེ་ནང་ལུ་ཏེ་ད་ལྟོ་དེ་ནང་ལུ་ཏེ་ཨ་ལོ་ཉལ་ཁང་དང་བུ་དང་བུམོ་ཉལ་ཁང་དེ་བཟོ་བའི་སྒང་ལས་ཏེ་དེ་ནང་ལུ་ཆུའི་དཀའ་ངལ་ཧེང་སྐལ་ར་མི་འབྱུང་ག་ཟེར་བའི་གི་ང་ར་གི་ཏེ་ཚ་གྱང་ཅིག་ཡོད་ཞུ་ནི། ལགས། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་ཏེ་ལོ་ལྟར་གྱི་འཆར་དངུལ་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ཅིག་ད་རིས་ཁག་ཆེ་ཤོས་འདི་ར་ད་ང་བཅས་ར་འཛིན་སྐྱོང་དང་གསར་སྒྲུབ་ཀྱི་མ་དངུལ་འདི་ད་རིས་ཏེ་གཞུང་ལས་གནང་མི་གི་ཏེ་ལོ་ལྟར་གྱི་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། རྒེད་འོག་ནང་ལས་ཕར་གོང་འཕེལ་ཏེ་གི་ལཱ་འདི་ཚུ་ཕྱག་ལཱ་འདི་ཚུ་ག་ཅི་ར་མཛད་དེ་གི་སྦེ་འདི་སྦེ་ཞུ་རུང་ཏེ་མ་དངུལ་འདི་ལས་བརྟེན་ཏེ་གི་སྦེ་བཏང་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་རིས་ཏེ་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་འདི་ཚུ་གུ་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། གྲུབ་འབྲས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་ལགས། ད་ལྟོ་ང་ར་གི་ནཱ་རྒེད་འོག་གི་གནས་སྟངས་ལུ་ཆ་བཞག་སྟེ་འབད་བ་ཅིན་ལགས། ད་ལྟོ་བར་ན་ལུ་ཏེ་ཧ་ལམ་གཞུང་ལས་གནང་མི་གི་མ་དངུལ་གྱིས་ཏེ་མ་ལང་པའི་དཀའ་ངལ་མ་གཏོགས་ཅིག་པོ་སྤྱོད་མ་ཚུགས་པའི་དཀའ་ངལ་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་ད་དཀའ་ངལ་དང་གདོང་ལེན་འདི་ག་ཅི་འདུག་ཟེར་བ་ཅིན་ད་འདི་ནང་ལུ་ཏེ་མ་དངུལ་འདི་གཞུང་གིས་གནངམ་ཨིན། དེ་འབད་རུང་འདི་ནང་ལུ་ང་བཅས་ལུ་ད་སྤྱོད་པའི་སྐབས་ལུ་ཏེ་འདི་ནང་ལུ་ཏེ་ད་སྒྲིག་གཞི་དང་ལམ་སྟོན་ད་ལེ་ཤ་ཅིག་ད་བཙུགས་པ་ལུ་བརྟེན་ཏེ་གིས་ང་བཅས་འབད་མི་ཚུགས་པས་ཟེར་ལགས། དཔེ་འབད་བ་ཅིན་ང་བཅས་ཏེ་ལྷ་ཁང་དགེ་འདུན་བཟུམ་ཅིག་འབད་བ་ཅིན་ང་བཅས་འོད་གསལ་རྩེ་ལུ་ཏེ་ཨིན་རུང་མེན་རུང་ང་བཅས་གཞུང་གྲྭ་ཚང་གི་དགོན་ལྷ་ཁང་ཅིག་ཡོད་ཟེར་ཞུ་ནི། དེ་ནང་ལུ་དུས་ཅི་ང་བཅས་གསར་སྒྲུབ་དུས་ཅི་ཉམས་བཅོས་འབད་ནི་གི་མ་དངུལ་འདི་ང་བཅས་བཞག་དགོཔ་ད་ལུ་ཏེ་བརྒྱ་ཆ་10ལས་བཞག་མ་ཆོགཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལཱ་ཁང་འདི་བཅོ་ཁ་འདི་བརྒྱ་ཆ་ལས་བརྒྱ་ཆ་ཕུལ་མི་ཚུགས་པས་ཞུ་ནི་ལགས། དེ་འབདཝ་དེ་བཟུམ་སྦེ་ང་བཅས་སློབ་གྲྭ་ཁག་ལས་ཕར་ཏེ་ང་བཅས་རྒེད་འོག་ནང་བཞིན་མ་དངུལ་ལས་གྲོགས་རམ་ཕུལ་དགོ་པ་ཅིན་ང་བཅས་འདི་ལུ་ཡང་ཚད་གཞི་ཅིག་འདུག་ཞུ་ནི་ལགས། ཏེ་ང་བཅས་ཅ་ལ་མཁོ་སྒྲུབ་འབད་ནི་གི་དོན་ལས་ད་འདི་ལུ་ཚད་གཞི་འདི་འབུམ་གཉིས་ལས་ལྷགཔ་བཏང་མ་ཆོགཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབདཝ་ད་ལུ་རོགས་ད་རོགས་སློབ་དབུ་འཛིན་གྱི་ཁ་ཐུག་ལས་ད་སློབ་གྲྭ་ལུ་སི་མཱརཊ་བོཌ་ལ་སོགས་པ་དགོ་པས་ཟེརཝ་ད་ལུ་འདི་ནང་ལུ་ཚད་གཞི་འབུམ་གཉིས་ལས་ཡར་བརྒལ་སོངམ་ལས་བརྟེན་ཏེ་གིས་ང་བཅས་རྒྱབ་སྐྱོར་ཕུལ་མི་ཚུགས་པས། དེ་བཟུམ་གྱི་ཏེ་ང་བཅས་རྒེད་འོག་གི་ཁ་ཐུག་ལས་མ་དངུལ་སྤྲོད་ཐབས་ཅིག་ཡོད་པ་ཅིན་གཞུང་ལས་ཏེ་སྲིད་བྱུས་དང་ལམ་སྟོན་འདི་ཚུ་སོ་སོ་སྦེ་བསྒྱུར་བཅོས་གནང་ཚུགས་པ་ཅིན་ཏེ་ང་བཅས་ཀྱིས་ཐད་ཀར་དུ་ང་བཅས་ཏེ་ས་གནས་ཀྱི་སློབ་གྲྭ་འདི་ཚུ་ལུ་ཡང་རྒྱབ་སྐྱོར་ཕུལ་ཚུགས་པས་ཞུ་ནི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་མ་དངུལ་ད་གཞུང་ལས་གནང་མི་གི་འཆར་དངུལ་དང་གཅིག་ཁར་ལུ་ད་འདི་སྒྲིག་གཞི་ལམ་ལུགས་འདི་ཚུ་ཐོན་འོང་འབདཝ་ད་ལུ་ནཱ་བུ་ལུ་ད་ལྟོ་ཏེ་ཕྱག་ལཱ་མཛད་པའི་གི་ནམ་འདི་ལུ་ཏེ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ནཱ་བུ་གི་ཁ་ཐུག་ལས་འདི་ལོག་སྟེ་བདེ་སྒྲིག་འབད་དགོ་པ་ཅིན་ད་ང་བཅས་ར་གསུང་གྲོས་གནང་ས་གི་ས་གོ་འདི་ཏེ་རྫོང་ཁག་ཚོགས་འདུ་འདི་ཚུ་གསུང་གྲོས་གནང་བའི་གི་སྐབས་ལུ་འདི་ནང་ལུ་ཞུ་དགོ་པས་ཟེར། དེའི་སྐབས་ལུ་ད་ཨ་ནི་བཟུམ་མའི་གི་ལོ་རྒྱུས་རེ་ཐོན་ཞུ་བ་རེ་འབད་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་ལྟོ་ང་བཅས་ད་ཐད་ཀར་དུ་ཞུ་དགོ་པས་ལགས། ད་ལྟོ་རྫོང་ཁག་ཚོགས་འདུ་ནང་ལུ་འདི་ནང་གསུང་གྲོས་གནང་ནི་གི་ང་བཅས་ད་ཚར་གཅིག་གོ་སྐབས་མ་ཐོབ་ཞུ་ནི་ལགས། དེ་འབདཝ་ད་ལུ་ཤུལ་མ་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་དེ་གཞི་བཞག་སྟེ་གིས་སྦེ་གསུང་གྲོས་གནང་དགོཔ་ཅིག་འདུག་ཟེར་ང་ར་གིས་ད་མནོ་བསམ་བཏང་ཡི་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་གནང་སྦྱིན་ད་འཆར་དངུལ་འདི་ཚུ་གནང་བའི་གི་སྐབས་ལུ་ཏེ་ད་སང་ཕོད་ཀྱི་གནང་སྦྱིན་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ཏེ་དུས་ཅི་གི་འཆར་ནང་གནང་མི་གི་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེགས་ཤོམ་སྦེ་ཏེ་འདི་ཚུ་སྤྱོད་དེ་གིས་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་ཐོན་ཏེ་གིས་སྦེ་དེ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་སང་ཕོད་ཀྱི་གནང་སྦྱིན་འདི་ཚུ་དེ་སྦེ་གནང་མི་ཨིན་ཟེར་གཞི་འདི་ལུ་བཞག་སྟེ་གིས་སྦེ་ཏེ་ང་བཅས་ར་མ་དངུལ་འདི་ཚུ་གནང་དོ་ཟེརཝ་ད་ལུ་ད་འདི་ཚུ་གུ་དཔྱད་བཞག་སྟེ་གིས་སྦེ་འབད་བ་ཅིན་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ད་ཕྱག་ལཱ་འདི་ཚུ་རྒེད་འོག་ནང་ལུ་ག་དེ་སྦེ་ར་མཛད་ཚུགས་ཅི་ག་ཟེར་མི་ཅིག་ལགས། ལགས་ལགས། མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ང་ར་གིས་ཏེ་གནམ་ལོ་འཆར་ལོ་2024དང་25གི་ནང་ལུ་འབད་བ་ཅིན་ཧ་ལམ་བརྒྱ་ཆ་ལས་བརྒྱ་ང་བཅས་ཀྱིས་ཏེ་སྤྱོད་ཚུགས་པའི་གི་ལཱ་ང་བཅས་སྤྱོད་དེ་གིས་སྦེ་ལཱ་འབད་ཡི་ཞུ་ནི་ལགས། ཨིན་དེ་འབད་རུང་ཏེ་ད་ལྟོ་པི་བི་ཇི་ལགས། Performance Based Grant ཟེར་གནང་བའི་སྐབས་ལུ་ད་འཆར་ལོ་འདི་འཆར་ལོ་སྐབས་ལུ་ཏེ་བརྒྱ་ཆ་70དང་30སྦེ་བདེ་སྒྲིག་འབད་དགོ་པས་ཞུ་ནི་ལགས། དེ་འབདཝ་ད་ལུ་ང་བཅས་སྟབས་མ་བདེཝ་འདི་ཅིག་ང་ར་གི་ཁ་ཐུག་ལས་འབདཝ་ད་རང་རྐྱང་གི་བསམ་འཆར་བཟུམ་ཅིག་ཨིན་པ་ཅིན་ད་བརྒྱ་ཆ་70དང་30སྦེ་གནང་བའི་སྐབས་ལུ་ཏེ་ང་བཅས་ཏེ་འཆར་གཞི་སྒྲིག་པའི་གི་ནམ་དུས་ལུ་ཡང་ཏེ་རེ་ཅིག་སྐབས་ལས་འགུལ་སྦོམ་དང་ཆུང་བ་འབདཝ་ད་ལུ་རེ་ཅིག་སྐབས་ཏི་རུ་མངམ་སྦེ་མ་དངུལ་མངམ་སྦེ་དགོ་པའི་སྐབས་ལུ་འདི་ནང་ལུ་ད་བརྒྱ་ཆ་70དང་30སྦེ་བཅའ་སྒོ་རྐྱབ་སྟེ་གིས་སྦེ་ལཱ་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ཟེར་ལགས། ད་ཧེ་མ་བཟུམ་སྦེ་ར་ཏེ་བརྒྱ་ཆ་ལས་བརྒྱ་སྦེ་གནང་སྟེ་གིས་སྦེ་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ལཱ་འབད་ཚུགས་པའི་གི་ཐབས་དང་གནས་སྐབས་འདི་ཚུ་བསྟུན་ཚུགས་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་གནས་ཚུལ་ཅིག་ག་ཅི་འདུག་ཟེར་བ་ཅིན་འཕྲལ་ཁམས་ཅིག་ཁར་ལུ་ཏེ་ཡང་ང་བཅས་ར་གནས་ཚུལ་ཞལ་འཛོམས་ཅིག་ཚོགས་མི་གི་ནང་ལུ་ད་འདི་ནང་ལུ་ག་ཅི་གསུངམ་སྨོ་ཟེར་བ་ཅིན་ད་ད་རིས་འོད་གསལ་རྩེ་གི་ད་རྒེད་འོག་ནང་ལུ་སྦེ་ད་འོད་གསལ་རྩེ་གི་ས་གོ་ནང་ལུ་སྦེ་ཏེ་ང་བཅས་ར་གི་གནམ་གྲུ་ཐང་འདི་ཏེ་རྐྱབ་ནི་གི་དོན་ལས་ད་འདི་ཚུ་ག་ར་འཆར་གཞི་ལམ་ལུགས་འདི་ཚུ་ག་ར་ཏེ་ཁོང་གི་ཁ་ཐུག་ལས་ཏེ་བདེ་སྒྲིག་འབད་ཚར་ཡི་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གནམ་གྲུ་ཐང་རྐྱབ་པའི་གི་སྐབས་ལུ་ད་དེ་ལས་བརྟེན་ཏེ་གིས་སྦེ་གནམ་གྲུ་ཐང་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ཏེ་ད་རིས་རྒེད་འོག་ནང་ལུ་ཕན་ཐོགས་འདི་ཚུ་ག་དེ་སྦེ་ར་འབྱུང་ནི་བཟུམ་ཅིག་ཚོར་མས་ག། དེ་དང་འབྲེལ་ཏེ་གིས་སྦེ་ཅིག་ད་རིས་མི་འདི་ཚུ་གི་ཁ་ཐུག་ལས་ཏེ་ཁོང་མནོ་བསམ་ཅིག་ག་ཅི་བཏངམ་སྨོ་ཟེར་བ་ཅིན་ཏེ་ཁོ་ར་གིས་ད་རིས་གནམ་གྲུ་ཐང་འདི་ཚུ་རྐྱབ་པའི་སྒང་ལས་ས་གོ་འདི་སྦོམ་རྒྱ་ཆེཝ་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་མི་སེར་གྱི་ས་འདི་ཚུ་ཡང་འདི་ནང་ལུ་ཏེ་མང་ཤོས་ཤོས་ཚུད་ནི་གི་ཨ་ནི་འདུག་པ་ལགས། ད་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་ག་དེ་སྦེ་བཤད་ནི་འདུག་ག། རྒེད་འོག་ནང་ལུ་འབད་དེ་འབད་རུང་ཏེ་སྤྱིར་བཏང་མ་འོངས་པ་ནང་ལུ་ཏེ་ཕན་ཅིག་ག་དེ་སྦེ་ཐོགས་ནི་བཟུམ་ཅིག་མཐོང་མས་ག། འདི་ཚུ་གི་སྐོར་ལས་ཅིག་ལགས། ལགས་སོ་ལགས། མ་གཞི་འབྲུག་མཁའ་འགྲུལ་ལས་འཛིན་གྱི་ཁ་ཐུག་ལས་སྦེ་ཨ་ཙི་ནཱ་ས་གནས་ཁར་ལུ་ཏེ་གནམ་གཤིས་ཀྱི་ཏེ་བརྟག་ཞིབ་དང་དེ་ལས་མར་ས་གི་བརྟག་ཞིབ་འདི་ཚུ་འབད་ཚར་ཏེ་གིས་སྦེ་མཐའ་མ་ཏེ་ང་བཅས་ནཱ་ལུ་ཏེ་ཧ་ལམ་ཆ་འཇོག་གྲུབ་པའི་གི་གནས་སྟངས་གུ་ལྷོད་ནུག་ཞུ་ནི་ལགས། ཨིན་དེ་འབད་རུང་ལོགས་ཅིག་ཁ་ལས་ཏེ་ང་བཅས་མི་སེར་ཁ་ཐུག་ལས་འདི་ནང་ལུ་ཏེ་གཞུང་གི་འཆར་གཞི་བརྩམ་མི་འདི་ཁར་ལུ་ཏེ་ཁོང་གིས་མ་བཏུབ་དང་མ་ལྕོགས་ག་ནི་མིན་འདུག་ཟེར་ཞུ་ནི་ལགས། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ར་གིས་ཏེ་བཟའ་སྤྱོད་འབད་བའི་གི་ཆུ་ཞིང་ཧ་ལམ་ཨེ་ཀར་74དེ་ཅིག་འདི་ནང་ལུ་ཚུདཔ་ལུ་བརྟེན་ཏེ་གིས་སྦེ་ཁོང་ར་ལོག་སྟེ་ཏེ་གཞུང་གི་ཁ་ཐུག་ལས་མི་སེར་ལུ་ཏེ་ས་གི་ཚབ་བཟུམ་ཅིག་སྦེ་ཡང་ཅིན་རྒུད་འཐུས་བཟུམ་ཅིག་སྦེ་ག་དེ་སྦེ་སྟབས་བདེ་ཧིང་ག་དེ་སྦེ་ཡོད་ག་འདི་ཁོང་ར་ད་ལྟོ་ཏེ་གསལ་རི་རི་སྦེ་མ་ཐོབ་ནི་དེ་གིས་འདི་ནང་ལུ་ཁོང་ལུ་ཏེ་དོགས་པ་ཅིག་འདུག་ཞུ་ནི་ལགས། དེ་འབདཝ་ད་ལུ་ཁོང་ར་གིས་ད་ང་བཅས་འོད་གསལ་རྩེ་གི་ས་ཁོངས་ནང་ར་ཁོང་ར་ལུ་ཏེ་ཨེ་ཀར་74དེ་ཅིག་གི་ས་ཚབ་སྤྲོད་པ་ལུ་ས་ཡོད་ག་མེད་ག་དེ་ཚུ་ག་དེ་སྦེ་ཡོད་ག་ང་བཅས་འདི་གསལ་ཏོག་ཏོ་མེད་ནི་དེ་གིས་ད་མི་སེར་འདི་ཚུ་བཅའ་བཟོ་འཐབ་མི་འདི་ད་ཅི་ཨ་ནི་གནད་དོན་འདི་ལུ་བརྟེན་ཏེ་ཨིན་མས་ཞུ་ནི་ལགས། ད་ཕན་ཐོགས་ ཕན་ཐོགས་ཀྱི་གནས་སྟངས་ལུ་བལྟ་བ་ཅིན་ཏེ་ང་ར་གི་ཁ་ཐུག་ལས་གཞན་མི་སེར་ལུ་ཕན་ཐོགས་ཟེར་རུང་ཏེ་གནམ་གྲུ་ཐང་ནང་བཟོ་སྟེ་གིས་སྦེ་ཏེ་མི་སེར་ལུ་ཏེ་འཚོ་བའི་གནས་སྟངས་ཡར་དྲག་འགྱོ་འོང་ག་ཟེར་མི་གི་དོགས་པ་ཅིག་དང་དེ་ལས་ཡང་ཅིག་འདི་ད་ཚོང་པ་འདི་ཚུ་ལུ་འདི་ཨ་ཙི་ཅིག་ཏེ་འདི་ནང་ལུ་ཕན་ཐོགས་འབྱུང་ནི་མས་ཟེར་མི་ཅིག་ང་ར་གི་ཚོར་བ་ཅིག་ལེན། ཨིན་དེ་འབད་རུང་ཏེ་ང་བཅས་རྒྱལ་ཁམས་ཀྱི་གནས་སྟངས་ལུ་འབད་བ་ཅིན་ཏེ་བསམ་རྩེ་འདི་ད་ལྟོ་ད་གོང་འཕེལ་འགྱོ་བའི་གི་རྫོང་ཁག་ཅིག་འབདཝ་ལས་བརྟེན་ཏེ་གིས་སྦེ་བཟོ་གྲྭ་ཁྲི་གང་ལེ་ཤ་ཅིག་འོང་ནི་འདུག། དེ་ལས་རེལ་གྱི་ཏེ་ལམ་འདི་ཚུ་བཟོ་བའི་སྒང་ལས་འདི་ནང་ལུ་ཏེ་མི་རློབས་ཡར་སེང་འགྱོ་བའི་སྐབས་ལུ་ཏེ་ལས་ཀྱི་ར་ཏེ་གནམ་གྲུ་ཐང་བཟོ་ནི་གི་ལས་འགུལ་ལུ་བརྟེན་ཏེ་གིས་སྦེ་ང་བཅས་མི་སེར་འདི་ཚུ་ལུ་ཏེ་ཕན་ཐོགས་འབྱུང་འོང་ཟེར་མནོཝ་མས་ཞུ་ནི་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཅིག་ཨ་ནི་གུ་ཞུ་དགོ་པས་ལགས། ཏེ་ད་རིས་གནམ་གྲུ་ཐང་འདི་ཏེ་ནཱ་ལུ་རྐྱབ་པ་ཅིན་དེ་གིས་ཕན་ཐོགས་ཡོདཔ་འདི་ག་ར་གིས་ཏེ་གཏན་འཁེལ་སྦེ་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་དྲི་བ་ཅིག་འདི་འཕྲོ་མཐུད་དེ་གིས་སྦེ་ད་ང་བཅས་ར་མི་སེར་འདི་ཚུ་འདི་ནང་ལུ་ས་གཞི་ད་ཨེ་ཀར་ལས་བཅད་པ་ཅིན་ཏེ་ཨེ་ཀར་74དེ་ཅིག་ཏེ་གནམ་གྲུ་ཐང་བཟོ་ནི་གི་ས་གོ་ནང་ཚུདཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ས་གོ་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ད་རིས་ཏེ་ཁོང་གི་ཁ་ཐུག་ལས་ཏེ་ས་ཚབ་རེ་ག་དེ་སྦེ་བྱིན་འོང་ག་ཟེར་ཏེ་འདི་མནོ་བསམ་བཏང་མི་འདི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་རྒཔོ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་མ་པ་ས་གོ་ད་ད་རིས་རྒེད་འོག་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་དེམ་ཅིག་དེ་ཅིག་སྦེ་ས་ཚབ་རེ་བྱིན་དགོཔ་ཐོནམ་འདྲཝ་ཅིག་འབད་བ་ཅིན་ས་གོ་རེ་ཡོད་ག། གཞུང་གི་ཁ་ཐུག་ལས་འབད་རུང་ད་རིས་ནཱ་ཏེ་ཁོང་ཏེ་འདི་ནང་ལུ་ཞིབ་འཚོལ་རེ་འབད་བར་འོང་། ཏེ་གནམ་གྲུ་ཐང་ནང་ས་གོ་ནང་འོང་ཞིབ་འཚོལ་རེ་འབད། ཏེ་ནཱ་རྒེད་འོག་གི་ཁྲི་འཛིན་དང་གཅིག་ཁར་ལུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ད་འདི་ད་ལོ་རྒྱུས་རེ་ཏེ་འདི་ནང་ལུ་ཨ་ཙི་རེ་སླབ་ནི་ཡོད་ག་ལགས། ཡང་ཅིན་འདི་ཚུ་ད་ལོ་རྒྱུས་འདི་ཤུལ་ལས་སྦེ་སླབ་ནི་ཨིན་ཟེར་དེ་སྦེ་ར་བཞག་དོ་ག། ག་དེ་སྦེ་ཅིག་ཟེར་དོ་ག་ཟེར་མི་ཅིག་ལགས། ལགས་སོ་ལགས། མ་གཞི་ད་འདི་ནང་ལུ་ང་བཅས་ལོ་རྒྱུས་སོ་སོ་སྦེ་ག་ནི་ཡང་སླབ་སླབ་མེད་ཞུ་ནི་ལགས། ཨིན་དེ་འབད་རུང་ཏེ་རོགས་ཏེ་མཁའ་འགྲུལ་ལས་འཛིན་གྱི་ཁ་ཐུག་ལས་དང་ཏེ་རྫོང་ཁག་གི་ཁ་ཐུག་ལས་ཏེ་ནངས་པ་གནངས་ཚེ་གི་ཉིནམ་འདི་ནང་ལུ་ཁོང་ར་ཏེ་གྲོས་བསྟུན་གྱི་ཞལ་འཛོམས་ཅིག་ང་བཅས་རྒེད་འོག་ནང་ཚོགས་ནི་མས། མི་སེར་དང་གཅིག་ཁར་ལུ། འདི་ནང་ལུ་ཏེ་མི་སེར་ཁ་ཐུག་ལས་ཞུ་བ་ནི་ར་འོང་ཞུ་ནི་ལགས། ཏེ་ཨ་ནེམ་ཅིག་སྐབས་ལུ་ཏེ་ང་བཅས་ཏེ་ཨ་ཙི་ཅིག་མི་སེར་འདི་ཚུ་གི་ཏེ་བསམ་པ་བཟོ་དང་མ་བཟོ་གི་ལོ་རྒྱུས་འདི་འདི་སྐབས་ལུ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་ད་ལྟོ་ངེའི་ཁ་ཐུག་ལས་ལོགས་སུ་ཅིག་སྦེ་ད་ཞུ་ནི་མེད་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་རྒེད་འོག་ནང་ལུ་ད་འཆར་གཞི་གོང་འཕེལ་གྱི་ལཱ་འདི་ཚུ་ག་ཅི་ར་འབད་དེ་འབད་ཟེར་རུང་ད་སྤྱིར་བཏང་ད་འདི་སྤྱི་འོག་ནང་ལས་ཕར་ཏེ་གནས་ཚད་ནང་ལུ་ང་བཅས་ར་མི་སེར་དང་གཅིག་ཁར་ལུ་བསྟུན་གྲོས་འབད་དེ་གིས་སྦེ་སྤྱི་འོག་ནང་ལུ་དགོཔ་ག་ཅི་འདུག་ག་ད་འདི་ཚུ་བལྟ་སྟེ་གིས་སྦེ་ནཱ་བུ་གིས་དེ་སྦེ་ར་མཛད་དོ་འོང་ཟེར། ད་ཨ་ནི་འབདཝ་ད་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་མ་མཛད་པའི་གི་སྔོན་མ་ལས་ད་མི་སེར་འདི་ཚུ་ག་ར་ནཱ་གཅིག་ཁར་འཛོམས་ཏེ་གིས་སྦེ་ད་ང་བཅས་ར་རྒེད་འོག་ཚོགས་སྡེ་འདི་ཚུ་ཚོགས་ཏེ་གིས་སྦེ་འདི་ཚུ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། མི་སེར་གྱི་བསྟུན་གྲོས་འདི་ཚུ་ག་དེ་སྦེ་ར་གནང་དོ་ག་ཟེར་མི་ཅིག་ལགས། ལགས་སོ་ལགས། སྤྱིར་བཏང་ང་བཅས་ད་རྒེད་འོག་ཚོགས་སྡེ་མ་ཚོགས་པའི་གི་སྔ་གོང་ལས་ཏེ་ང་བཅས་ཏེ་ཧེ་མ་ལས་འབད་སྲོལ་ཅིག་འདུག་ལགས། ཏེ་རོགས་སྤྱི་འོག་འཛོམས་འདུ་ཟེར་ལགས། ད་སྤྱི་འོག་འཛོམས་འདུ་རྐྱབ། སྤྱི་འོག་གི་གྲོས་གཞི་འདི་ང་བཅས་རྒེད་འོག་ཚོགས་སྡེ་ལུ་ཕུལ། ཏེ་རྒེད་འོག་ཚོགས་སྡེ་ལུ་ལྷོདཔ་ད་ལུ་ང་བཅས་ལ་ལུ་ཅིག་ཞུ་བ་ཕུལ་མི་གི་གནད་དོན་འདི་ཚུ་ང་བཅས་ལམ་ལུགས་དང་སྒྲིག་གཞི་ལས་འགལཝ་ཨིན་པ་ཅིན་འདི་ནང་ལུ་ཕྱིར་སེལ་འབད་དེ་གིས་སྦེ་ཏེ་ང་བཅས་ནཱ་ལུ་ཏེ་བཙུགས་པས་ཞུ་ནི་ལགས། ད་ད་རེས་སྐབས་ཅིག་འདི་ང་བཅས་ད་རུང་ཏེ་སིཔ་ཟེར་ལགས། Community Engagement Platform ཟེར་ང་བཅས་ཏེ་མི་སེར་ཏེ་ང་བཅས་སྤྱི་འོག་འདི་ནང་ར་མ་ལྷོདཔ་ལས་ར་ཏེ་རོགས་ཏེ་མར་ས་གནས་ཁག་གི་ཏེ་མི་སེར་འདི་ཚུ་ཁོང་ར་གི་ཁྱིམ་ནང་ལུ་སྦེ་གྲོས་འཛོམས་རྐྱབ་སྟེ་གིས་སྦེ་འདི་ནང་ལུ་ཁོང་ར་གི་གཡུས་སྒོ་ནང་ལུ་དགོཔ་ངེས་པར་དགོ་པའི་གི་ཏེ་མཐུན་རྐྱེན་ག་བཟུམ་དགོཔ་ཨིན་ན་ཨ་ནི་ཚུ་ཁོང་ར་གིས་ཏེ་བསྟུན་གྲོས་འབད། དེ་ལས་འབད་ཞིནམ་ལས་སྦེ་ཁོང་ར་གིས་སྤྱི་འོག་འཛོམས་འདུ་ནང་ཕུལ། སྤྱི་འོག་འཛོམས་འདུ་ལས་ང་བཅས་རྒེད་འོག་ཚོགས་སྡེ་ནང་ཕུལ། ཚོགས་སྡེ་ལས་ང་བཅས་ཏེ་ཕྱིར་སེལ་རྐྱབ་དགོ་མི་ཕྱིར་སེལ་རྐྱབ། ངེས་པར་དགོཔ་མེད་མི་འདི་ཚུ་ང་བཅས་ཕྱིར་སེལ་རྐྱབ་སྟེ་གིས་སྦེ་ལོག་སྟེ་དེ་ལུ་ང་བཅས་ཆ་འཇོག་གྲུབ་ཡི་ཟེར་ལགས། ཆ་འཇོག་གྲུབ་མ་ཚུགས་མི་འདི་ཚུ་ང་བཅས་རྫོང་ཁག་ཚོགས་འདུ་ལུ་བཙུགས་ཏེ་གིས་སྦེ་དེ་ནང་ལུ་གྲོས་ཐག་བཅད་ཡི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ད་ད་རིས་ང་བཅས་ར་ད་ས་གནས་གཞུང་གི་བཙག་འཐུ་འདི་ད་ལོ་གཅིག་དེ་ཅིག་ར་མིན་འདུག་ཟེར། ད་ལོག་སྟེ་ར་ད་ང་བཅས་ར་གི་ས་གནས་ད་ལྟོ་ཚུན་ཚོད་ཏེ་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛད། ད་བཙག་འཐུ་འདི་རན་མི་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཏེ་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་པའི་གི་སྐབས་ལུ་ད་འབྲི་ལྷག་ཤེས་ཡོན་ཡོད་མི་འདི་གིས་ར་བཏུབ་པས་ག། ཡང་ཅིན་ད་ང་བཅས་ར་གི་མཐོ་རིམ་ཤེས་ཚད་འདྲཝ་ར་དགོཔ་འདུག་ག་ཟེར་མི་ཅིག་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛད་དགོཔ་ལེ་ཤ་ཐོན་མི་མས། ད་ཨ་ནི་འབདཝ་ད་ལུ་གནས་སྟངས་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཤེས་ཚད་ཀྱི་སྐོར་ལས་ཅིག་ཡང་ཏེ་ཧ་གོ་དགོ་པས་ཟེར། ད་ཨ་ནི་འབདཝ་ད་ལུ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། མ་གཞི་ཏེ་རོགས་གཞུང་གི་ཏེ་འཆར་གཞི་ནང་ལུ་ཡང་ཏེ་མ་པ་ཏེ་ཤེས་ཚད་དང་ཏེ་འབྲི་ལྷག་ཤེས་ཡོན་རྐྱངམ་ཅིག་མེན་པར་འབད་ཞིནམ་ལས་ཤེས་ཚད་གུ་ཏེ་འོང་ནི་གི་གོ་སྐབས་འདུག་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ལྟོ་ལཱ་འབད་བའི་གནས་སྐབས་ནང་ལུ་ཏེ་སྤྱིར་བཏང་ཏེ་ཤེས་ཚད་ཐེངས་པོ་བཅུ་ང་བཅས་ཏེ་ཤེས་ཚད་མཐོ་རིམ་ཤེས་ཚད་དགོ་ཟེར་བ་ཅིན་ཏེ་ནངས་པ་གནངས་ཚེ་བཙག་འཐུ་གི་རན་པའི་སྐབས་ལུ་དེ་ནང་ལུ་ཏེ་མི་ངོམ་མ་ཐོན་པའི་དཀའ་ངལ་ཐོན་ནི་མས་ཞུ་ནི་ལགས། ཨིན་དེ་འབད་རུང་ཏེ་ང་བཅས་དེང་སང་གི་ཏེ་ལམ་ལུགས་དང་ལམ་ལུགས་ཏེ་ང་བཅས་འཕྲུལ་རིག་དེ་ཚུ་ལག་ལེན་འཐབ་པའི་སྐབས་ལུ་ལགས། ཏེ་ང་བཅས་ཤེས་ཚད་མེད་པ་ཅིན་དེ་ལུ་ཡང་ཏེ་དཀའ་ངལ་གདོང་ལེན་འབྱུངམ་མས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་སྤྱིར་བཏང་ ཏེ་ང་བཅས་ས་གནས་གཞུང་གི་ས་ཁོངས་ནང་ལུ་འབད་བ་ཅིན་ང་བཅས་རྒེད་འོག་ནང་འབད་བ་ཅིན་དེ་ནང་ལུ་ང་བཅས་རྒེད་འོག་བདག་སྐྱོང་འགོ་དཔོན་དང་ཏེ་རྒཔོ་དམངས་མི་དེ་ཨ་རྟག་ར་ནཱ་སྡོད་མི་འདི་ང་བཅས་གསུམ་དང་དེ་ལས་སི་སི་འབདཝ་ད་ལུ་བཞི་ཨིན་མས་ལགས། དེ་ནང་ལུ་ཏེ་ང་བཅས་ཁ་ཐུག་ལས་ཏེ་དཔེ་འབད་བ་ཅིན་ད་མཐུན་རྐྱེན་ད་ཀམ་པིའུ་ཊར་བཟུམ་ཅིག་འབད་དེ་འབད་རུང་ང་བཅས་ཀྱིས་སྤྱོད་མ་ཚུགས་པ་ཅིན་ཏེ་ཧ་ལམ་ཀམ་པིའུ་ཊར་དང་ང་བཅས་གང་ཟག་འདི་ད་ཐ་དད་སྦེ་ལུས་མས་པ་ལགས། ཐ་དད་ལུསཔ་ད་ལུ་ང་བཅས་གཡོག་བཀོལ་མ་ཚུགས་པ་ཅིན་འདི་གིས་ཏེ་མི་སེར་ལུ་དཀའ་ངལ་དང་གདོང་ལེན་ཕོགཔ་ཨིན་པས་ཞུ་ནི་ལགས། དེ་འབདཝ་ད་ལུ་རང་ལུ་ད་ཤེས་ཚད་ད་རྒྱ་ཆེ་བའི་སྦོམ་མེད་དེ་འབད་རུང་ད་ཧ་ལམ་ལོ་རིམ་10པ་དེ་ཅིག་ཁོང་ར་ད་ཨ་ནི་བཟུམ་དེང་སང་གི་འཕྲུལ་རིག་གི་ཏེ་ད་ལག་ལེན་འཐབ་སྟེ་གིས་སྦེ་མི་སེར་ལུ་ཞབས་ཏོག་ཕུལ་དགོ་པ་ཅིན་ད་རེས་ནངས་པ་འདི་ག་ར་ཏེ་ཨོན་ལའིན་སིས་ཊེམ་སྦེ་བཟོ་བཞག་ནི་འདི་གིས། འོང་ལགས། ད་ཨ་ནི་བཟུམ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ག་རྒེད་འོག་ནང་ལུ་ད་ཨ་ནི་ཅིག། ལགས་ལགས། ད་དཔེ་འབད་བ་ཅིན་ང་བཅས་གློག་རིག་ཡོངས་འབྲེལ་གྱི་ཐོག་ཁ་ལས་འབད་བ་ཅིན་ད་དཔེ་G2C སར་བི་སེས་ཟེར་སྨོ་ལགས། དེ་ནང་ལུ་ཏེ་ང་བཅས་ཀྱིས་ད་ཚོང་གི་ཁྲལ་བཏབ་དགོ་དེ་འབད་རུང་མི་སེར་ལུ་ཞབས་ཏོག་ཕུལ་དགོཔ་ཨ་ནི་ཡོད་ལགས། ཏེ་དེ་ནང་ལས་ཏེ་ང་བཅས་ཀྱི་ཏེ་ཨོན་ལའིན་ཊེག་སི་སིས་ཊེམ་ལགས། ཏེ་ད་རེས་ནངས་པ་ད་རུང་ཏེ་གཞུང་གི་ཁ་ཐུག་ལས་གསརཔ་ལགས། དཔེར་ན་འབད་བ་ཅིན་ད་འབད་བ་ཅིན་ཁྱིམ་གྱི་ནང་བ་ལེན་དགོ་རུང་ཏེ་ཨོན་ལའིན་སིས་ཊེམ་བཟོ་བཞག་ནུག་ལགས། དེ་བཟུམ་སྦེ་ཏེ་ཨོན་ལའིན་སིས་ཊེམ་ང་བཅས་ད་འབད་བ་ཅིན་ཀོརཊ་མེ་རེཇ་རྐྱབ་དུས་ད་འབད་བ་ཅིན་གཉེན་ཐམ་བཏོག་དགོ་དེ་འབད་རུང་ད་ཁོང་ར་གིས་ཨོན་ལའིན་སིས་ཊེམ་བཟུམ་ཅིག་སྦེ་བཟོ་བཞགཔ་ལུ་བརྟེན་ཏེ་གིས་སྦེ་དེ་ནང་ལུ་དེ་བཟུམ་གྱི་མཐུན་རྐྱེན་ཨོན་ལའིན་སིས་ཊེམ་དེ་ཚུ་ང་བཅས་ཀྱིས་ཁོང་ལུ་ང་བཅས་ལུ་ཤེས་ཚད་མེད་པ་ཅིན་ད་ཨ་ནི་ཚུ་ང་བཅས་ཀྱིས་ད་ལག་ལེན་འཐབ་མ་ཚུགསཔ་ལུ་བརྟེན་ཏེ་གིས་སྦེ་མ་ཚུགསཔ་ད་ར་ང་བཅས་མི་སེར་ལུ་ཞབས་ཏོག་ཕུལཝ་ད་ལུ་ཏེ་ཌེཌ་ལའིན་ཊའིམ་དུས་ཚོད་ཁ་ལུ་ལྷོད་མ་ཚུགས་པའི་གི་ཏེ་དཀའ་ངལ་ཅིག་ཊརན་ཨོ་ཝར་ཊའིམ་ཟེར་སླབ་མས། ཏེ་ཨ་ནི་དུས་ཚོད་ཁ་ལུ་ལྷོད་མ་ཚུགསཔ་ད་ར་ཏེ་མི་སེར་ལུ་ཏེ་ད་འུ་ཐུག་ཉག་ཕྲ་ཐང་ཆད་པའི་གི་ད་དུས་ཚོད་གུ་ལྷོད་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ད་ཤེས་ཚད་འདི་ཏེ་མཐོ་རིམ་ཤེས་ཚད་གུ་མེན་པར་འབད་ཞིནམ་ལས་དང་པ་ར་འགོ་དང་པ་ར་ལོ་རིམ་10པ་དེ་ཅིག་ལས་ད་འགོ་བཙུགས་སྦེ་ཏེ་ཤུལ་མ་རྒྱལ་ཁབ་ནམ་ནམ་པའི་སྐབས་ལུ་ཏེ་འདི་ནང་ལུ་ཏེ་ཤེས་ཚད་ད་མཐོ་རིམ་ཤེས་ཚད་དང་ཏེ་གཙུག་ལག་སློབ་སྡེ་མཐོ་མི་འདི་ཚུ་གིས་བཅའ་མར་གཏོགས་འོང་ག་མི་ཤེས་ལགས། ད་ལྟོ་འདི་གནས་སྐབས་ནང་འདི་ང་བཅས་ནཱ་ས་གོ་མཐའ་ཟུར་ལས་ཕར་འབད་བ་ཅིན་ཏེ་འདི་ནང་ལུ་ཏེ་སྤྲོ་བ་དང་དང་ལེན་དང་དུ་ལེན་ཏེ་གིས་སྦེ་འདི་ནང་ལུ་མི་སྡེ་འགོ་ཁྲིད་འབད་ནི་འདི་ལུ་ཡང་ད་ཨ་ཙི་ཅིག་རྒྱབ་ལུ་བཅུག་སྟེ་གིས་སྦེ་འབད་མི་འདུག་ཞུ་ནི་ལགས། ལགས། ད་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ལགས། ཏེ་རྒེད་འོག་གི་ཁ་ཐུག་ལས་མི་སེར་འདི་ཚུ་ལུ་ཏེ་ཞབས་ཏོག་ག་དེ་སྦེ་བྱེད་དོ་ག་ཟེར་མི་ཅིག་ཞུ་དགོ་ནི་མས་ལགས། ད་ང་བཅས་ར་སྤྱི་འོག་འདི་ཚུ་མང་ཤོས་ཅིག་སྨོ་ལགས། ད་མ་པ་ད་རེས་ནངས་པ་འདི་ཏེ་ལམ་མང་ཤོས་ར་ཏེ་ག་རི་ལམ་མེད་མི་མིན་འདུག་ལགས། ཏེ་ལམ་འདི་ཨིན་རུང་ཏེ་ང་བཅས་ར་ལམ་མེད་རུང་ག་རི་མིན་འདུག། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་སྤྱི་འོག་གི་ནང་རྒེད་འོག་ཚེ་ཚེ་འོང་། རྒེད་འོག་ནང་ལུ་ཞབས་ཏོག་བྱེད་པར་འོང་མི་གི་སྐབས་ལུ་འཕྲལ་འཕྲལ་སྐབས་ཏེ་ང་བཅས་ར་རྒཔོ་དང་དམངས་མི་ཏེ་ཡང་ང་བཅས་ར་རྒེད་འོག་གི་བདག་སྐྱོང་འདི་ཚུ་ཡང་འཕྲལ་འཕྲལ་སྐབས་ལཱ་འཐེན་ག་ར་གཅིག་ཁར་སྟབས་གཅིག་ཁར་ལུ་རྫོང་ཁག་ནང་ལས་ཕར་འགྱོ་བའི་སྒང་ལས་མི་སེར་འདི་ཚུ་ཡང་ད་འདི་ནང་ལུ་ཏེ་ག་ར་ལུ་དེ་སྦེ་ཞུཝ་མེན། དེ་འབདཝ་ད་རེ་རེ་གཉིས་གཉིས་ཏེ་ཨ་ནི་བཟུམ་མའི་དཀའ་ངལ་ཐོན་མི་གི་ལོ་རྒྱུས་ཚུ་ང་བཅས་ཀྱིས་གོ་ཡི་མས་ཟེར། ཨ་ནི་འབདཝ་ད་ལུ་ད་རིས་ནཱ་ཏེ་འོད་གསལ་རྩེ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་མི་སེར་འདི་ཚུ་ལུ་ཞབས་ཏོག་འདི་ཚུ་ག་དེ་སྦེ་ཕུལ་དོ་ག་ཟེར་མི་ཅིག་ལགས། ལགས་ལགས། སྤྱིར་བཏང་ང་བཅས་ནཱ་འོད་གསལ་རྩེ་ལུ་འབད་བ་ཅིན་ཏེ་རྒེད་འོག་ལས་བཅད་དེ་འབད་རུང་ཏེ་གནམ་མེད་ས་མེད་ཐག་མི་རིང་ཟེར་ཞུ་ནི་མས་ལགས། ཏེ་སྤྱི་འོག་གསུམ་འདི་ང་བཅས་ནཱ་ས་གོ་འདི་ནང་ར་ཡོད་ཟེར་ལགས། ཀུན་བཟང་གླིང་སྤྱི་འོག་དུང་དཀར་དང་སོ་ན་མཁར་སྤྱི་འོག་འདི་ང་བཅས་ནཱ་ད་ཀི་ལོ་མི་ཊར་འདི་བཅད་པ་ཅིན་ཀི་ལོ་མི་ཊར་2་དེ་ཅིག་གི་ས་གོ་ནང་ར་ཨིན་ཟེར་ཞུ་ནི་ལགས། གཉིས་དང་གསུམ་གྱི་ནང་འཁོད་ནང་ལུ། ཏེ་ཐག་རིང་ཤོས་འདི་ར་ཡར་ཟུར་རི་སྒང་སྤྱི་འོག་ཟེར་མི་འདི་ཨིན། ཀི་ལོ་མི་ཊར་10་དེ་ཅིག་གི་ས་གོ་ཨིན། ཨིན་དེ་འབད་རུང་ང་བཅས་ཞབས་ཏོག་ཕུལ་བའི་གི་གནས་སྐབས་ནང་ལུ་སྤྱིར་བཏང་ད་རེས་ནངས་པ་ཏེ་འགྲུལ་འཕྲིན་མོ་བཱའིལ་གྱི་ཐོག་ཁ་ལས་ཏེ་རོགས་ཏེ་ད་རིས་ཡར་རྒེད་འོག་ནང་བཅར་དགོ་པས་ཟེར་བ་ཅིན་ང་བཅས་ད་ཡིག་ཚང་ནང་ལུ་མ་སྡོད་པ་ཅིན་ང་ར་གིས་འབད་དགོ་པའི་ལཱ་འདི་ར་ཏེ་ང་ར་གིས་འབད་དགོ་པའི་ལཱ་འདི་ཏེ་ངེས་ཏིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་ར་ཏེ་ད་རིས་བསམ་རྩེ་རྫོང་ཁག་ནང་ལུ་བཟུམ་ཅིག་སྦེ་རྫོང་ཁག་ལུ་ཏེ་འཛོམས་འདུ་ཅིག་ཡོད་ཟེར་བ་ཅིན་ཕར་ལུ་འགྱོ་དགོ་པས། ཏེ་ནངས་པ་ཤོག་ཟེར་ཏེ་ང་བཅས་དུས་ཚོད་གྲ་སྒྲིག་འབད་དེ་གིས་སྦེ་ཞབས་ཏོག་ཕུལ་དོ་ཞུ་ནི་ལགས། དེ་མེན་པ་ཅིན་ང་བཅས་ང་མེད་དེ་འབད་རུང་ཏེ་དམངས་མི་གིས་འབད། ཏེ་དམངས་མི་མེད་པ་ཅིན་ང་ར་གིས་འབད་འབདཝ་ལུ་ཏེ་ད་ལྟོ་ཚུན་ཚོད་བར་ན་ལུ་གཞན་རྒེད་འོག་སྦོམ་དང་ཕྱདཔ་ད་ལུ་ང་བཅས་ནཱ་ལུ་ཏེ་ཞབས་ཏོག་ཕུལ་བའི་གི་གནས་སྐབས་ནང་ལུ་ཏེ་སྟབས་བདེཝ་མ་བདེཝ་འདི་མ་ཐོན་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་མ་པ་གཞུང་ལས་གནང་མི་གི་འཆར་དངུལ་ལ་བརྟེན་ཏེ་གིས་སྦེ་ཕྱག་ལཱ་འདི་ཚུ་ནཱ་བུ་གིས་ཏེ་དེ་སྦེ་ར་མཛད་དོ་འོང་ཟེར། ཏེ་དེ་མེན་པར་འབད་ཞིནམ་ལས་གཞན་ད་ང་བཅས་ར་གི་གཞུང་ལས་གནང་མི་མ་དངུལ་གུ་རྐྱངམ་ཅིག་ཕྱག་ལཱ་མཛད་དེ་ནི་མེན་པར་འབད་ཞིནམ་ལས་ད་སོ་སོ་སྦེ་ནཱ་བུ་གི་ཁ་ཐུག་ལས་ཐེབས་ཅིག་ཏེ་རྒེད་འོག་ནང་ལུ་ཏེ་ང་བཅས་ར་རྒེད་འོག་གི་འགོ་ཁྲིདཔ་ཅིག་ཨིན་མས། ཨ་ནི་འབདཝ་ད་ལུ་ཐེབས་ཅིག་ནཱ་བུ་གི་ཁ་ཐུག་ལས་འགན་ཁུར་ཅིག་ལེན་ཏེ་གིས་སྦེ་ཡང་ད་ང་བཅས་ར་གི་ལས་འགུལ་འདྲཝ་ཏེ་མ་དངུལ་ནང་མ་ཚུད་པའི་གི་ལས་འགུལ་རེ་ཏེ་འདི་ཚུ་འབད་ཚུགས་དོ་ག་ཟེར་མི་ཅིག་ལགས། ཡང་ཅིན་སོ་སོ་ཅིག་མ་འདྲཝ་ཅིག་ག་ཅི་ར་འབད་ཚུགས་པས་ཟེར་མི་ཅིག་ལགས། ལགས་སོ་ལགས། འདི་ད་དཔེ་འབད་བ་ཅིན་ཏེ་ང་བཅས་ནཱ་རྒེད་འོག་གི་ཁ་ཐུག་ལས་གནང་སྦྱིན་མ་དངུལ་ནང་ལུ་མ་ཚུད་པའི་གི་ལས་འགུལ་དཔེ་འབད་བ་ཅིན་EU ལགས། ཡུ་རོ་པི་ཡན་ཡུ་ནི་ཡན་གྱི་ཁ་ཐུག་ལས་ང་བཅས་རྒྱབ་སྐྱོར་གནང་སྟེ་གིས་ལགས་འབུམ་དཔེ་འབད་བ་ཅིན་འཐུང་ཆུའི་དཀའ་ངལ་ཨིན་མས་ལགས། འཐུང་ཆུ་ནང་ལུ་བཅོ་ཁ་རྐྱབ་དགོཔ་ཉམས་བཅོས་འབད་དགོཔ་གི་ དཀའ་ངལ་ལུ་བརྟེན་ཏེ་གིས་སྦེ་ཏེ་རོགས་ཨི་ཡུ་གི་ཁ་ཐུག་ལས་ང་བཅས་གྲོགས་རམ་ཧ་ལམ་འབུམ་བརྒྱད་དེ་ཅིག་གནང་སྟེ་གིས་ད་ལྟོ་འབད་དང་འབད་བཞིན་པ་ཡོད་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་དྭངས་ཤར་ཁམས་ཅིག་ཕུན་ཚོགས་གླིང་ལུ་ཏེ་KRLG ཟེར་མི་ཅིག་གིས་ཏེ་གཏེར་སྟོན་ཞལ་འཛོམས་ཅིག་གནང་། དེ་ནང་ལུ་ང་བཅས་པྲོ་ཇེཀཊ་པྲོ་པོ་སཱལ་འདི་ཚུ་ཕུལ་ཏེ་གིས་སྦེ་ད་ལྟོ་ང་བཅས་མ་དངུལ་ད་མ་ཐོབ་མ་ཐོབ་ལགས། ཨིན་ནི་འབད་རུང་ང་བཅས་ཀྱིས་དེ་བཟུམ་གྱི་གོ་སྐབས་ལེན་ཏེ་གིས་སྦེ་ད་རྒེད་འོག་གི་ནང་བཞིན་མ་དངུལ་རྐྱངམ་ཅིག་ལུ་མེན་པར་འབད་ཞིནམ་ལས་སྦེ་ད་རུང་ཕྱི་གི་ལས་འགུལ་བཟུམ་ཅིག་ནང་ལས་ང་བཅས་རྒྱབ་སྐྱོར་ཏེ་རྒྱབ་སྐྱོར་ལེན་ནི་གི་ཐབས་ལམ་དང་ཐབས་ཤེས་དེ་ཚུ་སྒྲིག་སྟེ་ར་ཡོད་ཞུ་ནི་ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ཏེ་དུས་ཡུན་སྐར་མ་1་དེ་ཅིག་ཕུལ་གེ། ཏེ་ད་ལྟོ་ཚུན་ཚོད་ཀྱི་གནས་ཡུན་ནང་ལུ་ཏེ་རྒེད་འོག་གི་ཁྲི་འཛིན་སྦེ་ཕྱག་ཞུ། དེ་ལས་མི་སེར་འདི་ཚུ་ལུ་ཕྱག་ཞུ་འབདཝ་ད་ལུ་ད་ལྟོ་ཚུན་ཚོད་ནཱ་གི་ཁ་ཐུག་ལུ་ཕྱག་ལཱ་མཛད་མི་འདི་གུ་ཏེ་ངལ་རངས་ཏོག་ཏོ་སྦེ་ཏེ་ཕྱག་ལཱ་ག་ཅི་བཟུམ་ཅིག་ར་ཏེ་མཛད་ཚུགས་ཅི་ག། སྤྱིར་བཏང་མི་སེར་ལུ་འབད་རུང་ཏེ་ད་རིས་ཏེ་བཀའ་དྲིན་དགའ་ཚོར་གསབ་ནི་གི་ག་ཅི་ར་ཡོད་རུང་ཞུ་ཅིག། ལགས་ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ད་ང་ར་གིས་ད་ལྟོ་ང་ར་ད་རྒེད་འོག་གི་རྒཔོ་སྦེ་བཙག་འཐུ་གྲུབ་པའི་གི་ཉིནམ་ནང་ལུ་ཏེ་ང་ར་གིས་ཏེ་ངལ་རངས་པའི་གི་ཏེ་ངལ་རངས་ཏོག་ཏོ་སྦེ་འབད་མི་འདི་ལགས། སྤྱིར་བཏང་ང་བཅས་རྒེད་འོག་གི་ནང་འཁོད་ཀྱི་ལམ་འདི་ཚུ་ཏེ་ང་བཅས་རྩི་ནག་བཏང་མི་འདི་རྩི་ནག་ཧ་ལམ་ཏེ་ཀི་ལོ་མི་ཊར་ལས་བཅད་པ་ཅིན་ཧ་ལམ་ཀི་ལོ་མི་ཊར་ད་10་དེ་ཅིག་གི་ཏེ་བཏང་སྟེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་མི་སེར་འདི་ཚུ་ཡང་ཏེ་ཧེ་མ་བ་ཕྱདཔ་ད་ལུ་འགྲོ་འགྲུལ་འབད་ནི་འདི་ཚུ་ཡང་ཏེ་ལེགས་ཤོམ་སྦེ་བྱུང་སྟེ་ཡོད་ཞུ་ནི་ལགས། ད་ཉིནམ་གཅིག་ཁར་ལུ་ང་བཅས་འོད་གསལ་རྩེ་འདི་ད་འོད་གསལ་རྩེ་གི་ད་སྤྱིར་བཏང་ཤེས་རིག་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་འོད་གསལ་རྩེ་སློབ་གྲྭ་འདི་ད་དཔེ་སྟོན་གྱི་སློབ་གྲྭ་བཟུམ་ཅིག་སྦེ་ད་ལྟོ་གཞི་རྟེན་མཁོ་ཆས་འདི་ཚུ་ད་མ་བཏུབ་བཏུབ་སྦེ་འབྲུག་རྒྱལ་ཁབ་ནང་ལུ་ཏེ་ད་མེད་པའི་གི་གྲལ་ཁ་ལས་ད་ཅིག་འོད་གསལ་རྩེ་ད་འོད་གསལ་རྩེ་གི་སི་ཀུལ་སློབ་གྲྭ་འདི་ལགས་ད་ལྟོ་ཐང་རྩེད་ཐང་ལས་འགོ་བཙུགས་ཏེ་གིས་སྦེ་ཏེ་ནང་ན་གི་ཏེ་སློབ་ཁང་ལས་འགོ་བཙུགས་ཏེ་གིས་སྦེ་ཁོང་ར་གནམ་མེད་ས་མེད་ཏེ་མ་འདྲཝ་སྦེ་རོགས་ཕྱི་རྒྱལ་ཁབ་ཀྱི་ཏེ་གནས་ཚད་ཁར་ལུ་བཟོ་ནི་གི་ཨ་ནི་འབདཝ་ད་ལུ་ང་ར་གི་ཁ་ཐུག་ལས་ངལ་རངས་དང་དཔའ་ཉམས་འདི་ཡོད་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་རིས་ལས་རིམ་གཟིགས་མི་ག་ར་ལུ་ཏེ་ལས་རིམ་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ཏེ་འོད་གསལ་རྩེ་རྒེད་འོག་ནང་ལས་སྦེ་ད་སྤྱིར་བཏང་ད་རིས་རྒེད་འོག་གི་ཏེ་གནས་སྟངས་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག། དེ་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ཟླ་དྲུག་པའི་ཚེས་14་ལས་15་སྤྱི་ཟླ་བདུན་པའི་སྤྱི་ཚེས་28་ལས་29་ཚུན་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ཨིན་མས། ཚོགས་ཐེངས་འདི་ནང་ལུ་རྩིས་ལོ་2026་དང་2027་གྱི་འཆར་གཞི་དང་འཆར་དངུལ་གྱི་ལས་སྣ་ཚུ་གི་གྲོས་བསྟུན་གནང་སྟེ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གྲོས་གཞི་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་གནད་དོན་ཚུ་གུ་གྲོས་གཞི་ཕུལ་གནང་ཟེར་ཨིན་མས། གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་22་ཀྱི་དྲོ་པའི་ཆུ་ཚོད་10་དང་སྐར་མ་30་གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པའི་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་WhatsApp གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434 དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R་གི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R་དང་70R་གི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R་དང་70R་གི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R་དང་70R་གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28་དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35་ཨིན། དེ་སྦེ་འབད་བ་ཅིན་24R་གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R་གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2་ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབདཝ་ཨིན་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏངམ་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་ སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་རྫོང་ཁག་བཀྲ་ཤིས་ཐང་རྒེད་འོག་ནང་ལུ་གློག་ཤུགས་མེ་ག་ཝཊ་100འབད་མི་གི་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཏེ་འབད་འདུག། མ་གཞི་ཕྱགས་སྙིགས་སླར་སྤྱོད་ཀྱི་མཐུན་རྐྱེན་ཚུ་ལས་བརྟེན་ཏེ་སྦེ་འོང་འབབ་བཟོ་ནི་དང་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཁེ་ཕན་བྱུང་སྟེ་ཡོད་རུང་སྲིད་བྱུས་ཚུ་ལེགས་ཤོམ་བརྩམ་དགོཔ་འདུག་ཟེར་ཨིན་མས། གནས་ཚུལ་ཁ་གསལ་ཏེ་སྦེ་ཞུ་གེ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་ལུ་མེ་ག་ཝཊ་100འབད་མི་གི་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན། ཏེ་འདི་གི་དོན་ལས་ས་གླང་རྟེན་འབྲེལ་དེ་ཡང་ད་རིས་བརྩི་ཡོདཔ་ད་ལས་འགུལ་འདི་ལས་བརྟེན་ཏེ་སྦེ་གནམ་དགུན་ལུ་གློག་མེ་བཀྲམ་སྤེལ་འབད་ནི་ལུ་ལྷན་ཐབས་འབད་ཚུགས་ནི་མས། ས་ཆ་ཨེ་ཀར་250དེ་ཅིག་ནང་རྐྱབ་ནི་ཨིན་མི་ལས་འགུལ་འདི་འགྲོ་སོང་དངུལ་ཀྲམ་ཐེར་འབུམ་4ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལས་འགུལ་འདི་ཡང་GDLCK ཟེར་འབྲུག་གི་སླར་འབྱུང་ཚད་འཛིན་དང་སིང་ག་པོར་གྱི་Clean Kinetic Private Limited སྒེར་སྡེ་གཉིས་ཀྱི་མཉམ་འབྲེལ་ཐོག་ལས་འགོ་འདྲེན་འཐབ་ནི་ཨིན་མས། Over the years, solar technology has improved. འདས་པའི་ལོ་ཚུ་ནང་ཉིན་དྲོད་ལུ་བརྟེན་པའི་འཕྲུལ་རིག་འདི་གིས་འཇོན་ཐང་ཅན་དང་གྲུབ་འབྲས་ཡང་ལེགས་ཤོམ་སྦེ་སྟོན་ཚུགས་ཏེ་ཡོད། དེ་འབད་ནི་དེ་གིས་འབྲུག་ལུ་དེ་བཟུམ་མའི་ལས་འགུལ་གཞི་བཙུགས་འབད་མི་དེ་གིས་ནུས་ཤུགས་མང་སུ་བཏོན་ཏེ་བཟོད་བསྲན་དང་རང་བཙན་ལུ་ཕན་ཐོགས་ཚུགས། Working towards the development of Bhutan. ཏེ་ལས་འགུལ་འདིའི་བཟོ་སྐྲུན་གྱི་ལཱ་འདི་ཚུ་ཡང་གོ་རིམ་སྦེ་འགོ་འདྲེན་འཐབ་ནི་ཨིནམ་ད་གོ་རིམ་དང་པའི་ནང་མེ་ག་ཝཊ་30ཚུན་འབད་མི་འདི་སང་ཕོད་ལོ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རྩིས་ཨིན་མས། ཏེ་འདི་གི་ལྷག་ལུས་འདི་སྤྱི་ལོ་2028ཀྱི་འགོ་ཐོག་ཟླཝ་བཞི་གི་ནང་འཁོད་ལས་འགོ་བཙུགས་ཚུགས་པའི་རྩིས་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་ར་འབད་རུང་ལས་འགུལ་འདི་ལས་བརྟེན་ཡུན་བརྟན་གྱི་མི་སྡེ་གོང་འཕེལ་ལུ་ཡང་ཁེ་ཕན་སྦོམ་སྦེ་ར་འབྱུང་འོང་ཟེར་ཨིན་མས། སོ་ལར་གྱི་ཨ་ནི་བཟུམ་མེ་ཤིན་ཨ་ནི་པྲོ་ཇེཀཊ་འོངམ་ད་ལུ་ང་བཅས་ག་ར་ལེགས་ཤོམ་འོང་ནི་མས་ཟེར་མནོ་ག་ར་གིས་ཨ་ནི་མནོ་བསམ་བཏང་སྟེ་ཡོད་ལགས། ཏེ་འདི་ཚུ་ད་སོ་ལར་འདི་འོང་པ་ཅིན་ཧེ་མ་བི་ཇི་ལི་འདུག་དེ་ད་རུང་སོ་ལར་འོངམ་ད་ལུ་ད་རུང་ཧེང་སྐལ་ལེགས་ཤོམ་འགྱོ་ནི་མས་ཟེར་མནོ་ཨ་ནི་མནོ་བསམ་འདི་ཡོད་ལགས། उनी सर अब प्रोजेक्टबाट दियो भन्दा ལས་འགུལ་འདི་ལས་བརྟེན་ང་བཅས་རའི་མི་སྡེ་ལུ་གནམ་མེད་ས་མེད་ཕན་ཐོགས་འོང་། དེ་མ་ཚད་བཞེས་སྒོ་བཟོ་ནིའི་དོན་ལུ་ནུས་ཤུགས་བཀྲམ་སྤེལ་ཚུ་ཡང་ཐོབ་ཚུགས་ནི་ཨིན་མས། अनि अब त्यही त हो नि सर अब। ཏེ་ལས་འགུལ་འདི་གྲུབ་པའི་ཤུལ་ལུ་ལོ་ལྟར་བཞིན་དུ་ར་གློག་མེ་ཡུ་ནིཊ་ས་ཡ་126དེ་རེ་བཏོན་ཚུགས་པའི་རྩིས་ཨིནམ་ད་གནམ་དགུན་ལུ་ནུས་ཤུགས་བཀྲམ་སྤེལ་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བདུན་ཅུ་ཁ་ལུ་ཁ་ཙ་ཨ་མོ་ཆུ་སྒོ་ལས་ཡོད་པའི་གི་སྒེར་གླིང་གི་ཐབ་ཐོག་འགྱོ་བའི་གི་རྐྱེན་ངན་ནང་ལུ་མི་གསུམ་ཆག་འབག་མི་གི་གྲས་ལས་གཉིས་ཀྱི་ཕུངམ་འདི་ད་རིས་དྲོ་པ་ཐོབ་ཡོདཔ་ཨིན་མས། ཚེ་འདས་གཉིསཔ་འདི་ཡང་བདུན་ཅུ་ཁ་འབྲིང་རིམ་སློབ་གྲྭ་འོག་མའི་གི་སློབ་དཔོན་དང་ལས་རོགསཔ་ལས་བྱེདཔ་ཨིནམ་སྦེ་ངོས་འཛིན་འབད་ནུག། རྐྱེན་ངན་འདི་ཡང་སྡེ་ཚན་འདི་གནས་སྐབས་ཀྱི་ཟམ་ཅིག་ཡོད་མི་འདི་ཆུ་རུད་ཀྱིས་ཆག་ད་བའི་གི་ཤུལ་མ་གཙང་ཆུ་འདི་བརྒལ་ནི་གི་དོན་ལས་སྒེར་གླིང་ཅིག་ཏེ་བཙུགས་ཡོད་མི་འདི་ལག་ལེན་འཐབ་པའི་གི་སྐབས་བྱུང་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལཝ་ད་ལུ་སློབ་གྲྭ་གི་ལས་བྱེདཔ་ཚུ་གནམ་བྱཱར་གྱི་ངལ་གསོ་ནང་ལུ་ལོག་ཁྱིམ་ནང་ལུ་འགྱོ་བའི་སྒང་ཨིནམ་ད་བདག་འཛིན་པ་འདི་འབད་བ་ཅིན་ཏེ་གཙང་ཆུ་ཕར་ཁ་ལུ་ཁོ་ར་གི་ཨ་ལོ་འདི་ལེན་པར་འགྱོ་བའི་གི་སྒང་ཨིན་མས་ཟེར་བཤད་ཅི། དེ་དང་གཅིག་ཁར་ལུ་དབང་འཛིན་ཚུ་གིས་བཀོད་མི་ནང་ལུ་གཞན་མི་ཅིག་བྱུང་ཡོད་མི་འདི་ཏེ་འཚོལ་བའི་སྒང་ར་ཡོད་ཟེར་ཨིན་མས། འབྲུག་པའི་ཁྱིམ་ཁུངས་ཚུ་གིས་ལོ་མཆོད་དང་རིམ་གྲོ་ཚུ་འབད་ནི་གི་དོན་ལས་ལོ་ལྟར་བཞིན་དུ་ར་སྤྱི་སྙོམས་ལུ་འགྲོ་སོང་དངུལ་ཀྲམ་སྟོང་ཕྲག་28དེ་རེ་བཏང་དོ་ཡོད་མི་འདི་འགྲོ་སོང་ཡོངས་བསྡོམས་ལས་བརྒྱ་ཆ་5དེ་ཅིག་གི་རྩིས་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཁྱིམ་ཁུངས་ཀྱི་ཆོས་ཕྱོགས་དང་འབྲེལ་བའི་གི་ལས་རིམ་གྱི་འགྲོ་སོང་གུ་ལུ་སྙན་ཞུ་ཅིག་བཏོན་མི་ནང་ལུ་བཀོད་དེ་འབད་འདུག། ད་རུང་སྙན་ཞུ་འདི་ནང་ལུ་འབྱོར་པ་དང་ལྡན་མི་ཚུ་གིས་འགྲོ་སོང་མངམ་སྦེ་བཏང་དོ་ཡོད་རུང་འོང་འབབ་ཆུང་བ་འབད་མི་ཚུ་གིས་ཁོང་ར་གི་འོང་འབབ་མང་སུ་ཅིག་ཆོས་ཕྱོགས་ཀྱི་དོན་ལས་བཞག་དགོཔ་ཐོན་ཏེ་འདུག་ཟེར་ཨིན་མས། ཁྱིམ་ནང་ལུ་ཆོས་དང་རིམ་གྲོ་ཚུ་འབད་ནི་འདི་འབྲུག་པའི་ལམ་སྲོལ་ནང་མེད་ཐབས་མེདཔ་ཅིག་ཨིན་པའི་ཁར་ཆོས་དང་འབྲེལ་བའི་ཡིད་ཆེས་ཡང་སྦོམ་སྦེ་ར་ཡོདཔ་ཨིན་མས། ཏེ་སྙན་ཞུ་དེ་ནང་དབང་འདུས་ཕོ་བྲང་དང་སྤུ་ན་ཁ་རྫོང་ཁག་ནང་ཡོད་པའི་ཁྱིམ་གུང་པ་ཚུ་གིས་ལོ་ལྟར་བཞིན་དུ་སྤྱིར་སྙོམས་ལུ་འགྲོ་སོང་དངུལ་ཀྲམ་སྟོང་ཕྲག་50་ལས་ལྷག་སྟེ་བཏང་མི་དེ་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། དེ་གི་འོག་ལས་ར་ཧཱ་དང་སྤ་རོ་དེ་ལས་མགར་ས་རྫོང་ཁག་ནང་དངུལ་ཀྲམ་སྟོང་ཕྲག་30་ལྷགཔ་རེ་བཏང་མི་དེ་ཨིན་མས། ཏེ་འགྲོ་སོང་ཉུང་ཤོས་ར་བསམ་གྲུབ་ལྗོངས་མཁར་དང་བསམ་རྩེ་རྫོང་ཁག་ནང་དངུལ་ཀྲམ་སྟོང་ཕྲག་11་ལྷགཔ་རེ་བཏང་མི་དེ་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལཝ་ད་བཟའ་ཚང་གི་འོང་འབབ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཆོས་ཕྱོགས་ཀྱི་འགྲོ་སོང་དེ་ཡང་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་ཡར་སེང་འགྱོ་སྟེ་འདུག་ཟེར་ཨིན་མས། ད་རུང་སྙན་ཞུ་དེ་ནང་ནང་མི་གཙོ་ཅན་དེ་ཨམ་སྲུ་དང་རྒས་ཤོས་ཡོད་མི་དེ་ལས་བཟའ་ཚང་སྦོམ་སྦེ་ཡོད་མི་ཚུ་གིས་ཆོས་ཕྱོགས་ཀྱི་འགྲོ་སོང་མང་སུ་བཏང་དོ་ཡོད་རུང་ཤེས་ཡོན་ཡོད་མི་ཁྱིམ་གུང་པ་ཚུ་གིས་ཉུང་སུ་ཅིག་བཏངམ་མས་ཟེར་བཀོད་དེ་འདུག། ཨ་བི་མེ་མི་པི་པི་ག་ཏེ་རང་ངོ་ཏོ་ག། ལོ་མཆོད་དང་རིམ་གྲོ་འབད་ནི་གི་སྲོལ་འདི་མི་རབས་ལས་མི་རབས་བརྒྱུད་དེ་འོང་མི་གི་སྲོལ་ཅིག་ཨིན། དེ་གིས་སྦེ་ལོ་མཆོད་དང་རིམ་གྲོ་ཚུ་ལོ་ལྟར་བཞིན་དུ་ར་བཏང་དོ། ཏེ་ཧེ་མ་འབད་བ་ཅིན་འགྲོ་སོང་དེ་ཅིག་ར་གནས་ནི་མེད་རུང་ཡང་ཧེ་མའི་ལོ་ཚུ་ནང་ལས་ཡར་སེང་སོང་ཡི། དེ་གིས་སྦེ་ད་རེས་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་ཡང་གནསཔ་མས། ལུགས་སྲོལ་ལྟ་བུ་ཐུར་བ་ནི། ལོ་མཆོད་དང་རིམ་གྲོ་འབད་ནི་གི་སྲོལ་འདི་རྒྱལ་ཁབ་ཀྱི་ས་གནས་ག་ར་ནང་ཁྱབ་སྟེ་ཡོདཔ་ཨིན། དེ་ཡང་སྔོན་དང་ཕུ་ལས་ཡོད་པའི་སྲོལ་ཅིག་འབདཝ་ལས་ད་རེས་ཉམས་མ་བཅུག་པར་འགོ་འདྲེན་འཐབ་དོ། ཏེ་འགྲོ་སོང་གི་ཐད་ཁར་འབད་བ་ཅིན་ལོགས་སུ་སྦེ་གསོག་འཇོག་འབད་སྲོལ་མེདཔ་ལས་མེ་མེ་ཚུ་གིས་ཕ་དང་ཚུ་ལས་བསྐྱི་ནི་འདུག། ཆོ་ག་དང་མ་བ་ག་ཁྱད་པར་དེ་ནི་མེན་ལགས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མི་སྡེ་ནང་ཆོས་ཕྱོགས་ཀྱི་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་དགོ་དོ་ཡོདཔ་ལས་འགྲོ་སོང་སྦོམ་སྦེ་ར་གནསཔ་མས་ཟེར་བཤད་ཅི། ང་བཅས་རྒེད་འོག་ནང་ལུ་ཏེ་ལོ་ལྟར་ད་ཁག་ཆེ་བའི་ལས་རིམ་ཁག་གསུམ་སྦེ་དེ་སྦེ་སྒྲུབ་ནི་ཟེར་ཞུ་ནི་སྦེ་ཨིན་ལགས། གཅིག་ལོ་ལྟར་བཀའ་འགྱུར་ཟེར་ཟླཝ་བཞི་པའི་ནང་ལུ་དེ་སྦེ་ལྷག་ནི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཟད་འགྲོ་འདི་ནང་ལུ་འགྱོ་དོ། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེཝ་ཅིག་ང་བཅས་ར་ལོ་ལྟར་ཚེས་བཅུ་ཟེར་ཟླཝ་དགུ་པའི་ནང་ལུ་དེ་སྦེ་འབད་ནི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་ཟླཝ་དང་པ་གཉིས་པ་མཚམས་ཅིག་ཁར་ཏེ་ང་བཅས་ར་སྒྲུབ་ཆེན་ཟེར་འདི་ཡང་འབད་ནི་གི་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་བཀོད་མི་ནང་ཆོས་ཕྱོགས་ཀྱི་འགྲོ་སོང་དེ་མ་དངུལ་གྱི་ལྕོགས་གྲུབ་རྐྱངམ་ཅིག་མེན་པར་ཆོས་དང་ལམ་སྲོལ་གྱི་འབྲེལ་བ་ཡང་སྦོམ་སྦེ་ར་ཡོད་ཟེར་ཨིན་མས། ཏེ་དེ་བཟུམ་མའི་འགྲོ་སོང་ཚུ་ཡར་སེང་འགྱོ་མི་དེ་གིས་འོང་འབབ་ཆུང་བའི་ཁྱིམ་གུང་པ་ཚུ་ལུ་བྱེམ་སྦོམ་སྦེ་ར་ཕོག་ནི་ཨིནམ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་བཀོད་འོག་ལུ་དབྱེ་ཞིབ་འབད་བའི་སྐབས་བལྟ་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་2025ལོའི་ཁྱིམ་གུང་པ་གི་འགྲོ་སོང་བརྟག་ཞིབ་ལུ་གཞི་བཞག་སྟེ་བཏོན་མི་སྙན་ཞུ་དེ་རྒྱལ་ཡོངས་ཀྱི་གནས་ཚད་ཁར་འགོ་དང་པ་ཨིནམ་ད་དེ་ཡང་འབྲུག་ལུ་ཆོས་ཕྱོགས་ཀྱི་འགྲོ་སོང་ཚུ་བལྟ་ནི་གི་དོན་ལས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕྱགས་སྙིགས་བསྐྱར་བཟོ་གི་མཐུན་རྐྱེན་འདི་ཚུ་ལས་བརྟེན་ཏེ་སྦེ་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་འབད་བ་ཅིན་འགྱིབ་དམ་ས་ཡི་ལས་བཅད་དེ་སྦེ་བསྐྱར་བཟོ་འབད་དོ་ཡོདཔ་ཨིན་མས། དེ་ལས་བརྟེན་འོང་འབབ་དང་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཡང་ཁེ་ཕན་བྱུང་སྟེ་ཡོད་རུང་ཡུན་བརྟན་སྦེ་གནས་ཚུགསཔ་བཟོ་ནི་གི་དོན་ལུ་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཚུ་ཡང་ལེགས་ཤོམ་བརྩམ་དགོཔ་འདུག་ཟེར་ཨིན་མས། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་ཉེ་འདབས་ལུ་ཡོད་མི་ཕྱགས་སྙིགས་བསྐྱར་བཟོའི་མཐུན་རྐྱེན་འདི་ནང་མི་ཚུ་གིས་འགྱིབ་དམ་དང་ཅ་ཊིན་དེ་ལས་ཤེལ་གྱི་དམ་སྦྱིས་འདི་ཚུ་འབག་འོང་ས་མཐོང་ཚུགས་དོ་ཡོདཔ་ཨིན་མས། ཐེངས་ཐེངས་ར་ང་བཅས་ཀྱིས་བསྡུ་མི་དམ་སྦྱིས་འདི་ཚུ་ནཱ་ལུ་བཙོང་པར་འོང་དོ། ཏེ་ཨ་ནི་ཐབས་ཤེས་འདི་ལེགས་ཤོམ་ཅིག་ཨིན་པའི་ཁར་རང་བཞིན་གནས་སྟངས་གཙང་སྦྲ་དང་ལྡནམ་སྦེ་བཞག་ཚུགས་པ་གིས་མ་ཚད་འོང་འབབ་ཡང་དུམ་གྲ་རེ་བཟོ་ཚུགས་པས། ཏེ་འགྱིབ་དམ་རེ་ལུ་དངུལ་ཀྲམ་གཅིག་དང་ཅ་ཊིན་འདི་ཚུ་གིས་འབད་བ་ཅིན་དངུལ་ཀྲམ་གཉིས་དེ་རེ་ཐོབ་དོ་ཡོདཔ་ཨིན་མས། དེ་མ་ཚད་མི་གཅིག་གིས་ཉིནམ་གཅིག་ནང་འགྱིབ་དམ་50དང་ཅ་ཊིན་200དེ་རེ་བཙོང་ཆོག་དོ་ཡོདཔ་ད་ཤེལ་གྱི་དམ་སྦྱིས་འདི་ག་དེ་འབག་ཚུགས་ཚུགས་བཙོང་ཆོགཔ་ཨིན་མས། ཏེ་ཡུ་སའི་ཀལ་ལས་སྡེ་གིས་དགེ་ལེགས་ཕུག་ལུ་ཕྱགས་སྙིགས་བསྐྱར་བཟོའི་མཐུན་རྐྱེན་བཞི་གཞི་བཙུགས་འབད་ཡོདཔ་ད་དེ་ཚུ་ལས་ཉིནམ་གཅིག་ནང་དམ་སྦྱིས་500དེ་རེ་བསྡུ་ཚུགས་དོ་ཡོདཔ་ཨིན་མས། དེ་མ་ཚད་སྤ་རོ་དང་ཕུན་ཚོགས་གླིང་ལུ་ཡོད་པའི་མཐུན་རྐྱེན་འདི་ནང་ཡང་མི་ཨོ་ཏོག་ཏོ་སྦེ་ཐོན་དོ་ཡོདཔ་སྦེ་བཤད་ཅི། ཏེ་ཉིནམ་གཅིག་ནང་རྒྱལ་ཁབ་ཀྱི་ས་གནས་ཁག་ནང་ཡོད་པའི་མཐུན་རྐྱེན་འདི་ཚུ་ནང་ལས་དམ་སྦྱིས་སྟོང་ཕྲག་ལྔ་དེ་རེ་བསྡུ་ཚུགས་དོ་ཡོདཔ་ད་ད་ལྟོ་ཚུན་ལས་སྡེ་འདི་གིས་དམ་སྦྱིས་ས་ཡ་བདུན་ལྷགཔ་ཅིག་བསྡུ་ཚུགས་ཏེ་འདུག། དེ་མ་ཚད་སྤྱི་ལོ་2024ལུ་གཞི་བཙུགས་འབད་ཞིནམ་ལས་ཚུར་དངུལ་ཀྲམ་ས་ཡ་14དེ་ཅིག་འགྲོ་སོང་བཏང་ནུག། ཏེ་ཅ་ཊིན་འདི་ཚུ་འབད་བ་ཅིན་མ་འོངས་པའི་ནང་བསྐྱར་བཟོ་འབད་ནི་གི་དོན་ལས་ཁ་བྱང་ཚུ་སྦྱར་ཏེ་བསགས་བཞག་དོ་ཡོདཔ་ད་འགྱིབ་དམ་ཚུ་འབད་བ་ཅིན་དུམ་གྲ་དུམ་སྦེ་བཟོ་ཞིནམ་ལས་བསྐྱར་བཟོ་འབད་དོ་ཡོདཔ་ཨིན་མས། མ་གཞི་འབྲུག་ལུ་འགེབས་དམ་དང་ཅ་ཊིན་གྱི་བསྐྱར་བཟོའི་མཐུན་རྐྱེན་ཚང་སྦེ་མེད་དེ་འབད་རུང་ཡུ་སའི་ཀལ་ལས་སྡེ་འདི་གིས་འབྲེལ་བ་ཡོད་པའི་མཉམ་འབྲེལ་པ་ཚུ་དང་གཅིག་ཁར་གཞི་བཙུགས་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། དཀའ་ངལ་འདི་ཡོད། དཀའ་ངལ་འདི་ག་ཅི་ལས་ཡོདཔ་སྨོ་ཟེར་ན་དང་པ་ང་བཅས་སྲིད་བྱུས་ལས་བརྟེན་མི་གི་དཀའ་ངལ་ཡོད་ལགས། ང་བཅས་རའི་རྒྱལ་ཁབ་ནང་ལུ་ད་ཆ་གཉིས་འཛིན་སྐྱོང་གི་སྲིད་བྱུས་ཅིག་ཡོད། ཆ་གཉིས་འཛིན་སྐྱོང་གི་སྲིད་བྱུས་འདི་ནང་Polluters Pay Principle ཟེར་ད་ང་བཅས་ག་གིས་འདི་ད་ཆ་གཉིས་འདི་བཏོན་མི་ནང་འདི་གིས་འཛིན་སྐྱོང་འབད་དགོ་ཟེར་མི་འདི་ཚུད་དེ་ཡོད། དེ་འབདཝ་ད་འདི་ལཱ་འབད་ནི་གི་དོན་ལུ་ཏེ་ཕར་གའིཌ་ལའིན་ཟེར་སླབ་མི་མས། རེ་གུ་ལེ་ཤཱན་སླབ་མི་འདི་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འོང་པ་ཅིན་གཞུང་གིས་སྦེ་ང་བཅས་ལུ་ད་སྲིད་བྱུས་དང་ལམ་ལུགས་ཀྱི་རྒྱབ་སྐྱོར་ཅིག་གནང་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་ཚུ་ག་ར་སེལ་ཚུགས་ཟེར་ཞུ་ནི་སྦེ་ཨིན། ཨིན་རུང་ལས་སྡེ་འདི་གིས་འབད་བ་ཅིན་ལཱ་འདི་མཐར་འཁྱོལ་ཅན་ཅིག་ལུ་འགྱུར་དགོ་པ་ཅིན་འཕྲུལ་རིག་རྐྱངམ་ཅིག་མེན་པར་འགན་འཁྲི་དང་ཡུན་བརྟན་ལུ་ཕན་པའི་སྲིད་བྱུས་ཚུ་དང་ཐབས་ལམ་ཚུ་ཡང་བརྩམ་དགོཔ་འདུག་ཟེར་ཨིན་མས། དེ་མ་ཚད་Deposit Return System ཟེར་བཟོ་ཚབ་སྤྲོད་ནི་གི་ལམ་ལུགས་ཅིག་ཡང་གཞི་བཙུགས་འབད་དགོ་པའི་ཞུ་བ་ཚུ་ཡང་འབད་དོ་ཡོདཔ་ད་དེ་ལས་བརྟེན་བསྐྱར་བཟོའི་ལམ་ལུགས་འདི་ཡང་སྒྲིང་སྒྲིང་དང་ཡུན་བརྟན་སྦེ་ལག་ལེན་འཐབ་ཚུགས་ཟེར་ཨིན་མས། མ་གཞི་འདམ་སྤྱི་ཚུ་བཙོང་སྟེ་ཏི་རུ་དུམ་གྲ་རེ་ལོག་ཐོབ་དོ་ཡོད་རུང་དོན་ངོ་མ་ལུ་ཆུའི་རང་བཞིན་གནས་སྟངས་ཉམས་སྲུང་ལུ་ལྷན་ཐབས་འབད་ཚུགས་པའི་ཐབས་ལམ་ལེགས་ཤོམ་ཅིག་འབདཝ་ལས་མི་མང་འབྲེལ་གཏོགས་དང་ཐབས་བྱུས་རྩ་དོན་ཡོད་མི་གིས་ཡང་ཁྱད་པར་སྦོམ་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་ཀརྨ་དབང་འདུས་དང་ཨ་ནི་ཏ་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་སྣུམ་འཁོར་འགྱོ་བདག་ཚུ་གིས་བཙོག་རླུང་བརྟག་དཔྱད་འབད་ནི་གི་དོན་ལུ་རམ་ཏོག་ཏོ་ལུ་འགྱོ་དགོ་དོ་ཡོདཔ་ལས་ཐག་རིང་མི་ལུ་བརྟེན་ཏེ་སྦེ་སྟབས་མི་བདེ་དོ་ཡོདཔ་ཨིན་མས། དེ་དེ་གིས་སྦེ་འབྲུག་སྔོ་ལྗང་ཞབས་ཏོག་གིས་བཙོག་རླུང་བརྟག་དཔྱད་འབད་ས་གི་ས་ཁོངས་འདི་ཐིམ་ཕུག་འབྱུང་གཞི་ནང་ལུ་སྤོ་བཤུད་འབད་དེ་འབད་འདུག། ཐིམ་ཕུག་ཨོ་ལ་ཁ་ལུ་ཡོད་པའི་བཙོག་རླུང་བརྟག་དཔྱད་ཀྱི་ས་ཁོངས་དེ་ནང་ལས་ར་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནིའི་གནང་བ་མ་ཐོབ་པའི་ཤུལ་ལུ་ན་ཧིང་འབྲུག་སྔོ་ལྗང་ཞབས་ཏོག་གིས་བཙོག་རླུང་བརྟག་དཔྱད་འབད་ས་དེ་ཨོ་ལ་ཁ་ལས་རམ་ཏོག་ཏོ་ལུ་སྤོ་བཤུད་འབད་དགོཔ་ཐོན་ཡོདཔ་ཨིན་མས། ཨིན་རུང་རམ་ཏོག་ཏོ་ལུ་ལྷོད་ལྷོད་ཀི་ལོ་མི་ཊར་13་དེ་ཅིག་ཡོདཔ་མ་ཚད་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་དེད་གཡོགཔ་དང་སྣུམ་འཁོར་གྱི་ཇོ་བདག་དེ་ཚུ་གིས་བྱ་སྟབས་མ་བདེ་བའི་གནད་དོན་ཚུ་བཤད་ཡོདཔ་ཨིན་མས། དེ་འབད་ནི་དེ་གིས་མི་མང་ལས་ཞུ་བ་ལོག་ཅི་ར་འབད་བའི་ཤུལ་ལུ་བརྟག་དཔྱད་ས་ཁོངས་གསརཔ་དེ་ཐིམ་ཕུག་འབྱུང་གཞི་ནང་ལུ་སྤོ་བཤུད་འབད་ནུག། སྟབས་བདེ་ཏོག་ཏོ་ཨིན་ལགས། ནཱ་ཏེ་གནམ་མེད་ས་མེད་ལེགས་ཤོམ་ཡང་ཤེས། མར་འབདཝ་ད་ནཱ་ཐག་རིང་ས་སྦེ་སྦེ་ལམ་ཡང་ལེགས་ཤོམ་མར་རམ་ཏོག་ཏོ་ལས་མར་འགྱོཝ་ད་ལམ་ཡང་ཆུང་ཀུ་སྦེ་སྦེ་ང་བཅས་སྟབས་མ་བདེ་སྦོམ་སྦེ་ར་ཐོན་ཡི་ལགས་མར་ཏེ། ད་ནཱ་འབདཝ་ད་ད་ག་ཡང་ད་ནཱ་ཏེ་ས་གོ་པ་ཀ་འདུག། འབདཝ་ད་ལམ་ཡང་སྦོམ་སྦེ་ཨ་ནི་འབད་དེ་ནཱ་ཟ་བ་ཅིན་ད་ནཱ་པ་ལྟ་བུ་ན་བུ་ར་པི་ལེསི་འདི་རྩི་ནང་ར་ཟ་བ་ཅིན་ང་བཅས་སྟབས་བདེ་ལགས། སྟབས་བདེ་ཏོག་ཏོ་གིས་མི་ཚད་ཞུ་གེ་ལགས། ག་ཅི་སྦེ་ཟེར་བ་ཅིན་ཧེ་མ་མར་རམ་ཏོག་ཏོ་ལས་མར་འབད་འབདཝ་ད་རོགས་གཞན་མི་འདི་ཞུ་ནི་མེད་ལགས། ཐ་ན་ལྷག་པར་དུ་ནི་ཡིག་ཚང་ནང་ཕྱག་ལཱ་གནང་མི་ཚུ་ལུ་འདི་གནམ་མེད་ས་མེད་འདི་གི་དུས་ཚོད་ཁེ་ཕན་ལུ་བལྟ་བ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་རོགས་ཕན་ཐོགས་སྦོམ་འདུག་ཟེར་ཞུ་གེ་ལགས། ནི་རམ་ཏོག་ཏོ་འདི་ད་འདི་ཨ་ཙི་ཙི་སྨོ་ལགས། ཨ་ནི་ལམ་འདི་ཨ་ཙི་ཙི་ག་རི་ལམ་འདི་ཨ་ཙི་སྟབས་མ་བདེ་འདུག་པ་ལགས། ཏེ་འདི་ནང་དུ་ནང་ལས་ང་བཅས་བུམོ་འདི་ཚུ་གིས་ཨ་ཙི་ཙི་ལམ་འདི་མ་པ་ལས་འགྱོ་མི་ཚུགས་སྨོ་ལགས། ཡར་མར་ད་སྦེ་ཁ་ཡར་འཛེག་དགོཔ་ལུ་ཨ་ཙི་ཙི་ཨ་ནི་ལཱ་ཁག་རྐྱབ་མས་པ་ལགས། ཏེ་ད་ལྟོ་ནཱ་འབྱུང་གཞི་ནང་སྤོ་འབདཝ་ད་ཏེ་ཨ་ཙི་ཙི་སྟབས་བདེ་འདི་ལེགས་ཤོམ་ར་དྲག་པས་ཟེར་ཞུ་དོ་ལགས། ཏེ་འབྲུག་སྔོ་ལྗང་ཞབས་ཏོག་གིས་འབད་བ་ཅིན་ས་གནས་གསརཔ་དེ་ནང་སྤོ་བཤུད་འབད་དགོ་མི་དེ་ཡང་མི་མང་ལས་ཉོགས་བཤད་དང་ཞུ་བ་ཚུ་ལེ་ཤ་སྦེ་ལྷོད་པའི་ཤུལ་ལུ་ཨིན་ཟེར་བཤད་ཅི། ཏེ་ད་ལྟོ་འབདཝ་ད་ཏེ་ཡར་དང་ཕྱདཔ་ད་ཏེ་ནཱ་གནམ་མེད་ས་མེད་དྲག་པས་ཟེར་སླབ་ད་ལགས། མི་འདི་ཚུ་གིས་ཡར་ལས་ཏེ་ནཱ་ཨ་ཙི་འབད་རུང་སྟབས་བདེ་ཟེར་སླབ་མས། ས་གོ་འདི་ཚུ་འབད་རུང་ནཱ་བདེ་ཟེར་སླབ་མས་ལགས། ག་ཅི་ཁྲོམ་སའིཌ་ནང་འབད་ནི་དེ་གིས་ཁོང་ལུ་ནཱ་ག་ཅི་ལོ་RST་འགྱོ་ཨ་ནི་འབད་སྟབས་བདེ་ཟེར་སླབ་མས་ལགས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་བ་ཅིན་སྣུམ་འཁོར་གྱི་གནས་སྟངས་ཞིབ་དཔྱད་དང་བཙོག་རླུང་བརྟག་དཔྱད་འདི་ལམ་འགྲུལ་ཉེན་སྲུང་དང་རང་བཞིན་གནས་སྟངས་ཉམས་སྲུང་གི་དོན་ལུ་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། དེ་མ་ཚད་སྣུམ་འཁོར་གྱི་ཇོ་བདག་གསོ་བའི་སྐབས་ལུ་ཡང་བཙོག་རླུང་བརྟག་དཔྱད་འདི་འབད་དགོཔ་ཨིན་མས། ཏེ་ཐིམ་ཕུག་གི་སྣུམ་འཁོར་ཇོ་བདག་དང་དེད་གཡོགཔ་དེ་ཚུ་ལུ་ས་གནས་གསརཔ་དེ་ལས་བརྟེན་ཞབས་ཏོག་ཚུ་ཡང་མགྱོགས་སུ་ཅིག་སྦེ་ཐོབ་ནི་ནང་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་ཡོད་པའི་གི་དམ་ཕུ་ཁྲོམ་འདི་གོང་འཕེལ་འགྱོ་དོ་ཡོད་མི་དང་བསྟུན་ས་གནས་ས་ཁོངས་འཆར་གཞི་ནང་ལུ་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་པའི་བསྒང་ར་འདུག། དེ་ཡང་ཁྲོམ་འདི་ནང་ལུ་ནང་འཁོད་ཀྱི་འཁོར་ལམ་བསལ་ནི་དང་ཆུ་བཀྲམ་སྤེལ་གྱི་ལམ་ལུགས་དེ་ལས་ཁག་ཆེ་བའི་གི་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་འོག་བརྗེ་འཐབ་པའི་བསྒང་ར་ཡོདཔ་ཨིན་མས། ས་ཆ་ཨེ་ཀར་14ནང་ཁྱབ་སྟེ་ཡོད་མི་གྲམ་ཕུག་གི་ས་གནས་ས་ཁོངས་འཆར་གཞི་གཉིས་པའི་ནང་གཞི་རྟེན་མཐུན་རྐྱེན་རྐྱབ་ནི་གི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་འདུག། ཏེ་འཆར་གཞི་འདི་ནང་ཁྲོམ་ལྟེ་བའི་ས་ཁོངས་དང་སྒེར་གྱི་ཁྱིམ་ས་300ལྷགཔ་ཅིག་ཚུད་དེ་ཡོདཔ་ལས་ཁྲོམ་འདི་ནང་ས་གནས་ས་ཁོངས་འཆར་གཞི་གསུམ་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ད་རེས་ནང་འཁོད་ཀྱི་འཁོར་ལམ་ཀི་ལོ་མི་ཊར་4ལྷགཔ་ཅིག་བསལ་ཚར་ཏེ་འདུག། ཏེ་རྫོང་ཁག་གི་གོ་རིམ་དང་པའི་འཁོར་ལམ་བསལ་ནི་གི་དོན་ལས་དངུལ་ཀྲམ་ས་ཡ་34ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་བཟུམ་སྦེ་འཐུང་ཆུ་བཀྲམ་ནི་གི་དོན་ལས་ཡང་དངུལ་ཀྲམ་ས་ཡ་18མ་ལངམ་ཅིག་འགྲོ་སོང་བཏང་དོ་ཡོདཔ་ད་ལས་འགུལ་འདི་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་གྲམ་ཕུག་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་གྱི་ལཱ་ཚུ་འབད་མ་ཆོག་པའི་ལམ་ལུགས་འདི་སྤྱི་ལོ་2022ལུ་ཡངས་ཆག་བཏང་བའི་གི་ཤུལ་མ་སྒེར་གྱི་བཟོ་སྐྲུན་ལཱ་ཚུ་ཡང་འགོ་བཙུགས་ཏེ་འདུག། དེ་ཡང་ད་རེས་ས་གནས་ས་ཁོངས་འཆར་གཞི་གཉིས་པའི་ནང་སྒྲིང་ཁྱིམ་14རྐྱབ་པའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་གྲམ་ཕུག་ཁྲོམ་སྡེ་ཡིག་ཚང་གིས་གཞན་མི་ཁྱིམ་བརྒྱད་ལུ་ཡང་བཟོ་སྐྲུན་གྱི་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཆོག་པའི་གནང་བ་བྱིན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ནང་འཁོད་ཀྱི་འཁོར་ལམ་ཚུ་མེད་མི་ལུ་བརྟེན་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཕྱིས་སོ་ཡི་ཟེར་བཤད་ཅི། ག་ག་ཨ་ཤི་ལེ་དི་ནི་གི་ཤ་ཧི་ག་གི་ལེམ་བེ་ཨ་ནི་དི་ཇ་ཧི་ལ་ས། ག་རི་ལམ་ཧིབ་ཆེན་ལེ་དི་ཨ་ནི་ཀོན་སི་ཊ꯭ރག་ཤཱན་འབདཝ་ད་ཡང་སྟབས་བདེ་བདེ་བ་ཨ་ནི་ག་རི་ལམ་ཅ་ལ་འདི་ཚུ་ཊཱནསི་པོར་ཊེ་ཤཱན་འབདཝ་ད་ནཱ་ག་ར་སའིཌ་ནང་ཡོད་པ། ཏེ་ཧེ་མ་འབད་བ་ཅིན་ཆུ་མིན་འདུག་ཏེ་ག་རི་ལམ་མིན་འདུག་འབད་བ་ཅིན་ཀོན་སི་ཊ꯭ރག་ཤཱན་རྐྱབ་ནི་ནང་བ་མི་ཐོབ་པས། ནང་བ་ཐོབ་རུང་རྐྱབ་ནི་ལཱ་ཁག་ཨིན་ལགས། པི་ལཱན་འབད་དོ་སར་ཀར་རེ་ཇོང་ག་ད་ཏི་རུ་འདི་ཏེ་ལོན་ག་དེམ་ཅིག་ཐོབ་ག་ཚར་ཅི་ཨ་ནི་ཝེ་ལུ་ཨེ་ཤཱན་འབདཝ་ད་ཨ་ཙི་མངམ་ཐོབ་པས་སར། ཏེ་ནཱ་འདི་40ལཱཁ་ཙམ་ཅིག་ཐོབ་པས་ཟེར་སླབ་ད་20ཡར་འདི་ད་འདི་70ལཱཁ་པ་ལཱསི་ཐོབ་ཟེར་མས་པ་སར། ལགས་སོ། ཏེ་ནེགསི་ཡར་ད་གི་ཨ་ཙི་གོང་80དེ་ཅིག་ལོན་ཐོབ་པ་ཅིན་ཏེ་ང་བཅས་ཀྱིས་20་30ཙམ་ཅིག་ར་ཁྱིམ་བསྡུ་ཚུགས་པས་པ་སར་ལོན་ནང་། ཏེ་འགོ་དཔོན་ཚུ་གིས་བཤད་མི་ནང་སའི་ཇོ་བདག་ཚུ་གིས་གནང་བ་བྱིན་ཡོད་པའི་སྒྲིང་ཁྱིམ་གྱི་སྒྲིག་གཞི་དང་འཁྲིལ་ཏེ་སྒྲིང་ཁྱིམ་ཚུ་ཐོག་ཚད་བཞི་ཚུན་རྐྱབ་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ད་ལོག་སྟེ་ར་གནས་ཚུལ་གཙོ་དོན་ཚུ་ཚར་ཞུ་གེ། བསམ་གྲུབ་ལྗོངས་མཁར་རྫོང་ཁག་བཀྲ་ཤིས་ཐང་རྒེད་འོག་ནང་ལུ་གློག་ཤུགས་མེ་ག་ཝཊ་100འབད་མི་གི་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་ད་རིས་ལས་འགོ་བཙུགས་ཏེ་འབད་འདུག། མ་གཞི་ཕྱགས་སྙིགས་སླར་སྤྱོད་ཀྱི་མཐུན་རྐྱེན་ཚུ་ལས་བརྟེན་ཏེ་སྦེ་འོང་འབབ་བཟོ་ནི་དང་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཁེ་ཕན་བྱུང་སྟེ་ཡོད་རུང་སྲིད་བྱུས་ཚུ་ལེགས་ཤོམ་བརྩམ་དགོཔ་འདུག་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་མང་ཤོས་ཅིག་ནང་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་གི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲོ་པ་ས་དང་དབུལ་ཕོག་ལ་ཐོག་ཕོགཔ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དྲོ་པ་གི་ཆུ་ཚོད་6དང་སྐར་མ་49ལས་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་འདེབས་དང་ཕྱྭ་འགུགས་གཡང་འགུགས་ནི་བང་མཛོད་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་དོན་འགྲུབ་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་རང་ཟླ་ལྔ་པའི་གི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་ངན་པ་དབུལ་ཕོག་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དྲོ་པ་གི་ཆུ་ཚོད་7དང་སྐར་མ་36ཚུན་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་དེ་ཅིག་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་དོན་འགྲུབ་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་ཏེ་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། དེ་རྗེས་མི་གི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ཟླ་དྲུག་པའི་ཚེས་14ལས་15སྤྱི་ཟླ་བདུན་པའི་སྤྱི་ཚེས་28ལས་29ཚུན་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ཨིན་མས། ཚོགས་ཐེངས་འདི་ནང་ལུ་རྩིས་ལོ་2026དང་2027གྱི་འཆར་གཞི་དང་འཆར་དངུལ་གྱི་ལས་སྣ་ཚུ་གི་གྲོས་བསྟུན་གནང་སྟེ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གྲོས་གཞི་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་གནད་དོན་ཚུ་གུ་གྲོས་གཞི་ཕུལ་གནང་ཟེར་ཨིན་མས། གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་22ཀྱི་དྲོ་པའི་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པའི་ཆུ་ཚོད་8 དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊས་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུའི་ཆུ་ཚོད་4གི་ནང་འཁོད་ https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དེ་སྦེ་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24 ཨར་གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40 ཨར་དང་70 ཨར་གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་ 40 ཨར་དང་70 ཨར་གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་ 40 ཨར་དང་70 ཨར་གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་ 24 ཨར་གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24 ཨར་གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་ འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ་ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། འབྲུག་གི་ནགས་ཚལ་འདི་སའི་མཛེས་ཆ་རྐྱངམ་ཅིག་མེན་པར་ལ་དང་ལུངམ་ཆུའི་རྐ་དང་གཙང་ཆུ་ཚུ་སྲུང་སྐྱོབ་འབད་དེ་སྦེ་གནམ་གཤིས་འགྱུར་འགྲོས་ལུ་ཕན་རླབས་བྱུང་སྟེ་འགྲོ་བ་མི་དང་སྲོག་ཆགས་ཀྱི་རིགས་ཚུ་གི་འཚོ་བའི་གི་གནས་སྟངས་སྒྲིང་སྒྲིང་སྦེ་བཟོཝ་ཨིན། ང་བཅས་རའི་མི་དབང་འབྲུག་རྒྱལ་བཞི་པ་སྤྱི་ནོར་དམ་པ་འཇིགས་མེད་སེང་གེ་དབང་ཕྱུག་མཆོག་ལུ་གསེར་ཁྲི་མངའ་གསོལ་གྱི་དུས་སྟོན་དང་འབྲེལ་ཏེ་སྦེ་མི་དབང་མཆོག་ལུ་གུས་བཏུད་ཞུ་ནི་གི་ཉིནམ་འདི་ལུ་རྒྱལ་ཁབ་མཐའ་དབུས་མེད་པར་ད་རིས་ཀྱི་ཉིནམ་འདི་བརྩི་སྲུང་ཞུཝ་ཨིན། ད་དུས་ཅི་གི་མི་སྡེ་ནགས་ཚལ་གྱི་ཉིནམ་འདི་ང་བཅས་ཆ་ཁྱབ་ཀྱི་བརྗོད་དོན་འདི་ཡང་ང་བཅས་ཤིང་གཅིག་ཁར་བཙུགས་ཏེ་དུས་སྟོན་ཅིག་དཀར་གསལ་ཞིནམ་ལས་ང་བཅས་རའི་མ་འོངས་པ་འདི་ཉེན་སྲུང་འབད་གེ་ཟེར་བའི་བརྗོད་དོན་དང་བཅསཔ་སྦེ་བརྩི་སྲུང་ཞུཝ་ཨིན། ཨིན་རུང་ལོ་ལྟར་བཞིན་དུ་ནགས་ཚལ་མེ་རྐྱེན་ཤོར་མི་ལུ་བརྟེན་སྒང་དང་གཤོང་དེ་ལས་རི་ཚུ་ལུ་གནོད་པ་བྱུང་སྟེ་ཡོད་རུང་དེ་གི་དཀའ་ངལ་སེལ་ནི་གི་ཐབས་ཇུས་ཚུ་ན་གཞོན་ཚུ་གི་ལག་པར་ཡོདཔ་ཨིན། མི་སྡེ་ནགས་ཚལ་ཉིནམ་འདི་ག་དེམ་ཅིག་ང་བཅས་ལུ་ཁག་ཆེ་ཏོག་ཨིན་ན་ཟེར་ཞུ་བ་ཅིན་ད་མི་སྡེ་ནགས་ཚལ་ཉིནམ་འདི་ལས་བརྟེན་ཏེ་སྦེ་ནཱ་བུ་གིས་གཟིགས་པ་ཅིན་སློབ་གྲྭ་གི་མཐའ་འཁོར་དེ་ལས་ང་བཅས་ར་རྫོང་གཞིས་ཀྱི་མཐའ་འཁོར་ཡིག་ཚང་འདྲ་མིན་སྣ་ཚོགས་ཀྱི་མཐའ་འཁོར་ལས་ཕར་ད་ལྟོ་ང་བཅས་ར་གི་ཤིང་སྦོམ་སྦེ་འགྱོ་ཡོད་མི་ཚུ་ཡང་ག་ར་མི་སྡེ་ནགས་ཚལ་ཉིནམ་བརྩི་སྲུང་ཞུ་སྟེ་སྦེ་ཏེ་ད་ལྟོ་གྲུབ་འབྲས་དེ་སྦེ་ཐོན་ཡོད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ང་བཅས་ར་ཤིང་བཙུགས་ནི་རྐྱངམ་ཅིག་མེན་ལགས། ཤིང་བཙུགས་ད་ཞིནམ་ལས་དེ་གི་འཛིན་སྐྱོང་ལེགས་ཤོམ་སྦེ་འཐབ་ཞིནམ་ད་ཏེ་ང་བཅས་ར་མཐའ་འཁྱོལ་ཅན་ཅིག་སྦེ་བཟོ་དགོཔ་འདི་ཁག་ཆེ། ཏེ་ཨ་ནི་འབད་ནི་འདི་གིས་རྫོང་ཁག་ཁལ་གཅིག་ག་ཏེ་ལུ་ཡང་ཏེ་ད་རིས་ཉིནམ་འདི་སྦོམ་སྦོམ་ཆུང་ཆུང་རེ་ག་ར་བརྩི་སྲུང་ཞུ་སྟེ་སྦེ་ཏེ་ད་རིས་ཤིང་བཙུགས་པའི་གི་ཉིནམ་སྦེ་ག་ར་གྲལ་གཏོགས་འབད་དེ་ཡོད་ཟེར་ཞུ་ནི། སྤྱི་ཟླ་དྲུག་པའི་སྤྱི་ཚེས་2་འདི་མི་སྡེ་ནགས་ཚལ་གྱི་ཉིནམ་སྦེ་བརྩི་སྲུང་ཞུཝ་མ་ཚད་ཉིནམ་འདི་ཁར་སྤྱིར་བཏང་ཞི་གཡོགཔ་དང་དཔོན་ཁག་སློབ་དཔོན་དང་སློབ་ཕྲུག་རང་བཞིན་སྲུང་སྐྱོབ་ལས་སྡེ་ཚོགས་པ་དེ་ལས་ནགས་ཚལ་ལས་བྱེདཔ་ཚུ་གིས་སངས་རྒྱས་སྒང་ལུ་མགྲིན་དབྱངས་གཅིག་གི་ཐོག་ལས་དམིགས་གཏད་བསྐྱེད་དེ་སྦེ་ཤིང་བཙུགས་པའི་མཐོང་སྣང་ཨིན། དང་ཞག་དབྱིན་ཟླ་དང་པའི་ནང་ལུ་ཏེ་ང་བཅས་ནཱ་མེ་རྐྱེན་ཅིག་ཤོར་བའི་རྐྱེན་གྱིས་ནཱ་ལུ་ཏེ་ཨ་ནེམ་ཅིག་རི་མེདཔ་ཡར་སོ་ཡི་ཟེར་ཞུ་གེ། ད་ཨ་ནཱ་ལས་ཏེ་ག་ར་ཨེ་ཀར་78་བཏབ་ཅི་ནཱ་ང་བཅས་ཤིང་ལོག་བཙུགས་ཚུགས་ག་ཟེར་བ་ཅིན་དེ་ལཱ་ཁག་འདུག། ཏེ་ཨེ་ཀར་19.15་གི་ནང་འཁོད་ལུ་ཏེ་ཤིང་གི་རྐྱངམ་གྱངས་ཁ་འབད་བ་ཅིན་8610་ཨ་ནི་བཙུགས་དོ་ཟེར་ལགས། ཏེ་ཨ་ནི་ས་གོ་འདི་མེ་རྐྱེན་བྱུང་སའི་གི་ས་གོ་ཅིག་ཨིནམ་ལས་བརྟེན་ཏེ་མེ་ལས་བཀག་འཛིན་འབད་ཚུགས་མི་fire resistant sapling ཚུ་ཕོ་ཀཱས་འབད་སྦེ་ང་བཅས་ཨ་ནི་དུས་ཅི་ཨ་ནི་གུ་གཙོ་བོ་བཏོན་དོ་ཟེར་ལགས། ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་མི་སྡེ་ནགས་ཚལ་གྱི་ཉིནམ་འདི་ཤིང་བཙུགས་ནི་གི་ཉིནམ་རྐྱངམ་ཅིག་མེན་པར་རང་བཞིན་གནས་སྟངས་ཀྱི་སྐོར་ལས་ཧ་གོ་ཞིནམ་ལས་ཉམས་སྲུང་འབད་ནི་གི་འགན་ཁུར་ཚུ་ཕོགཔ་ཨིནམ་ཤེས་དགོཔ་མ་ཚད་ད་རེས་ཤིང་བཙུགས་མི་འདི་མ་འོངས་བུ་གཞི་ཚུ་གི་དོན་ལུ་རྡོག་ཐེ་ངོ་མ་ཅིག་ཨིན་ཟེར་ཨིན་མས། ན་ཧིང་མི་སྡེ་ནགས་ཚལ་གྱི་ཉིནམ་དང་འབྲེལ་སྡེ་སྲིད་འབྲིང་རིམ་སློབ་གྲྭ་གོང་མའི་གི་སློབ་དཔོན་དང་སློབ་ཕྲུག་ཚུ་གིས་བཙུགས་མི་ཤིང་གི་ལྕངམ་ཚུ་ལེགས་ཤོམ་སྦེ་ར་ཕོཝ་རྒྱག་ས་མཐོང་མི་དེ་གིས་ན་གཞོན་སློབ་ཕྲུག་ཚུ་གི་རྒྱུད་ལུ་སེམས་ཤུགས་དང་དགའ་བ་ཐེབས་སྦེ་ར་བྱུང་ཡོད་པའི་གི་ཁར་ཁས་ལེན་འབད་དེ་སྦེ་བཙུགས་ཡོད་པའི་གི་ཤིང་ཚུ་གི་གྲུབ་འབྲས་ལས་བརྟེན་གཞན་གྱིས་ཡིད་ཆེས་དང་བརྩི་བཀུར་བསྐྱེད་དེ་སྦེ་དཔེ་ལྟ་སའི་གི་ཡུལ་ངོ་མ་ཅིག་ལུ་གྱུར་ཏེ་འདུག། དང་པ་ར་ཏེ་ད་ཕོ་རེསི་ཊི་རི་གི་བསླབ་བྱ་འདི་གནམ་མེད་ས་མེད་ཁག་ཆེ། དོང་གི་ཚད་གཞི་ག་ཅི་བཟུམ་ཅིག་དགོ་པས། ཨ་ནི་འདི་2 feet by 2 feet་འདི་ང་བཅས་ཀྱིས་བརྐོ་དགོ་པས། གཉིས་པའི་གི་ཐད་དུ་སོངམ་ད་ལུ་ཏེ་ལིཕ་མོལ་འདི་མ་བཏུབ་བཏུབ་སྦེ་བླུག་དགོ་པས། ལིཕ་མོལ་དང་གཅིག་ཁར་ལུ་བཱ་ཡོ་ཅར་ཟེར་མི་འདི་ལག་ལེན་འཐབ་དགོ་པས། སལ་ཕར་ལ་ལག་ལེན་འཐབ་དགོ་པས། ད་ལན་འདི་དང་གཅིག་ཁར་ང་བཅས་ཀྱིས་ཡུ་རི་ཡ་ཏེ་ལག་ལེན་འཐབ་སྦེ་སྦེ་ཤིང་འདི་གནམ་མེད་ས་མེད་ཀྱི་ཏེ་གསོ་སྐྱོང་འདི་ནང་ལུ་བརྒྱ་ཆ་ལས་བརྒྱ་ཆ་ར་འོང་ཚུགས་པའི་གི་གནས་སྟངས་ནང་ལུ་སྦེ་འདུག་ཟེར་ཞུ་ནི་སྦེ། དང་ཞག་གཅིག་ཁར་ཁོང་ར་ནགས་ཚལ་ལས་ཁུངས་ཀྱི་སྡེ་ཚན་འདི་ཚུ་ཐུགས་བརྩེ་བ་གཟིགས་སྦེ་སྦེ་ནཱ་བྱོན་མི་སྐབས་སུ་ལས་ཁོང་གིས་ཤིང་རེ་རེ་བཞིན་དུ་གྱངས་ཁ་བལྟ་བའི་སྐབས་སུ་ལུ་ཏེ་བརྒྱ་ཆ་ལས་98་འདི་གསོ་སྐྱོང་འབད་ད་འདུག་ཟེར་ཏེ་ཁོང་ཡང་གནམ་མེད་ས་མེད་ཐུགས་དགྱེས་ཅི་ཟེར་ཞུ་ནི་སྦེ། དང་པ་ཅིག་ལུ་ང་བཅས་ར་གི་ཉེ་འདབས་ནང་ལུ་རང་བཞིན་གནས་སྟངས་ལེགས་ཤོམ་འགྱོཝ་མས། གཉིས་པ་ཅིག་ལུ་ང་བཅས་ར་ནཱ་གི་དཔེ་ཆ་ལྟ་མི་འབད་དེ་འབད་ཟེར་ཅི་རུང་ན་གཞོན་ཨ་ལུ་ཆོས་ཡོན་ཏན་སྦྱང་མི་གི་དེ་ནང་ལུ་ཤེས་ཡོན་དང་གཅིག་ཁར་འབྲེལ་བ་ཡོད་པའི་གི་ལཱ་གི་གྲུབ་འབྲས་འདི་ཚུ་ཐོབ་ད་ལུ་གནམ་མེད་ས་མེད་ཀྱི་ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། དུས་ཅི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་བཟའ་ཚང་ཚུ་གིས་ཤིང་གི་ལྕངམ་ཚུ་བཙུགས་ཏེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་བའི་གི་ཁས་ལེན་འབད་དེ་ཡོདཔ་ད་སློབ་ཕྲུག་ཚུ་གིས་ཤིང་གི་ལྕངམ་བཙུགས་དགོཔ་ཁག་ཆེ་བའི་གི་སྐོར་ལས་དང་དེ་གི་དོན་ལུ་ལཱ་ཚུ་ག་ཅི་ར་འབད་དགོཔ་འདུག་ག་ཤེས་རྟོགས་བྱུང་སྟེ་འདུག། ལྕངམ་བཏོག་སྦེ་འབདཝ་ད་ལུ་ང་བཅས་ར་སློབ་ཕྲུག་ཚུ་ལུ་ཁེ་ཕན་དང་དེ་མ་ཚད་དམིགས་བསལ་གྱི་མི་སྡེ་ནང་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ང་རའི་ནང་ལས་མཇལཝ་མས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་སློབ་ཕྲུག་ཚུ་གིས་སློབ་ཁང་ནང་ལུ་ལྷབ་ནི་ཡོད་པའི་གི་ཤེས་བྱའི་ཆོས་དང་ཡོན་ཏན་ཙམ་ཅིག་ལུ་ར་མ་ལུས་པར་ཞིནམ་ལས་ཏེ་ང་བཅས་ར་ཕྱི་ཁ་གི་ལྟ་རྒྱ་མཐོང་རྒྱ་དེ་མ་ཚད་ང་བཅས་ར་ཉམས་མྱོང་ཚུ་ཡང་མང་རབས་ཅིག་ར་ཐོབ་ཚུགས་པས་ཟེར་ཨ་ནི་སྦེ་མནོཝ་མས་ལགས། ནགས་ཚལ་མེ་རྐྱེན་འདི་གཙོ་བོ་སེམས་བག་ཡོད་ལུ་བརྟེན་འབྱུང་དོ་ཡོདཔ་ད་ཁོང་ན་གཞོན་ཚུ་གིས་འབད་བ་ཅིན་མེ་རྐྱེན་འབྱུང་བའི་གི་སྐབས་རང་གི་འགན་ཁུར་མེན་ཟེར་སྣང་མེད་བཅུག་མ་སྡོད་པར་གདོང་བཟང་སྟེ་སྦེ་མེ་རྐྱེན་ལས་སྲུང་སྐྱོབ་འབད་དགོ་ཟེར་ཨིན་མས། ང་བཅས་ར་གི་ནེ་ཅར་ཀ་ལབ་དེ་ལས་ང་བཅས་ཀྱི་ཝའི་ཨེསི་ཀ་ལབ་ཏེ་ཁོང་ག་ར་བསྡོམས་ཏེ་གིས་སྦེ་ང་བཅས་ནཱ་ཆུ་ཚར་གྱི་ཤུལ་ལུ་ཆུ་བླུག་ནི་གི་ཨེ་རིམ་ཅིག་བཟོ་སྟེ་གིས་སྦེ་ཏེ་ཨེ་རིམ་འདི་ཏེ་ཟླཝ་གཉིས་གཉིས་ཀྱི་བར་ན་ལུ་ཚར་རེ་ནཱ་འོང་སྟེ་གིས་སྦེ་ལྟ་རྟོག་པ་འབད་ཏེ་ལེགས་ཤོམ་སྦེ་འགྱོ་དོ་ག་ག་དེ་སྦེ་འགྱོ་དོ་ག་ཨ་ནི་ལྟ་ནི་གི་དོན་ལུ་གཅིག་དང་དེ་ནང་ཐེངས་གཉིས་ལས་ད་རུང་ང་བཅས་ཀྱི་མི་སྡེ་ནང་ལུ་ཡོད་པའི་གི་ང་བཅས་ཀྱི་ཕོ་རེསི་ཊི་རི་ཌི་པཱརཊ་མེནཊ་ཨོཕ་ཕོ་རེསི་ཊི་རི་དེ་ལས་NRDCL་འདི་ཚུ་དང་གཅིག་ཁར་མཐུན་ལམ་གྱི་ཐོག་ལས་སྦེ་ཏེ་ཨ་ནི་འཛིན་སྐྱོང་འདི་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བདག་འཛིན་ག་དེ་སྦེ་འཐབ་ནི་ཨིན་ན། འདི་ཚུ་གི་ང་བཅས་ཁོང་ལས་ཏེ་སྦྱོང་བརྡར་འདི་ཅིག་ཏེ་ལེན་ནི་གི་འཆར་གཞི་ཡོད་པའི་ཟེར་ཨིན་ལགས། ནགས་ཚལ་ལས་བྱེདཔ་ཚུ་གིས་འབད་བ་ཅིན་ནགས་ཚལ་གྱི་གྲུབ་འབྲས་འདི་ཤིང་གི་ལྕངམ་བཙུགས་མི་གི་གྱངས་ཁ་ལུ་མེན་པར་རང་བཞིན་གནས་སྟངས་གོང་འཕེལ་གྱི་རིམ་པ་དང་འཁྲིལ་ཤེས་ཚུགས་པའི་གི་ཁར་ཧེ་མའི་འཛུགས་སྐྱོང་གི་འབྲས་བུ་འདི་ད་ལྟོ་སྔོ་ལྡེམ་ལྡེམ་སྦེ་མཐོང་བའི་གི་སྐབས་ལཱ་ག་ཅི་ར་འབད་རུང་མཉམ་འབྲེལ་གྱི་ཐོག་ལས་འབད་བ་ཅིན་དམིགས་ཡུལ་འགྲུབ་མ་ཚུགསཔ་མིན་འདུག། ཨ་ནཱ་གི་ས་གོ་འདི་Wildland Urban Interface ཟེར་ཞུཝ་མས་པ་ལགས། Wildland Urban Interface ཟེར་མི་འདི་ང་བཅས་རི་དང་ཁྲོམ་གྱི་བར་ན་གི་ས་གོ་འདི་མས་པ་ལགས། ད་ཨ་ནི་ས་གོ་འདི་ང་བཅས་འཛིན་སྐྱོང་ལེགས་ཤོམ་སྦེ་འཐབ་ད་པ་ཅིན་ཏེ་ང་བཅས་ར་ཡར་རི་གཏུབ་ས་ལུ་ཏེ་མེ་རྐྱེན་གྱི་ཉེན་ཁ་འདི་མེད་ཟེར་ལགས། ཨ་ནི་འབདཝ་ལས་བརྟེན་ཏེ་ད་རིས་ང་བཅས་ཀྱི་ལྷན་ཁག་ལས་ཁུངས་ཀྱི་ཁ་ཐུག་ལས་ཏེ་ཞལ་བཀོད་དང་འཁྲིལ་ཏེ་སྦེ་ཏེ་ང་བཅས་ཨ་ནི་གདམ་ཁ་རྐྱབ་རྐྱབ་ཨིན་ཟེར་ཞུ་ནི་ལགས། ང་བཅས་རའི་ནགས་ཚལ་འདི་འབྱུང་ངེས་བཟུམ་དུས་ཡུན་ཐུང་ཀུ་ཅིག་ནང་ལུ་བརླག་ནི་ཟེར་མེདཔ་མ་ཚད་འདི་སྒྲུབ་ཚུགས་པ་ལུ་ཡང་ལཱ་ཁག་ཡོད། ཏེ་ནགས་ཚལ་འདི་མི་རབས་ལས་མི་རབས་བརྒྱུད་དེ་སྦེ་རང་གི་བུ་བརྒྱུད་ཚུ་ལུ་རྩིས་སྤྲོད་དགོ་པ་ཅིན་དུས་དང་རྣམ་པ་ཀུན་ཏུ་འགན་ཁུར་འབག་ཞིནམ་ལས་ས་སྐམ་རྡོ་སྐམ་ཚུ་ནང་ལས་ཕར་ཤིང་ཚུ་བཙུགས་ནི་དང་མེ་རྐྱེན་ལས་ཉེན་སྲུང་འབད་ནི་འདི་ཨིན། ད་འདི་ཚུ་ནང་གནམ་མེད་ས་མེད་འདི་ནང་ལུ་ཏེ་ད་དུས་ཚོད་ཀྱིས་འགྱོ་མ་བཏུབ་བཅའ་མར་གཏོགས་མ་ཚུགས་ཏེ་ར་འབད་དེ་འབད་རུང་ཏེ་རང་གི་ད་ལཱ་ག་ཅི་ར་འབད་དེ་འབད་རུང་སྨོ་ལགས། རྫ་བཅུམ་འདྲཝ་ང་བཅས་ར་ག་ཏེ་གོ་ཏེ་སྤྲོ་བ་གི་ཐོག་ལས་བཤལ་འགྱོ་འབདཝ་ད་ལུ་ཏེ་ད་མེ་འདི་རིགས་སྤར་མ་བཏབ་ཅིག་སྦེ་མཛད་ཚུགས་པ་ཅིན་ཏེ་དེ་གིས་འཐུས་ནི་མས་ཟེར། དེ་གི་ནང་དེ་གཉིས་ལས་ནགས་ཚལ་མེ་རྐྱེན་འདི་ཏེ་ད་ང་བཅས་བདག་འཛིན་འབད་དེ་བཀག་མ་ཚུགས་པ་ཅིན་ཏེ་ད་ནགས་ཚལ་གྱི་ཁྱབ་ཚད་49%ཨ་ནེམ་ཅིག་ཉུང་མཐའ་གི་དགོ་ཟེར་མི་འདི་ག་དེ་སྦེ་འཛིན་སྐྱོང་འཐབ་ཚུགས་ག་ཏེ་བཞག་ཚུགས་ག་ཟེར་དོགས་པ་ཡོད་ཟེར་ཞུ་ནི། ད་རེས་བཙུགས་མི་གི་ཤིང་ཕུད་རྡོག་གཅིག་འདི་ཕྱི་སྣོད་ཀྱི་རྒྱན་ཆ་དང་ནང་བཅུད་ཀྱི་སེམས་ཅན་ཚུ་ལུ་སྲོག་རླུང་དང་འཆམ་སའི་ས་གོ་ཅིག་ཨིནམ་ལས་ག་ར་གིས་ནགས་ཚལ་ཉམས་སྲུང་འབད་གནང་། ནགས་ཚལ་ཉམས་སྲུང་གི་དོན་ལུ་སྤྱི་རུབ་ཀྱི་ཐོག་ལས་ཤིང་བཙུགས་ཏེ་སྦེ་མ་འོངས་བདེ་སྒྲིག་བཟོ་གེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་ སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་འབྲུག་རྒྱལ་རྫོང་འདི་རྒྱལ་ཁབ་ནང་རྩ་ཅན་ཅིག་ཨིནམ་ད་དེ་ཡང་ཧེ་མ་འབད་བ་ཅིན་བྱང་ཁ་ཐུག་ལས་འོང་མི་ཕྱིའི་དགྲ་དམག་ཚུ་སྲུང་བའི་རྫོང་གཞིས་ཁག་ཆེ་ཏོག་ཏོ་ཅིག་སྦེ་སྡོད་ནུག། ཨིན་རུང་ད་རེས་ནངས་པ་རྫོང་འདི་གྱང་ཁོག་ཅིག་ལས་བརྒལ་མཇལ་ནི་མེདཔ་ལས་བརྟེན་དེ་གི་ར་ཁུངས་མ་ཤེས་མི་ཚུ་ལུ་ཨིན་པ་ཅིན་སྤྱིར་བཏང་གི་རྫོང་གཞིས་ཅིག་ཆགས་པའི་ཤུལ་བཟུམ་ཅིག་ལས་ལྷགཔ་མནོ་བསམ་བཏང་ནི་མིན་ནུག། ཨ་ནི་བཟུམ་སྦེ་དེ་གི་ཉེ་འདབས་ལུ་གཞིས་ཆགས་ཏེ་སྡོད་མི་ཕམ་རྒན་ཤོས་ཚུ་གིས་ཡང་རྫོང་དེ་གི་སྐོར་ལས་ར་ཁུངས་ཚུ་ནི་ད་ནི་ཟེརཝ་ཅིག་སླབ་ཚུགས་མི་མ་མཐོང་། དང་ཕུ་ལས་མི་ལས་ཕར་ང་བཅས་ག་ཅི་དྲན་ནི་ལགས། ང་བཅས་མི་དྲན་ལགས། ད་རེས་ནངས་པ་ས་ཁོངས་འདི་ནང་འགྱོ་སྟེ་བལྟ་བ་ཅིན་རྫོང་གི་གྱང་ཁོག་ཚུ་ལས་བརྟེན་མི་མེད་ལུང་སྟོང་ནང་ལྷོད་དོ་བཟུམ་ཅིག་ལུ་ཐལ་ཏེ་འདུག། དུས་དང་ཕུ་གི་ལོ་རྒྱུས་ཚུ་ལས་དཔྱད་དེ་བལྟ་བ་ཅིན་ཕྱིའི་དགྲ་ཚུ་དབང་ལུ་བསྡུས་པའི་འཇིགས་སྣང་ཅན་གྱི་རྫོང་གཞིས་ཅིག་སྦེ་སྡོདཔ་ཨིན་མས། འབྲུག་རྒྱལ་ཁབ་འདི་དུས་རབས་17པའི་ནང་ལྷོ་ཁ་ཐུག་ལས་རྒྱ་གར་རྒྱལ་ཁབ་ཕྱི་གླིངཔ་བྲི་ཊིཤ་གིས་དབང་སྡོད་པའི་སྐབས་ལུ་དམག་ཚར་ལེ་ཤ་ཅིག་ར་རྐྱབ་པའི་ལོ་རྒྱུས་དང་བྱང་ཁ་ཐུག་ལས་འབད་བ་ཅིན་བོད་དམག་ཚུ་གིས་དགའཝ་སྐྱིདཔ་སྦེ་སྡོད་མ་བཅུག་པའི་གི་ལོ་རྒྱུས་འདུག། ཏེ་བྱང་ཁ་ཐུག་གི་དམག་བཟློག་ཐབས་ཀྱི་དོན་ལུ་འབྲུག་རྒྱལ་རྫོང་འདི་མེད་ཐབས་མེདཔ་ཅིག་སྦེ་སྡོད་ནུག། འབྲུག་རྒྱལ་རྫོང་ཟེར་བཏགས་དགོ་པའི་གི་རྒྱུ་མཚན་ཡང་སྤྱི་ལོ་1644ལུ་བོད་དང་སོག་པོའི་རྒྱལ་ཁབ་གཉིས་ཀྱི་དམག་འོངམ་ད་ཕྱིའི་དམག་འདི་འབྲུག་པའི་དམག་མི་ཚུ་གིས་ཕམ་བཏངམ་ལས་བརྟེན་སྤྱི་ལོ་1649ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་བཞེངས་གནང་སྟེ་མིང་ཡང་འབྲུག་རྒྱལ་རྫོང་ཟེར་བཏགས་པའི་ལོ་རྒྱུས་འདུག། སྤྱིར་བཏང་གི་ཡིག་ཆ་ཚུ་ནང་ལས་འབད་བ་ཅིན་འབྲུག་རྒྱལ་རྫོང་ཟེར་ཐོནམ་ཨིན་རུང་ས་གནས་ཀྱི་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འབྲུག་རྒྱལ་རྫོང་ཟེར་མེན་པར་མིང་སོ་སོ་སྦེ་ར་སླབ་ནི་འདུག། དང་ཕུ་དང་ཕུ་ཏེ་དམག་རྐྱབ་སྟེ་འབྲུག་རྒྱལ་ནི་འདི་ཏེ་འབྲུག་གི་ལྗོངས་ཟེར་སླབ་མས་ལགས། ཏེ་དཔེ་ཆ་ནང་འབད་བ་ཅིན་རྒྱུད་སྡེ་རྫོང་ཟེར་མས་ལགས། ཏེ་རྫོང་ལས་ཨ་ནི་ཁྲེ་ཁྲེ་ཁུངས་ལྟ་བུ་རྒྱུད་སྡེ་རྐྱབ་ཡི་ཟེར་མས་ལགས། ཏེ་ག་ཅི་ད་ལྟོ་ཡོངས་ཁྱབ་ལུ་འབྲུག་རྒྱལ་རྫོང་ཟེར་ཡར་སོང་མས་ལགས། དཔེ་ཆ་ནང་འབད་བ་ཅིན་རྒྱུད་སྡེ་རྫོང་ཟེར་མས་ལགས། ཏེ་རྫོང་ལས་རྒྱུད་སྡེ་རྐྱབ། དམག་འོངམ་ད་རྫོང་ལས་ཡར་སྤོ་བཏུབ་པས། ཏེ་དེ་མེན་པར་ཏེ་རྫོང་ནང་ཧོ་ཀ་ར་བཟུམ་སྦེ་མཐོང་པས། ཏེ་ཨ་ནི་ད་རེས་གཟིགསཔ་ད་ཨ་ནི་སྤོ་བཏུབ་སྨོ་ཤ། ཏེ་དང་ཕུ་ཨ་ནི་སྦེ་མཇལ་མཇལ་ཡི་ཟེར་མས་ལགས། ཏེ་རྫོང་དཔེ་ཆ་ནང་ལུང་བསྟན་ནང་འབད་བ་ཅིན་རྒྱུད་སྡེ་རྫོང་ཟེར་མས་ལགས། ཁོ་རྒྱུད་སྡེ་རྐྱབ་ཡི་ཟེར་ལགས། ཏེ་ད་རེས་ང་བཅས་ནང་གནས་པའི་དཔེ་ཆ་ནང་ཨ་ནི་སྦེ་འདུག་ལགས། ཏེ་ང་བཅས་ནང་མཇལཝ་འདུག་ལགས། འབྲུག་རྒྱལ་ཁབ་ནང་བཞེངས་ཡོད་པའི་རྫོང་གཞིས་ཚུ་ག་ར་བླམ་སློབ་དཔོན་དང་འཕགས་པའི་དགེ་འདུན་གྱི་བཞུགས་གནས་དང་སྲིད་དོན་གྱི་ཕྱག་ལཱ་གནང་མི་དཔོན་ཁག་ཚུ་གི་བཞུགས་གནས་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་འབྲུག་རྒྱལ་རྫོང་འདི་དྲག་པོའི་ཕྱག་འགན་བཞེས་མི་དཔའ་ཟབ་རྐྱངམ་གཅིག་གི་བཞུགས་གནས་ཅིག་སྦེ་ལག་ལེན་འཐབ་སྟེ་ཕྱིའི་དགྲ་ཚུ་སྲུང་སྟེ་ནང་གི་མི་སེར་ཚུ་ཞི་བདེ་གི་ངང་ལུ་བཞག་ཐབས་ཀྱི་དོན་ལུ་ཨིནམ་ལས་རྫོང་འདི་གཞན་དང་མ་འདྲཝ་ཅིག་སྦེ་ར་སྡོད་ནུག། འབྲུག་རྒྱལ་རྫོང་འདི་རྒྱལ་ཁབ་ནང་ལོ་ངོ་312དེ་ཅིག་དགྲ་མ་ཉམས་འབྲུག་མ་ཉམས་པར་དཔལ་ལྡན་འབྲུག་པའི་རྒྱལ་ཁབ་སྲུང་སྐྱོབ་ཀྱི་བཙན་རྫོང་ཅིག་སྦེ་ལག་ལེན་འཐབ་སྟེ་སྡོད་རུང་སྤྱི་ལོ་1951གི་ལོ་ལུ་མེ་རྐྱེན་སྦོམ་སྦེ་ར་ཤོར་སོཔ་ལས་བརྟེན་ཏེ་རྫོང་འདི་ ད་རེས་གྱང་ཁོག་ཅིག་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་མས། དབུ་རྩེ་ནང་ལས་ཏེ་ཨ་ནི་གསུང་ཆོས་གནང་ས་ལུ་ཏེ་ཨ་ནི་སྦེ་རྫོང་ས་བཟོ་བ་ལགས་ཡོད་གསུངས་མས་ལགས། ཏེ་ཨ་ནི་གུ་ཏེ་གྲུ་པ་གཞོན་དང་ཕུ་དོ་ཏེ་ཨ་གི་རྐང་རྒྱབ་ཅིག་གིས་ཏེ་ཕར་ཕྱི་ཁར་ཨ་ནི་གྲུ་པ་སྟོངམ་བཞག་ནི་འདུག་པ་ལགས། ཏེ་ཨ་ནི་དང་པོ་ལམ་འོང་པ་ལགས། ཏེ་ལམ་འོང་ལས་མི་ཏེ་ཕར་འགྱོ་ཏེ་དབུ་རྩེ་འདི་གུ་ལུ་མར་ཏེ་རྫོང་ས་ཡོད་མས་ལགས། ཏེ་མ་པ་ལས་ཏེ་དུས་ཀྱི་ཉིན་བཞི་དགོ་མས་སྨོ་ཤ་ལགས། ཏེ་ཨ་ནི་ལས་ཨ་ནི་ལམ་འོང་ལས་ཕར་ལོག་སོང་མས་གསུངས་མས་ལགས། ཏེ་ཕར་ལོག་སོངམ་ད་ཏེ་ཁོ་ར་ཚུར་ནང་ལས་བྱོན། ཏེ་ཨ་ནི་ཏེ་ཡར་མར་རྫོང་ས་འདི་དྲོད་ཀྱི་ཨ་ནི་མེ་ནི་གི་དྲོད་འདི་སྦེ་ཏེ་རྫོང་མར་ཕུ་སྟེ་ཨ་ནི་ལམ་འོང་ནང་འཛུལ། ཏེ་ཨ་ནི་གུ་ཏེ་མི་བཞི་ཏེ་ཨ་ནི་ཕྱི་ལས་སྦེ་ཏེ་བཞེས་བཞེསཝ་མས་ལགས། ད་རྡོ་འབད་བ་ཅིན་ད་ལོངམ་གིས་29་མས་ལགས། ད་ཨ་ནི་ལྟོ་རྐྱབ་ཏེ་རྐྱབ་མི་མས་ལགས། ད་ལྟོ་རྐྱབ་ཡང་ཇོ་ཁང་ནང་རྐྱབ་མས་ལགས། ད་ཨ་ནི་ཁྱོད་ར་གྲུ་པ་ད་ཆུ་ཚོད་2་ལས་ནོ་གསུམ་ད་ཞུ་ནི་མེད་ལགས། ཕྱིའི་རྩིགཔ་ཚུ་ལུ་བལྟ་བ་ཅིན་མེ་གིས་གནོད་སྐྱོན་གནམ་མེད་ས་མེད་ཅིག་མ་རྐྱབ་པར་ཧེ་མ་ག་ཨིནམ་སྦེ་ར་མཐོངམ་ཨིན་མས། རྫོང་འདི་དམིགས་བསལ་གྱིས་དྲག་པོའི་དམག་སྡེ་གི་དོན་ལས་བཞེངས་བཞེངསམ་འབད་ནི་དེ་གིས་ཕྱིའི་དགྲ་འོང་མི་འོང་ཚུ་བལྟ་ནི་དང་རྫོང་ནང་ན་ལས་ར་ཀྲོབ་མདའ་ལ་སོགས་པའི་གི་མཚོན་ཆ་ཚུ་ལག་ལེན་འཐབ་ཆོག་ཆོག་གི་ས་གོ་བཟོ་མི་ཚུ་ཡང་ཉམས་སྐྱོན་མེད་པར་ད་རེས་ནངས་པ་ར་འབད་རུང་ལག་ལེན་འཐབ་ཆོག་ཆོག་སྦེ་འདུག། ང་ལོ་10་ཐམ་པ་ལུ་ཏེ་རྫོང་མེ་བཞེས་མས་ལགས། ཏེ་རྫོང་མེ་མ་བཞེས་པ་ཅིན་ཏེ་ཐོག་ལྔ་མས་ལགས། ད་མེ་བཞེས་ཞིནམ་ལས་ཏེ་ཐོག་བཞི་གིས་བཅག་མ་ཚུགས་ལགས། རྫོང་ཧེ་མ་གི་འདི་མེ་བཞེས་ཚར་ནུག། ཏེ་ཤུལ་ལས་འབད་སྒང་ལས་ང་བཅས་དྲན་མི་སྒང་ལས་ཨ་ནི་རྫོང་གསར་བཞེངས་བཞེངསམ་སྦེ་ཏེ་ང་བཅས་ཕམ་ཚུ་གིས་རོགས་ཇ་ལཱ་འབད་འབད་ཏེ་རོགས་ཨ་ནི་ཇ་བཅོམ་ནི་ཨིན་ནོ་ཟེར་སྦེ་འདུག་པ་ལགས། ཏེ་ང་བཅས་ཆུང་ཀུ་འབད་བའི་དེ་གིས་ཏེ་ང་བཅས་ཡང་ཨ་ནི་སྦེ་ཕམ་ཚུ་གི་རྟིང་བདའ་ཕམ་ཚུ་གིས་ཡར་མ་འོང་ཟེར་སླབ། ང་བཅས་ཀྱིས་ཉན་མ་བཏུབ་པར་ཡར་རྒྱུག་སྦེ་ཏེ་ཕམ་ཚུ་གིས་ཨ་ནི་སྦེ་ཁོང་པི་ནི་ཟེར་འབདཝ་ད་རུང་པི་ནི་ཟེར་ཏེ་རོགས་ད་རེས་ནངས་པ་འབདན་པི་ནི་ཟེར་སླབ་མས་སྨོ་ལགས། ཏེ་ཧེ་མ་འབདན་ཇ་བཅོམ་ཟེར་སླབ་མས་པ་ལགས། ཏེ་ཨ་ནི་གི་ཨ་ནི་རྫོང་འོག་མ་ནང་ལུ་རོགས་ཏེ་ཇ་བཅོམ་ཟ་སྦེ་ཏེ་རོགས་ཁྱིམ་ཀམ་ར་གསུམ་འདུག། ཏེ་ཨ་ནི་འཛུལ་སྒོ་ནི་ཡར་ལྟག་ལས་མར་མས་པ་ལགས། ཏེ་ལྟག་ལས་འབདཝ་ད་རུང་ཤར་ཨ་ནི་སྒོ་གཅིག་ཤར་ཁ་ཐུག་འདུག། ཨེ་ཁུ་གཅིག་ཤར་ཁ་ཐུག་མས། ཏེ་ཨེ་ཁུ་གཅིག་ནུབ་ཁ་ཐུག་སྦེ་འདུག་ལགས། རྫོང་འདི་ཐག་རིང་ས་ལས་བལྟ་བའི་སྐབས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་ཆེན་ཇོ་མོ་ལྷ་རི་དང་ཤར་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་གནས་སྟག་ཚང་སེང་གེ་བསམ་འགྲུབ། དེ་ལས་ལྷོ་ཁ་ཐུག་ལུ་སྤ་རོ་སྐྱིད་ཆུ་ལྷ་ཁང་དང་ཟླུམ་བརྩེགས་ལྷ་ཁང་། དེ་ལས་སྤ་རོ་རིན་སྤུངས་རྫོང་ཚུ་གིས་བསྐོར་ཏེ་སྦེ་མཇལཝ་ཨིན་མས། འབྲུག་རྒྱལ་རྫོང་གི་སྦོ་ལོགས་ཁར་འགྱོ་བལྟ་བའི་སྒང་རྫོང་འདི་སྤོ་ཏོ་གཅིག་གུ་ག་ནི་བ་བཙན་ཏོག་ཏོ་སྦེ་བཞེངས་ཏེ་འདུག། རྫོང་གི་འཛུལ་སྒོ་ནང་མ་ལྷོདཔ་ཅིག་ཁར་ཧེ་མ་ཆུ་འོག་པ་འགྱོ་སའི་གསང་བའི་ལམ་ཅིག་ཡང་གསལ་ཏོག་ཏོ་སྦེ་མཐོང་ཚུགས་པས། རྒྱལ་ཁབ་ནང་ཡོད་པའི་རྫོང་གཞིས་མང་ཤོས་ར་སྤོ་ཏོ་གུ་བཞེངས་ཏེ་ཡོདཔ་ལས་དེ་ནང་བཞུགས་མི་ཚུ་གི་དོན་ལས་ཆུ་འདི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་དགྲ་བྱང་ཕྱད་ཚུ་གིས་གནོད་པ་རྐྱབ་མ་ཚུགས་པའི་ཐབས་ཤེས་དེ་བཟུམ་ལེ་ཤ་ར་མཐོང་ནི་ཡོདཔ་ཨིན། འབྲུག་རྒྱལ་རྫོང་འདི་མེ་རྐྱེན་ལས་བརྟེན་ཏེ་ཉམས་ཆག་ཤོར་ཏེ་འབད་རུང་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ལས་ལྟ་བཤལཔ་ལེ་ཤ་ཅིག་ར་འོང་སའི་ས་གོ་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ལས་བརྟེན་ཏེ་ཧེ་མ་རྫོང་འདི་ལས་བརྟེན་ཏེ་ཕྱིའི་དགྲ་ཚུ་བཀག་ནི་ལུ་ཕན་ཐོགས་བྱུང་སྟེ་ཡོད་རུང་ད་རེས་ནངས་པ་རྒྱལ་ཁབ་ཀྱི་རྒྱལ་རབས་དང་ལྡན་པའི་ས་གོ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ཀྱི་ཕྱི་ནང་མེད་པའི་མི་སེར་ཚུ་གིས་རྫོང་མཇལ་བར་འོང་དོ་ཡོདཔ་མ་ཚད་ཉེ་འདབས་ཀྱི་མི་ཚུ་གིས་འབད་བ་ཅིན་ངལ་གསོ་གི་སྐབས་བཟའ་ཚང་ནང་མི་ཚུ་འཁྱིད་དེ་བཟའ་བཅོམ་དང་སྤྲོ་སྟོན་གྱི་དོན་ལས་འཆམ་སའི་ས་གོ་དགའ་ཤོས་ཅིག་སྦེ་བརྩི་སྟེ་འདུག། སྤ་རོ་འབྲུག་རྒྱལ་རྫོང་འདི་ཧེ་མ་འབད་བ་ཅིན་རྒྱལ་ཁབ་ཀྱི་དགྲ་ཡི་ཕྱོགས་ལས་སྲུང་ནི་གི་སྲོག་ཤིང་བཟུམ་ཅིག་ཨིནམ་མ་ཚད་རྫོང་འདི་གི་བཟོ་བཀོད་ཡང་ག་ནི་བ་འཇའ་ཆི་ཆི་ཅིག་སྦེ་སྡོདཔ་ཨིན་རུང་འབྱུང་བ་མེ་རྐྱེན་ལས་བརྟེན་ཉམས་ཆག་ཤོར་སོང་རུང་ང་བཅས་འབྲུག་མི་ཡོངས་ཀྱིས་རྫོང་འདི་གི་གལ་གནད་ཆེ་ཧིང་གི་སྐོར་ལས་ཡང་ལས་ཡང་དུ་སེམས་ཁར་དྲན་ཏེ་གུས་ཞབས་དང་བརྩི་བཀུར་ཞུ་ནི་འདི་ཐུགས་ལས་བརྗེད་མ་སོང་ཟེར་ཞུ་ནི་ཨིན། རྒན་ཤོས་ཚེ་འཛིན་གྱི་སི་པེ་ཤལ་མཱོན་སུན་བམ་པར་ཌོ་འདི་སྤྱི་ཟླ་བདུན་པའི་སྤྱི་ཚེས་31་ཕྱི་རུ་ཆུ་ཚོད་7་ལས་དངོས་མཐོང་སྦེ་འབྲུག་རྒན་ཤོས་ཚེ་འཛིན་ཕེསི་བུཀ་པེཇ་གི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཟེར་རུང་ཡང་ཨང་དང་པ་གི་མི་ངོམ་གཅིག་ལུ་འབུམ་100་དང་ཨང་གཉིས་པའི་མི་ངོམ་གཅིག་ལུ་འབུམ་50། ཨང་གསུམ་པ་གཉིས་ལུ་འབུམ་10་རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་ཟེར་ར་འབོར་ཆེ་ཏོག་ཏོ་ཚུ་ཡང་ཡོད་ཟེར་ཨིནམ་ད་རྒན་ཤོས་རེ་ལུ་དངུལ་ཀྲམ་300་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གིས་ཐོ་ཚུ་corporate.bll.bt་ནང་ལུ་གཟིགས་ཚུགས་ཟེར་ཨིན་མས། དེ་བཟུམ་སྦེ་ར་གླ་འཐུས་ལེན་ཐོག་ལས་ཤོག་འཛིན་བཙོང་ནི་ལུ་སྤྲོ་བ་ཡོད་མི་ཚུ་གིས་འབྲུག་རྒན་ཤོས་ཚེ་འཛིན་དང་འབྲེལ་བ་འཐབ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་20425་དང་ཝཊསི་ཨེཔ་གི་ཐོག་ལས་1790813དང་1781314་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་མངའ་འོག་ལུ་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་9་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་343434་དང་ཐད་ཀར་ཨང་50003་དེ་ལས་www.tender.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིནམ་ཆུ་ཚོད་2:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt་ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་5་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087དང་77275143དང་1760832དང་17300832་དང་17338982་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་9་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་གི་སྤྱི་ཚེས་20་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000་དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་Engineering Earth་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་ སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ཟླ་དྲུག་པའི་ཚེས་14་ལས་15་སྤྱི་ཟླ་བདུན་པའི་སྤྱི་ཚེས་28་ལས་29་ཚུན་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ཨིན་མས། ཚོགས་ཐེངས་འདི་ནང་ལུ་རྩིས་ལོ་2026་དང་2027་གྱི་འཆར་གཞི་དང་འཆར་དངུལ་གྱི་ལས་སྣ་ཚུ་གི་གྲོས་བསྟུན་གནང་སྟེ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གྲོས་གཞི་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་གནད་དོན་ཚུ་གུ་གྲོས་གཞི་ཕུལ་གནང་ཟེར་ཨིན་མས། གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་22་ཀྱི་དྲོ་པའི་ཆུ་ཚོད་10་དང་སྐར་མ་30་གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པའི་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25་འབད་བའི་སྐབས་ག་ར་གིས་རང་སོའི་WhatsApp གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུའི་ཆུ་ཚོད་4་གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་ཧྲམ་ནི་མེནམ་འདྲས། 24R གི་ཟམ་ཚུ་ལུ་བརྡ་བྱང་ཚུ་ཡང་དེ་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱི་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟུམ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ཉིན་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo la, this is the English news segment of the BBS. I am Pupke. Our main stories tonight. Construction begins on solar power plant in Samdrup Jongkhar as the country strengthens energy security. And reverse vending machines divert over 7 million recyclable containers from landfills. The construction of 100 megawatt solar power project has officially begun at Tashithang Gewog in Samdrup Jongkhar. The groundbreaking ceremony was held today, marking a major step in expanding the country's renewable energy sector. The project is expected to boost electricity generation during the dry winter months, when hydropower output usually declines. Spread across 250 acres, the project is estimated to cost more than 4.1 billion ngultrum. It is being developed by GDLCK Pte Limited, a joint venture between Bhutan's Green Digital Private Limited and Singapore-based Clean Kinetic Private Limited. Incorporated under the Gelephu Mindfulness City, the company specializes in developing massive utility-scale, grid-connected solar power plants in Bhutan. Over the years, solar technology has improved tremendously, both in terms of its efficiency and also in terms of its consistency in performance. And we believe having such a project in Bhutan will make the whole energy production and generation more resilient, more independent, and therefore bringing a greater benefit to the public and everyone that is working towards the development of Bhutan. Construction will be carried out in two phases. The first phase, with a capacity of 30 megawatts, is expected to be completed by mid next year. The remaining 70 megawatts will be commissioned in the first quarter of 2028. Residents have welcomed the project, saying it will bring long-term benefits to the community. Everyone here is happy that the solar project is finally starting in our area. We already have access to electricity, and having a solar power project here will bring additional benefits to our community. This project will benefit our community and support its development. We hope it will improve access to cooking gas, as collecting firewood has become difficult. It will make life easier for many families. अनि अब त्यही त हो नि सर अब। Once operational, the solar plant is expected to generate nearly 126 million units of electricity annually. This is expected to complement hydropower production and help improve energy reliability during the dry season. For Kinley Wangchuk in Samdrup Jongkhar, this is Singye Dema, BBS News. Two of the three people who went missing after a zip line cable snapped over the Amochu at Denchukha in Samtse have been recovered this morning. Authorities say search operations are still underway for the remaining individual. The deceased have been identified as a teacher and a support staff member of Denchukha Lower Secondary School. The incident occurred when the group was crossing the river using a zip line installed after a temporary bridge was washed away by flooding. Initial reports indicate that the school staff were returning home for the summer vacation, while the caretaker was crossing the river to pick up his child from the opposite bank. Bhutanese households spend an average of nearly 28,000 ngultrum every year on ritual activities, accounting for almost 5% of total household consumption. This is according to the National Statistics Bureau's latest report on household ritual expenditure in Bhutan. The report also finds that while wealthier households spend more in absolute terms, lower-income households allocate a larger share of their household budgets to rituals. Household rituals have long been an integral part of Bhutanese culture, shaping spiritual beliefs and strengthening community traditions. According to the report, households in Wangdue Phodrang and Punakha recorded the highest average annual ritual expenditure, exceeding 50,000 ngultrum. This is followed by Haa, Paro and Gasa, where households spent more than 30,000 ngultrum annually. The lowest average spending was recorded in Samtse and Samdrup Jongkhar at just over 11,000 ngultrum per year. The report also highlights that economic status is the strongest determinant of ritual spending, with expenditure increasing steadily as household income rises. It further notes that female-headed households, older household heads, and larger families tend to spend more on rituals, while households with higher levels of education generally spend less. These traditions have been passed down for generations, from our great-grandparents to our grandparents. We carry out the ritual every year. In the past, it was relatively inexpensive, but the cost has steadily increased with development over time. Today, it can sometimes cost around 150,000 ngultrum. ལུགས་སྲོལ་ལྟ་བུ་ཐུར་བ་ནི། Household rituals are a culture and tradition widely spread across the country. Since it's a culture that has been going on for so long, that's why we do the ritual. When it comes to expenditure, we do not have it saved for the ritual alone. We use the savings if we have, and some who do not have it borrow and conduct the ritual. At the Gewog level, local leaders also point to multiple annual rituals as significant community expenses. ང་བཅས་རྒེད་འོག་ནང་ལུ་ཏེ་ལོ་ལྟར་ད་ཁག་ཆེ་བའི་ལས་རིམ་ཁག་གསུམ་སྦེ་དེ་སྦེ་སྒྲུབ་ནི་ཟེར་ཞུ་ནི་སྦེ་ཨིན་ལགས། In my Gewog, we have three rituals that we do annually. We conduct Kanju, Tshechu, and there is a Drupchen festival that we do. So at the Gewog level, most expenditure is being incurred in these areas. The reason why we do it is that it is a custom that has been there for a long time. ཏེ་ང་བཅས་ར་སྒྲུབ་ཆེན་ཟེར་འདི་ཡང་འབད་ནི་གི་ཟེར་ཞུ་ནི་སྦེ་ཨིན་ལགས། The National Statistic Bureau says ritual expenditure reflects not only financial capacity but also deep-rooted cultural and spiritual values. At the same time, it highlights that the cost of such practices can place a burden on lower-income households, and this should be considered when assessing overall well-being under the Gross National Happiness Framework. The report, based on the 2025 Household Consumption and Expenditure Survey, is the first nationwide study to examine the level, distribution, and determinants of household ritual expenditure in Bhutan. This is Sonam Yuden for BBS News. Plastic bottles and cans that were once thrown away are now putting money back into people's pockets. Across Gelephu, Paro and Phuentsholing, millions of plastic bottles and cans are being returned through reverse vending machines instead of ending up as litter. While the initiative is showing promising results, the company behind it says stronger government policies are needed to make recycling sustainable in the long run. The reverse vending machine at the Gelephu Regional Referral Hospital stays busy throughout the day. School children, office workers and elderly residents arrive with bags of plastic bottles, metal cans and glass bottles collected from their homes and public places. We come here quite often to sell the bottles that we collect. It is a very good initiative. It helps keeping the environment clean, at the same time allows us to earn some money to support our children. Each plastic bottle is worth 1 ngultrum, while each metal can earn 2 ngultrum. Users can return up to 50 plastic bottles and 200 metal cans a day. There is no limit on glass bottles. U-Cycle has installed four reverse vending machines in Gelephu. Together, they collect around 5,000 items each day. The machines in Phuentsholing and Paro are also seeing steady use. Nationwide, the company has recovered more than 7 million containers, with PET bottles accounting for nearly 60% of the total. Since launching operations in 2024, U-Cycle Private Limited has paid over 14 million ngultrum to users. Metal cans are boiled and stored for future recycling, while plastic waste is shredded and further processed with bottle caps and necks separated due to different material types. As Bhutan currently lacks full recycling facilities for PET bottles and cans, U-Cycle is exploring partnerships and plans to eventually establish its own recycling unit to produce value-added products such as T-shirts and decorative items. We are also talking to NGOs who are active in the waste management sector to collaborate with them so we do not duplicate their work and we do not impact their work stream. So there's She Cycle. So we've had around two rounds of meeting with She Cycle. They're quite active in Paro, so we will be collaborating with them in terms of how we turn that waste into valuable raw materials for making handicraft items, shopping bags, and all these. However, the company says recycling cannot depend on technology alone. It is urging the government to introduce policies that make producers responsible for collecting and recycling the packaging they put on the market. But the world over, everyone is moving into EPRs and container deposit schemes because it works, because it's based on economics. Once you assign a value to these containers, there's an incentive for people to return it. And without that value added onto containers, they would just end up as litter. The company is also calling for a deposit refund system under which consumers pay a small refundable deposit when buying a drink and receive the money back when they return the empty container. It says countries such as Germany, Ireland, and Australia have adopted deposit return schemes that have significantly improved recycling rates. Every bottle returned means one less piece of litter and a little extra income for someone. But while the machines are proving that waste has value, operators say Bhutan's recycling efforts will only reach their full potential with stronger policy support and continued public participation. For Passang Dorji, Karma Wangdi and Anita Chetri, Tashi Dekar, BBS News. Once a long drive to Ramtokto for emission testing has now become a shorter journey for vehicle owners in Thimphu. Following public complaints over the distance and accessibility of the emission testing center, the facility has now been relocated to Jungshina. The emission testing center was relocated from Olakha to Ramtokto last year after Green Bhutan Services, which operates the facility, could not secure approval from the Thromde office to continue operating at the previous site. However, many vehicle owners found the new location difficult to access. Located more than 13 kilometers from the city, the center was reached by a rough road that made the trip inconvenient. Following repeated public complaints, the testing center was relocated to Jungshina more than a month ago. ཧེ་མ་གི was in Ramtokto. It was very, very inconvenient, very far, all the bumpy roads. But this one, I think it's rightly located, except people still don't know the exact location. སྟབས་བདེ་ཏོག་ཏོ་ཨིན་ལགས། ནཱ་འདི་གནམ་མེད་ས་མེད་ལེགས་ཤོམ་ཡར་སོ་མ་འབདཝ་ད་ནཱ་ཐག་རིང་ས་སྦེ་སྦེ། It's much more convenient here. The earlier location was far and roads were also narrow. As it's shifted here, the location is nice and the road is wide as well. I just hope the center stays at one location. ནཱ་བཟོ་བ་ཅིན་ཨ་རྟག་ནངས་པ་ལྟ་བུ་ནམ་བུ་ར་པི་ལེསི་འདི་གཅིག་ནང་ར་བཟོ་བ་ཅིན་ང་བཅས་སྟབས་བདེ་ལགས། སྟབས་བདེ་ཏོག་ཏོ་གིས་མི་ཚད་ཞུ་གེ་ལགས། ག་ཅི་སྦེ་ཟེར་བ་ཅིན་ཧེ་མ་མར་རམ་ཏོག་ཏོ་ལུ་མར་འབད་འབདཝ་ད། The old location took a lot of time, especially for office goers. Now it's much more convenient. དུས་ཚོད་ཁེ་ཕན་ལུ་ལྟ་བ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་རོགས་ཕན་ཐོགས་སྦོམ་འདུག་ཟེར་ཞུ་གེ་ལགས། ནི་རམ་ཏོག་ཏོ་དེ་ད་དེ་ཨ་ཙི་ཙི་སྨོ་ལགས། It was particularly difficult for women drivers because it was rough and steep. This location is much more convenient. ལེགས་ཤོམ་ཅིག་ར་འདྲ་བས་ཟེར་ཞུ་དོ་ལགས། Green Bhutan Services says it relocated the facility after receiving numerous complaints. The company had been searching for a more accessible site. ཏེ་ད་ལྟོ་འབདཝ་ད་ཏེ་ཡར་ད་ཆེབ་ད་ཏེ་ནཱ་གནམ་མེད་ས་མེད། Since moving here, people have told us it is much more convenient. They also find it easier to visit the BCTA office because it is nearby. ནཱ་ག་ཅི་ལོ་ཨར་ཨེསི་ཊི་འགྱོ་ཨ་ནི་སྦེ་སྟབས་བདེ་ཟེར་སླབ་མས་ལགས། According to the Bhutan Construction and Transport Authority, vehicle fitness and emission testing are mandatory to ensure vehicles are roadworthy, safe for public use, and environmentally compliant. The test is also required for the renewal of vehicle registration. For vehicle owners in Thimphu, the move to Jungshina means a shorter and more convenient trip for an essential service. This is Kezang Chophel for BBS News. As Damphu town in Tsirang continues to expand, infrastructure development is progressing steadily in the local area plan. Construction of internal roads, water supply networks, and other essential infrastructure is currently in full swing to support the town's planned growth. Spread across 14 acres, Damphu's Local Area Plan 2 or LAP 2 is steadily taking shape. It covers the core town area and has more than 300 private plots, the highest among Damphu's three local area plans. Infrastructure development is now gathering pace. More than 4 kilometers of internal connectivity roads have already been completed. The district has allocated more than 34 million ngultrum for initial phase of road construction. It is expected to be complete in May next year. Likewise, nearly 18 million ngultrum is spent for the water supply project, which it would be complete in January. Private construction is also picking up after the Damphu Municipal Office lifted the construction moratorium in 2022. 14 buildings are currently under construction in LAP 2. The municipal office has approved another eight plot owners to begin construction from next month. The locals added that the lack of internal roads delayed house construction for many landowners with plots away from the proper road access. People from all 20 districts, including some Bhutanese living in Australia, own plots in LAP 2. The construction of internal road will make it much easier to transport construction materials. In the past, the lack of water supply and internal road access made it extremely difficult, even if we obtain construction approvals. I have plans to construct a building, but I will have to rely on a loan. Last year, my plot was valued at 4 million ngultrum. This year, I am told that its value has increased to 7 million ngultrum. If the valuation reaches to 8 million next year, I will be able to start construction work with an additional budget of 2 to 3 million ngultrum. Officials say landowners may construct buildings of up to four stories, provided they comply with the approved building regulations. For Pema Tsewang in Tsirang, this is Passah, BBS News. A reminder of the main stories. Construction begins on solar power plant in Samdrup Jongkhar as the country strengthens energy security. And reverse vending machines divert over 7 million recyclable containers from landfills. In the weather forecast, mostly cloudy condition with light rainfall is expected across the country, while moderate rainfall is likely over isolated places during the next 3 days. Temperature is likely to increase at most places during the next 2 days. Thunderstorms accompanied by lightning are likely at isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of technical officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The Druk Air Corporation Limited announces that the selection interview for the post of Associate HR Officer will be held on 7th of July 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Bhutan Telecom Limited invites e-tenders from small class contractors for the repair and maintenance work under Eastern Region. Interested bidders are requested to submit their tenders online by July 9, 2026, before 12 noon, and it will be opened on the same day at 2:30 p.m. For further details, please visit www.tender.bt or call 343434 or extension number 5003. The Druk Air Corporation Limited announces vacancy for two assistant technicians, three assistant GSE mechanic, two assistant GSE mechanic, auto electrician, one passenger service agent, and one store associate. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 30th July 2026 before 5 p.m. For further information on eligibility criteria, required documents, and other important details of the position, please see Druk Air website www.drukair.com.bt. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Woochu Lower Secondary School is located on the outskirts of the Paro Valley. It's here that Kezang Choden teaches social studies to more than 100 fifth grade students on a daily basis. What sets her apart from the other teachers in this school is the fact that she's been blind almost all her life. This, however, hasn't deterred her from doing what she loves best. Kezang Choden has been teaching sighted students for almost 7 years. Whatever the mark you want. Suppose I have given 2 mark. She says if it were not for her mother's encouragement, she would never have dreamed of reaching this far. Kezang Choden was born to a farming family in Nimshong, a remote village in eastern Bhutan. A happy toddler, she fell ill at the age of 2 and without timely medical attention, lost her eyesight. སེམས་སྐྱོ་སྟེ་ར་དེ་གིས་ཅིག་ཅིག་ར་བཏང་མས་ལགས། ང་ད་ལྟོ་འབད་བ་ཅིན། ག་ཅི་སྨོ་ཟེར་བ་ཅིན་ད་མིག་གིས་མ་མཐོང་རྩེདམོ་རྩེ་བར་འགྱོ་གེ་ཟེར་རུང་ཆ་རོགས་མཉམ་རྩེདམོ་རྩེ་བར་འགྱོ་གེ་ཟེར་རུང་དབང་པོ་མ་ཚང་སྟེ་འགྱོ་མ་ཚུགས། ཏེ་ཁྱིམ་ནང་ར་ཏེ་ལྟོ་ཟ་ནི་ཡང་དེ་ལས་ལགཔ་འཁྱུ་ནི་གི་འབད་རུང་ག་ཅི་ར་འབད་རུང་གདོང་ཁར་བཀལ་བྱིན་དགོ་པས། ཏེ་ཨ་ནི་འབད་ནི་གིས་གནམ་མེད་ས་མེད་སེམས་སྐྱོ་སྟེ་སྦེ་ཨ་ནི་བཟུམ་འབད་ཟེར་ཞུ་དོ་ཨིན། ཨའི་གིས་འདི་གནམ་མེད་ས་མེད་སཔོརཊ་འབད་འབདཝ་ཨིན་ལགས། ག་ཅི་སྨོ་ཟེར་ཕར་ལུ་གཞུང་ལས་དྲག་ཤོས་དང་ཨ་ནི་ཚུ་ག་གཡུས་ཁར་བྱོནམ་ཅིག་དེ་ལས་ཨའི་གིས་འདི་ངེའི་བུམོ་ཨ་ནི་བཟུམ་ཡོད། ད་མིག་ཏོ་མ་མཐོངམ་ཨ་ནི་བཟུམ་ཡོད། སྐྱིད་དོ་ཞུ་དགོ་པས་ཟེར་ག་ལུ་ག་བྱོནམ་ཅིག་ཨ་ནི་སྦེ་ཞུ་སྦེ་དེ་ལས་མཇུག་ལུ་གཞལམ་སྒང་འདྲ་ཅིག་ཚོང་ད་གི་སྦེ་ཏེ་སྐྱིད་དོ་བཟུམ་སྦེ་ར་ང་བཅས་ཕར་ཁ་གླིང་ལུ་འབག་ཟེར་བཀའ་གནང་སྟེ་སྦེ་ཏེ་ངེའི་ཨ་པ་དང་ཨའི་གིས་ང་ཕར་ཁ་གླིང་ལུ་བསྐྱལ་བསྐྱལཝ་ཨིན། At the age of 6, young Kezang was admitted into this school. Terrified at first, she slowly began to make friends and blossomed into a bright student. Like all other students, she developed the necessary skills to help her lead a normal life. And apart from regular studies, the school was a place where they learned to play sports, music, and manage their daily chores. གསུམ། བཞི། བཞི། དེ་ལས་ག་ཅི་སྨོ། དྲུག། ཨོ་དྲུག། གཅིག། གཅིག། དྲུག། ཚར་ཏེ་ཟེར་མ་བརྗེད་པས་མེན། བཞི། ལྔ། གཅིག། གོ་ལ་གྱོན་ཐངས་ལས་འགོ་བཟུང་སྟེ་བསྟན། དེ་ལས་རང་ག་ཏེ་འགྱོ་རུང་རང་རྐྱངམ་ཅིག་འགྱོ་ནི་གི་འབད་ཚུགསཔ་སྦེ་འབད་བསྟན་མི་སྒང་ལས་རང་མིག་ཏོ་མ་མཐོང་རུང་རོགས་གཞན་མིག་ཏོ་མཐོང་མི་དང་མཉམ་འགྲན་འགྲན་འབད་ཚུགས་ནི་དེ་གིས་ཨ་ནི་སྒང་འདི་ཨ་ནི་བཟུམ་རང་རྐྱངམ་ཅིག་འགྱོ་ཚུགས་ཞིནམ་ལས་འབདན་ཨ་ནི་ལས་ཡར་ད་འབདན་ངེའི་སེམས་འདི་མནོ་བསམ་བཏང་ནི་འདི་མ་འདྲཝ་འབད་ར་འོང་ཡི་ན། ག་ཅི་སྨོ་ཟེར་བ་ཅིན་ད་གཡུས་ཁར་སྡོདཔ་ད་ལུ་འདི་ན་ཨཔ་དང་ཨའི་དེ་ལས་ཨའི་སྤུན་སྤུན་ཆ་མེད་པ་ཅིན་ག་ཏེ་འགྱོ་མ་ཚུགས། NID ནང་ལྷོད་ཞིནམ་ལས་འབདན་ཆ་རོགས་འདི་ཚུ་ནང་རྩེདམོ་རྩེ་ནི་གོ་སྐབས་ཐོབ། ཏེ་རང་རྐྱངམ་ཅིག་ལཱ་འབད་ནི་གི་གོ་སྐབས་ཐོབ། ད་མིག་གིས་མ་མཐོང་རུང་མིག་གིས་དྲང་ཚུགས་ཨིན། རྩེ་ཨིན་ནི་འདི་གིས་ཏེ་འབད་རུང་མནོ་བསམ་བཏང་ནི་མ་འདྲཝ་ཅིག་ར་འོང་འོང་། A diligent student, she qualified for high school and joined a regular school. It was here, out of her shell, that she discovered her inner strength and desire. ཨ་ནི་ག་གནམ་མེད་ས་མེད་ཁོ་དང་མཉམ་ཁོ་གིས་ག་འབད་ཚུགས་མི་འདི་ང་བཅས་ཀྱིས་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི། འགོ་དང་པ་འབད་ནི་དེ་གིས་དེ་ལས་ད་རུང་ཨ་ནི་དཔེ་དེབ་འདི་ཚུ་ཡང་ང་བཅས་ཀྱིས་ལྷབ་ནི་གི་ཨ་ནི་བྲེལ་ནང་མེད་ནི་དེ་གིས་གནམ་མེད་ས་མེད་ལཱ་ཁག་རྐྱབ་ཅི། ཁོང་ཀི་ལཱས་ནང་ཧ་མ་གོ་བར་ཁོང་དང་མཉམ་ག་ཅི་སྨོ་ད་དེ་འདྲ་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན། ཏེ་དེ་འབད་རུང་ཆ་རོགས་འདི་ཚུ་ཨ་ནཱ་ལྷོད་པའི་སྒང་ལས་ཏེ་ཆ་རོགས་འདི་ཚུ་གིས་ཀི་ལཱས་ནང་ནོཊསི་རེ་ག་བཟུམ་བྱིན་བྱིནམ་ཨིན་ན་ཨ་ནི་ཚུ་ལྷག་བྱིན། དེ་ལས་རང་གིས་བྲིས་སྦེ་ཨ་ནི་སྦེ་ར་མཐར་འཁྱོལ་ཡི་ན། Her early days as a teacher were difficult due to insufficient teaching materials in Braille. But a lot has changed since. The introduction of a Braille production unit in Paro has enabled her and other blind teachers to access the teaching resources in Braille. Mr. Chetri was a former teacher of the National Institute of the Disabled in Khaling. ཁོང་ར་གི་ཡོན་ཏན་ཡར་སེང་འབད་ནི་གི་དོན་ལས་ཏེ་རེ་ཕ་རེནསི་མེ་ཊི་རི་ཡལསི་རི་ཌིང་མེ་ཊི་རི་ཡལསི་ཏེ་འདི་ཐོབ་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་དེ་སྦེ་ཁོང་གིས་སླབ་ནི་འདུག། ཏེ་དེ་འབདཝ་ད་ད་ལྟོ་ང་བཅས་ཀྱི་ནང་ད་ལྟོ་ང་བཅས་ལུ་སྟབས་མ་བདེཝ་སྦོམ་ར་ཨོབ་སི་ཊ་ཀལ་ངོ་མ་ར་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མེན་ཀོན་སེན་ཊེ་ཤཱན་འདི་ང་བཅས་ཀྱི་སི་ཀུལ་ཊེགསིཊ་བུཀསི་ལུ་ཕོ་ཀཱསི་འབད་ནི་དེ་གིས་དེ་ལས་འབད་ནི་དེ་གིས་ཏེ་ཁོང་ལུ་ང་བཅས་ཀྱིས་གནམ་མེད་ས་མེད་ཕུལ་ཊའིམ་སཔ་པོརཊ་སྦེ་ཏེ་ང་བཅས་ཀྱིས་བྱིན་མི་ཚུགས་པས། How do you spell liquid? ད་ཡར་ལས་ང་བཅས་ནཱ་སློབ་གྲྭ་ནང་འོང་ནི་ཟེརཝ་ད་ལུ་ཏེ་མོ་ལུ་མིག་ཏོ་ལུ་སྐྱོན་དུམ་གྲ་ཅིག་ཡོདཔ་ད་ལུ་ཏེ་ང་བཅས་ནཱ་སློབ་གྲྭ་ནང་ལུ་དཔེ་ཆ་ག་དེ་སྦེ་སྟོན་ཚུགས་འོང་ག་མནོ་བའི་གི་དོགས་པ་རེ་ཆགས་ཡི་ལགས། དེ་འབདཝ་ད་ད་རེས་ད་རུང་མོ་ནཱ་སློབ་གྲྭ་ནང་བྱོན་ཞིནམ་ལས་ཏེ་དཔེ་ཆ་སྟོན་མི་གུ་ལས་ཏེ་ང་བཅས་ཀྱིས་ཕར་ཀི་ལཱསི་ནང་ཕར་ཨ་ནེ་སྦེ་ཞིབ་དཔྱད་རེ་རྐྱབ་འབདཝ་ད་ཏེ་མོ་ལུ་ང་བཅས་སློབ་དཔོན་གཞོན་མི་ཚུ་དང་གཅིག་ཁར་ཁྱད་པར་ག་ཅི་ཡང་མིན་ནུག་ཟེར་ཏེ་ལེགས་ཤོམ་སྦེ་སྟོན་ཚུགས་པས་ཟེར་དེ་སྦེ་ཞུ་ནི་ཨིན་ལགས། Okay. Leave the space. Now can you start doing that? Kezang Choden doesn't use the blackboard. Instead, she makes the students write down sections of the chapter in their exercise books, and then in groups, work together on their assignments. She then cross-checks their work and spellings to ensure that they understand their subject. At the end of her class, she invites questions and initiates discussions on the topic they've covered. When Bhutan faces the sun, we have, who wrote summer? Group number one. Group number one. Two. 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 Now tell me whatever you have wrote. Don't feel bad. Now we learn through mistake, isn't it? Yes. Group number two. D. Group number three. D. Group number five. Maintaining discipline in her class was another huge obstacle she had to overcome. Relying on her class captains to be her eyes, they help monitor and ensure orderly conduct. But very little escapes her finely tuned hearing. Discuss. You're not discussing. I can't hear any voices. Number two. In between classes, Kezang returns to the staff room to assess her students' work. For this, she requires the assistance of a teacher. And what is your father's name? My སྐལ་བཟང་འདི་ང་བཅས་དང་ཡུལ་གཅིག་ཁར་སྦེ་འབད་ནི་དེ་གིས་ཏེ་ཧེ་མ་ཆུང་ཀུ་སྒང་ལས་ར་ཏེ་ང་གིས་ངོ་ཤེས་ཡི་ཟེར་དེ་སྦེ་ཞུ་ནི་ལགས། ཏེ་མོ་ཕར་ཁྱིམ་ནང་སྡོད་པའི་སྐབས་སུ་ལུ་ཡང་ཏེ་ང་གིས་ང་འདི་མིག་ཏོ་ཞརཝ་ཨིན་ཟེར་ཨ་ནེ་སྦེ་གི་མནོ་བསམ་མ་བཏང་བར་འབད་ཞིནམ་ལས་ཕར་ཏེ་ཨཔ་དང་ཨའི་ལུ་ག་དེ་དྲག་དྲག་གི་ཆ་རོགས་འབདཝ་མས། ད་མོ་གིས་མོ་ལུ་དབང་པོ་སྐྱོན་ཅན་དེ་སྦེ་ཕོག་ཐོག་ཅིག་འབད་ཟེར་རུང་ར་ཏེ་མོ་གིས་ད་ང་བཅས་དང་འདྲན་འདྲ་གི་ག་དེ་འབད་ཚུགས་མི་འདི་ལུ་ཏེ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི། Kezang is meticulous while preparing the notes for next day's class. She constantly consults her teacher reference book. It's a long, arduous task that requires a great deal of concentration and planning. This is her final assignment before leaving school to return home. Kezang's son, Nawang Thinley, waits patiently for his mother to finish her work. Kezang Choden is happily married. She met her husband in Khaling during her first teaching post. ཁོ་སྔོན་མ་ངེའི་སི་ཀུལ་ནང་ང་དཔེ་ཆ་སྦེ་ལྟ་སྦེ་སྡོདཔ་ད་ལུ་ཆ་རོགས་འདི་ཚུ་ཡོདཔ་ལགས། དེ་ཅིག་ལགས་ཨ་ནི་གིས་ཁོང་འདི་ཚུ་འཁྱིད་འོང་། དེ་ལས་གཅིག་གིས་གཅིག་ཨ་ནི་བཟུམ་སླབ་ཨ་ནི་བཟུམ་ངོ་ཤེས་ཤིང་། དེ་ལས་ཨ་ནི་ལས་ཙམ་ཅིག་ཏེ་ངོ་ཤེས་ཞིནམ་ལས་དེ་ལས་ཨ་ནཱ་ལས་ཡར་ལྟ་སྦེ་འགོ་བཙུགས་བཙུགསཔ་ཨིན་ལགས། A year later, they decided to get married, despite his family's objection. ང་ནི་ཧེ་མ་ངན་རྐྱབ་ད་ཏེ་སླབ་ནི་འདི་ཨ་ཐུར་རེ་སླབ་མས། ངེ་གི་ཨ་པའི་ག་དེ་སྦེ་སླབ་དོ་ཟེར་སླབ་ནི་ཏེ་ཁྱོད་ཡང་མིག་ཏོ་མེད་ཏེ་མོ་ཡང་མིག་ཏོ་མེད། ཨ་ནི་ཏེ་གཉིས་ཆ་ར་མིག་ཏོ་མེད་པ་ཏེ་ཨ་ནི་ངན་རྐྱབ་ད་ཤུལ་ལས་གནམ་མེད་ས་མེད་ལཱ་ཁག་འོང་ཟེར་སླབ་དེ་ལགས། Having lost the vision of his left eye, Kunzang can partly see with his right eye. Kezang and Kunzang were ecstatic to learn that they would soon be parents. Their firstborn, Nawang Thinley, was a healthy baby boy. ཁོ་ཁྱིམ་ནང་སྡོད་དེ་ཨ་ལུ་ལྟ་སྦེ་སྡོད་ནི་དེ་ལས་ང་ཌིའུ་ཊི་ནང་འགྱོ་ཨ་ནི་བཟུམ་སྡོད་ནི་ང་བཅས་ནི་ཨ་ནི་སྦེ་རྟེན་འབྲེལ་རྐྱབ་ཅི་ལགས། ལཱ་ག་ཅི་ར་འབད་ནི་ཨིན་རུང་རེ་ཅིག་ཁར་ཁོ་གིས་འབད་རེ་ཅིག་ཁར་ང་ར་གིས་འབད་ཨ་ནི་བཟུམ་འབད་ཡི་ལགས། ད་འཁྱུ་ནི་དང་གོ་ལ་ཆུ་འཁྱུ་ནི་དེ་ལས་ལྟོ་བཟོ་ནི་དང་ཨ་ནི་འདི་ཚུ་ཏེ་རེ་ཅིག་ཁར་ཁོ་གིས་འབད་རེ་ཅིག་ཁར་ང་ར་གིས་འབད་ཡི་ལགས། As Nawang Thinley grew, he asked a lot of questions, curious to know why his mother needed assistance. ཁོ་གིས་རུང་སྔོན་མ་འདི་ག་ཅི་ཨ་ནི་མི་ཤེས་པས་ལགས། ག་ཅི་མེན་ན་རོགས་ཀྱིས་སླབ་པ་ཤེས་པ་རེ་ག་ཅི་མ་རོགས་ཀྱིས་འདི་ཨ་ནི་སྦེ་ར་འབད་འབད་འོང་ནི་མས་ཟེར་མནོ་སྟེ་སྦེ་ཁོ་གིས་ཤེས་པ་ཨ་ནི་ཁྱི་ཨ་ནི་བཟུམ་སྦེ་མ་དེ་འབདཝ་ད་ཤུལ་ལས་ཤུལ་ལས་འབད་ནི་ཁོ་ཚུ་མནོ་བསམ་བཏང་ནི་འོངམ་རེ་བ་ལགས། ཏེ་དྲི་བ་འདི་བཀོད་ནི་འདུག་ལགས་ཁོ་གིས་ཡང་། ཨ་ནི་ཁྱོད་མིག་གིས་མ་མཐོངམ་ག་དེ་སྦེ་ཡར་སོངམ་སྨོ་ཟེར། ནམ་འགྱོ་འགྱོཝ་སྨོ་ཟེར། ཏེ་རེ་ཅིག་ཁར་ཁོ་ལུ་གནམ་མེད་ས་མེད་སེམས་ཤུགས་མེད་ལགས། ངེའི་ཨའི་འདི་མིག་གིས་མི་མཐོང་མས། ད་ག་དེ་སྦེ་འབད་ན་ཟེར་ཨ་ནི་སྦེ་ཁོ་ར་ཁོ་ར་སླབ་སྡོདཔ་མས་ལགས། The stone is less. Nawang Thinley is doing well in school. While his father would like to see Nawang become a monk, Kezang Choden wants to leave the decision up to her son. ང་བོའུ་རིང་སློབ་དཔོན་འབད་དེ་ང་ཨར་མི་ཡང་འཛུལ། With the future of their son in mind, Kezang and Kunzang decided to invest their savings and start a business. While her husband, Kunzang, runs the bar, Kezang finds time to help him after school. Shortly after starting their business, Kezang gave birth to their second child, Karma Tashi Jamsen. But having a family has not stopped her from traveling around the world. Her first experience abroad was in 1988. She was then a student traveling to Japan. Since then, she's represented Bhutan at conferences of the World Blind Union in countries as far as Australia, Canada, and the Middle East. གནམ་གྲུ་ནང་འཛུལ་ད་མི་གནམ་མེད་ས་མེད་འདྲོག་ཡི་ལགས། འགོ་དང་པ་འབདཝ་ད་གནམ་མེད་ས་མེད་འདྲོག། ཏེ་ཤུལ་ལས་ཏེ་འཛུལ་འཛུལ་སྦེ་སྒང་ལས་ཏེ་མ་འདྲོག་ལགས། ད་འགོ་དང་པ་འཛུལ་ད་ལུ་ཏེ་རང་པ་ལང་གུ་དེ་རེ་ནི་རང་གནམ་གྲུ་ནང་འགྱོ་འགྱོཝ་བཟུམ་སྦེ་ར་འབདཝ་མས་ལགས། The exposure gained from these trips has widened her outlook, and Kezang Choden now wants to help other blind people. བྷུ་ཊཱན་ནང་འབདན་ང་བཅས་མིག་གིས་མ་མཐོང་མི་ཆ་ཁྱབ་ཨེ་སོ་སི་ཨེ་ཤཱན་མེད་ནི་དེ་གིས་ཨ་ནི་མི་ག་བཟུམ་དཀའ་ངལ་ཅིག་ཅིག་ལུ་དཀའ་ངལ་བྱུང་རུང་རང་གིས་ཆ་རོགས་འབད་མི་ཚུགས་པས། རོགས་གཞན་རྒྱལ་ཁབ་ལུ་དེ་རུང་ག་ར་རོགས་ཁོ་ར་གིས་འགྱོ་ཚུགས་པས། ནཱ་དེ་ང་བཅས་ལམ་ག་བཟུམ་ཡོད་རུང་ནཱ་འགྱོ་མི་ཚུགས་པས། ང་བཅས་ཅིག་ཅིག་ལུ་ཆ་རོགས་མེད་པ་ཅིན་ཏེ་ལམ་འགྱོ་ར་མི་ཚུགས་པས་ནཱ་དེ། ལཱ་འབད་ནི་གི་ཐད་ཁར་ལྷོདཔ་ད་འབདན་ཁོ་གཞན་གྱི་རྒྱལ་ཁབ་དང་ང་བཅས་ར་འབད་མི་ཚུགས་པས་ལགས་ཁོང་ལུ། ཀམ་པིའུ་ཊར་དང་ཨ་ནི་ཚུ་ཡོད་པ་ཅིན་རོགས་ཁོང་གིས་འདི་ཕར་ཌའི་རེག་ཊར་ལོ་དེ་ལས་སེ་ཀེ་ཊ་རི་ལོ་ག་ཅི་ཨ་ནི་གུ་ལྷོདཔ་མས། ཏེ་ང་བཅས་ནཱ་མིག་གིས་མ་མཐོང་མི་འདི་ནཱ་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ད་ལྟོ་འདི་སློབ་དཔོན་དེ་ལས་ཊེ་ལི་ཕོན་ཨོ་པ་རེ་ཊར་ཨ་ནི་སྦེ་རྐྱངམ་ཅིག་ཡོད་ལགས། But to realize this ambitious project, she will need the support of all her friends. Pema Chogyal, a good friend of Kezang's, has been posted to her previous school in Paro. She takes this opportunity to meet and discuss the idea with him. Association form important. So in association, what do you expect from Burmese Association for Disabled? What sort of, because you must be experienced in, because you have experienced quite a lot of, I mean, associations, no, meeting. ཏེ་ཁོང་ཨམ་ཆི་རྐྱེན་དབང་པོ་ལུ་རྐྱེན་ཕོག་སྟེ་འབད་ས་ཅི་རུང་ང་བཅས་ར་ལཱ་འབད་ཚུགས་ཚུགསཔ་འདི་ང་བཅས་ར་འབད་ཚུགས་ཚུགསཔ་བཟོ་ནི་འདི་རང་གི་ལག་པར་ཨིན་མས། ཏེ་ང་བཅས་ར་ད་ལྟོ་མིག་ཏོ་ལུ་རྐྱེན་ཕོག་མི་ཚུ་ཏེ་ཧ་ལམ་ཅིག་འབྲུག་རྒྱལ་ཁབ་ནང་ལུ་ཡར་རྒྱས་བཏང་སྟེ་གི་སྦེ་དཔེ་ཆ་ལྷབ། ལ་ལུ་གཡོག་ནང་འཛུལ། ཏེ་ལ་ལུ་རང་གི་ཏེ་ད་ནི་ཚོང་ལཱ་འདི་ཚུ་བཙུགས་སྦེ་ལེགས་ཤོམ་སྦེ་འབད་ནི་ཡང་ཡོད་པས། ཨ་ནི་ཐོག་ཁ་ལུ་གཞན་འདི་ག་ཅི་དགོཔ་སྨོ་ཟེར་བ་ཅིན་ང་བཅས་ར་འབྲུག་པའི་མི་ཚུ་གི་མནོ་བསམ་ལུ་མནོ་བསམ་བཏང་ཐངས་འདི་དུམ་གྲ་ཅིག་ཏེ་སོར་དགོ་པས་ཟེར་ཞུ་ནི། ཅིག་འབད་བ་ཅིན་མི་འདི་ཚུ་ཨ་ཙི་ཅིག་རང་དཀའ་ངལ་ཐོབ། ཨ་ནི་འབདཝ་ད་ལུ་ཁོ་གིས་འབད་མི་ཚུགས་པས། ཁོ་གིས་འབད་མི་ཚུགས་ནི་མས། ག་ཏེ་འགྱོ་རུང་ཏེ་དཀའ་ངལ་ཐོབ་ཐོབ་ས་ཨིན་མས་ཟེར་ཨ་ནི་བཟུམ་མནོ་ནི་མ་གཏོགས་ཏེ་ཁོང་འབད་ཚུགས་མི་འདི་ག་ཅི་ཨིན་ན་འདི་ཧ་གོ་དགོཔ་འདི་འདུག་ཟེར་ཞུ་ནི། ཨེ་ཝེར་ནེསི་འདི། Kezang believes that with rapid technological advancements, this could greatly enhance the way they work. Special computers for the blind are, however, very expensive and beyond their means. But with the association in place, she hopes all of this will change. ད་ཨིན་ཊར་ནེཊ་དེ་ག་ཡོད་དེ་ང་བཅས་གཅིག་གཅིག་གིས་ཡི་གུ་བཏང་རུང་གནམ་མེད་ས་མེད་སེམས་འཇམ་ཏོང་ཏོ་ཨིན་མས་ལགས། ཨ་ནི་ཨིན་ཊར་ནེཊ་ནི་བྲེལ་ནང་བཏང་པ་ཅིན་ཧ་ལམ་ཅིག་ཟླཝ་གསུམ་བཞི་དེ་ཅིག་འགོརཝ་མས་ལགས། ཆ་རོགས་ལུ་ལྷོད་པར་བྲེལ་ལེ་ཊརསི་གི་ལགས། རོགས་འདི་མ་ཚད་དེ་རེ་ཅིག་སྐབས་ཁོང་གི་ལག་པར་ཡང་མི་ལྷོད་པས། གཅིག་གིས་སླབ་ནི་འདུག་ལགས། རང་ག་ཏེ་ར་འགྱོ་རུང་མིག་གིས་མ་མཐོང་ན་ཨ་ནི་འབད་མི་ཚུགས་ཟེར་སླབ་ནི་འདུག། ཨ་ནི་འབདན་ཨ་ནཱ་ལྷོདཔ་ད་འདི་གནམ་མེད་ས་མེད་སེམས་ཅིག་ཙིགཔ་ཟ་བ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རང་མིག་གིས་མ་མཐོང་རུང་དེ་ལས་ཁོང་གིས་རང་ལུ་གོ་སྐབས་བྱིན་པ་ཅིན་འདི་རང་གིས་འབད་ཚུགས་འོང་། ཏེ་གོ་སྐབས་མ་བྱིནམ་རྐྱངམ་ཅིག་མས་ལགས། གོ་སྐབས་ད་རེས་ཅིག་སྐབས་འདི་ནཱ་ཨ་ནི་ང་བཅས་ནཱ་སྡོད་རུང་ཁྱིམ་མི་རོགས་ང་བཅས་མིག་གིས་མི་མཐོང་མས་ཟེར་མནོ་སྟེ་སྦེ་གནམ་མེད་ས་མེད་སླབ་ནི་འདུག་པ་ལགས། རོགས་ནཱ་ཁྱིམ་ས་འདི་ཚུ་གིས་ལགས། ཏེ་ཨ་ནི་ཐད་ཁར་ལྷོདཔ་ད་འདི་ཁོང་གིས་སླབ་ད་ལུ་ཏེ་རང་གིས་མ་རང་མིག་གིས་མ་མཐོང་མི་ཅིག་མས། ཁོང་གིས་ཨ་ནི་མས་སླབ་མས་ཟེར་རང་གིས་ཁུ་སིམ་སིམ་སྡོད་པ་ཅིན་ཁོང་གིས་ཡང་མགུ་ཏོ་ཁར་གཟིགས་སྦེ་ཨ་ཝའི་བཏང་ནི་བཟུམ་སྦེ་འོང་མས་ལགས། དེ་བ་འདི་ཏེ་རང་གིས་ག་ཅི་ཁོང་གིས་ག་ཅི་སླབ་ཅི་རང་གིས་ཕར་སླབ། དེ་ལས་ཨ་ནི་སྦེ་འབད་བ་ཅིན་འདི་དེ་ལས་མར་ཨ་ནི་གི་མི་འདི་མིག་གིས་མ་མཐོང་རུང་ཨ་ནི་སྦེ་འདུག་མས་ཟེར་དེ་ལས་གནམ་མེད་ས་མེད་ཅིག་འབད་མི་ཚུགས་ལགས། For Kezang, faith and the determination to succeed have always been the cornerstones of her life. That is why the family make time once a month to visit a sacred pilgrimage site situated above town. Taktsang, the tiger's nest, perched precariously above a precipice, attracts only the most pious of Buddhists. The hike that takes about 2 hours for sighted persons will take them double the time, maneuvering the steep and rugged terrain. Kezang relies on her husband to guide her up to the monastery. Kezang Choden, a mother of two and teacher, has led a remarkable life so far. She's thinking about writing an autobiography someday. For the moment, she has her sons' future to think of. But once they're able to take care of themselves, she would like to devote the remaining years of her life to meditation and prayers. So today, in the sacrosanct premises of the Tiger's Nest, Kezang Choden offers her prayer. རང་གི་འགྲོ་བ་རིགས་དྲུག་སེམས་ཅན་ཐམས་ཅད་རང་གི་ཕམ་ཨིན། འདི་ག་ར་སངས་རྒྱས་ཀྱི་གོ་འཕང་ཐོབ་བཅུག། ད་རིས་ང་བཟུམ་སྦེ་འཁོར་བ་འཁྱམས་ཏེ་སྡོད་དགོ་མི་འདི་ཚེ་སྔ་མ་བསགས་དགོ་པའི་བསོད་ནམས་རང་མ་བསགས། བསགས་མ་དགོ་པའི་སྡིག་པ་བསགས་བསགསཔ་ལས་བརྟེན་ཨ་ནི་འབད་ནི་འདི་གིས་ཚེ་ད་རིས་འཁོར་བ་འཁྱམས་དགོཔ་འདི་འདི་ཨིན་མས། ད་ཚེ་ཕྱི་མ་འདི་ཨ་ནི་བཟུམ་སྦེ་མྱོང་མ་བཅུག་ཅིག། ད་ང་ར་རྐྱངམ་ཅིག་ལུ་མེན་པར་རོགས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་ར་ལུ་ནི་ང་བཟུམ་སྦེ་སྡུག་བསྔལ་རྩ་ལས་མྱོང་མ་བཅུག་ཅིག། ད་རུང་ཚེ་ཕྱི་མ་ཡང་ང་སྐྱེ་བ་ཕོ་ལས་ཐོབ། ཆོས་དར་ས་གི་དབང་པོ་སྒོ་ལྔ་ཚང་། མཚམས་མེད་པའི་ལས་མ་བསགས། ཆོས་ལུ་དད་པ་གཏིང་ལས་ཡོད་པའི་རང་བྱུང་ང་། གཞན་འབྱོར་ང་འབྱོར་པ་བཅུ། དལ་འབྱོར་མི་ལུས་ཚང་སྦེ་ཐོབ་བཅུག་ཟེར་གྱི་སྨོན་ལམ་བཏབ་ཅི་ལགས། The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The Druk Air Corporation Limited announces that the selection interview for the post of Associate HR Officer will be held on 7th of July 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. The Bhutan Telecom Limited invites e-tenders from small class contractors for the repair and maintenance work under Eastern Region. Interested bidders are requested to submit their tenders online by July 9, 2026, before 12 noon, and it will be opened on the same day at 2:30 PM. For further details, please visit www.tender.bt or call 343434 or extension number 5003. The Druk Air Corporation Limited announces vacancy for two assistant technicians, three assistant GSE mechanic, two assistant GSE mechanic, auto electrician, one passenger service agent, and one store associate. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 30th July 2026 before 5 PM. For further information on eligibility criteria, required documents, and other important details of the position, please see Druk Air website, www.drukair.com.bt. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo la, this is the English news segment of the BBS. I'm Pukyem. Our main stories tonight. Construction begins on solar power plant in Samdrup Jongkhar as the country strengthens energy security. And reverse vending machines divert over 7 million recyclable containers from landfills. The construction of 100 megawatt solar power project has officially begun at Tashithang Gewog in Samdrup Jongkhar. The groundbreaking ceremony was held today, marking a major step in expanding the country's renewable energy sector. The project is expected to boost electricity generation during the dry winter months, when hydropower output usually declines. Spread across 250 acres, the project is estimated to cost more than 4.1 billion ngultrum. It is being developed by GDLCK Pte Limited, a joint venture between Bhutan's Green Digital Private Limited and Singapore-based Clean Kinetic Private Limited. Incorporated under the Gelephu Mindfulness City, the company specializes in developing massive utility-scale, grid-connected solar power plants in Bhutan. Over the years, solar technology has improved tremendously, both in terms of its efficiency and also in terms of its consistency in performance. And we believe having such a project in Bhutan will make the whole energy production and generation more resilient, more independent, and therefore bringing a greater benefit to the public and everyone that is working towards the development of Bhutan. Construction will be carried out in two phases. The first phase, with a capacity of 30 megawatts, is expected to be completed by mid next year. The remaining 70 megawatts will be commissioned in the first quarter of 2028. Residents have welcomed the project, saying it will bring long-term benefits to the community. Everyone here is happy that the solar project is finally starting in our area. We already have access to electricity, and having a solar power project here will bring additional benefits to our community. This project will benefit our community and support its development. We hope it will improve access to cooking gas, as collecting firewood has become difficult. It will make life easier for many families. अनि अब त्यही त हो नि सर अब। Once operational, the solar plant is expected to generate nearly 126 million units of electricity annually. This is expected to complement hydropower production and help improve energy reliability during the dry season. For Kinley Wangchuk in Samdrup Jongkhar, this is Singye Dema, BBS News. Two of the three people who went missing after a zip line cable snapped over the Amochu at Menchukha in Samtse have been recovered this morning. Authorities say search operations are still underway for the remaining individual. The deceased have been identified as a teacher and a support staff member of Menchukha Lower Secondary School. The incident occurred when the group was crossing the river using a zip line installed after a temporary bridge was washed away by flooding. Initial reports indicate that the school staff were returning home for the summer vacation, while the caretaker was crossing the river to pick up his child from the opposite bank. Bhutanese households spend an average of nearly 28,000 ngultrum every year on ritual activities, accounting for almost 5% of total household consumption. This is according to the National Statistics Bureau's latest report on household ritual expenditure in Bhutan. The report also finds that while wealthier households spend more in absolute terms, lower-income households allocate a larger share of their household budgets to rituals. Household rituals have long been an integral part of Bhutanese culture, shaping spiritual beliefs and strengthening community traditions. According to the report, households in Wangdue Phodrang and Punakha recorded the highest average annual ritual expenditure, exceeding 50,000 ngultrum. This is followed by Haa, Paro and Gasa, where households spent more than 30,000 ngultrum annually. The lowest average spending was recorded in Samtse and Samdrup Jongkhar at just over 11,000 ngultrum per year. The report also highlights that economic status is the strongest determinant of ritual spending, with expenditure increasing steadily as household income rises. It further notes that female-headed households, older household heads, and larger families tend to spend more on rituals, while households with higher levels of education generally spend less. These traditions have been passed down for generations, from our great-grandparents to our grandparents. We carry out the ritual every year. In the past, it was relatively inexpensive, but the cost has steadily increased with development over time. Today, it can sometimes cost around 150,000 ngultrum. Household rituals are a culture and tradition widely spread across the country. Since it's a culture that has been going on for so long, that's why we do the ritual. When it comes to expenditure, we do not have it saved for the ritual alone. We use the savings if we have, and some who do not have it borrow and conduct the ritual. At the gewog level, local leaders also point to multiple annual rituals as significant community expenses. ང་བཅས་རྒེད་འོག་ནང་ལུ་ཏེ་ལོ་ལྟར་ ད་ཁག་ཆེ་བའི་ལས་རིམ་ཁག་གསུམ་སྦེ་དེ་སྦེ་སྒྲུབ་ནི་ཟེར་ཞུ་ནི་སྦེ་ཨིན་ལགས། In my Gewog, we have three rituals that we do annually. We conduct Kanju, Tshechu, and there is a Drupchen festival that we do. So at the Gewog level, most expenditure is being incurred in these areas. The reason why we do it is that it is a custom that has been there for a long time. ཏེ་ང་བཅས་ར་སྒྲུབ་ཆེན་ཟེར་འདི་ཡང་འབད་ནི་གི་ཟེར་ཞུ་ནི་སྦེ་ལགས། The National Statistic Bureau says ritual expenditure reflects not only financial capacity but also deep-rooted cultural and spiritual values. At the same time, it highlights that the cost of such practices can place a burden on lower-income households, and this should be considered when assessing overall well-being under the Gross National Happiness Framework. The report, based on the 2025 Household Consumption and Expenditure Survey, is the first nationwide study to examine the level, distribution, and determinants of household ritual expenditure in Bhutan. This is Sonam Yuden for BBS News. Plastic bottles and cans that were once thrown away are now putting money back into people's pockets. Across Gelephu, Paro and Phuentsholing, millions of plastic bottles and cans are being returned through reverse vending machines instead of ending up as litter. While the initiative is showing promising results, the company behind it says stronger government policies are needed to make recycling sustainable in the long run. The reverse vending machine at the Gelephu Regional Referral Hospital stays busy throughout the day. School children, office workers and elderly residents arrive with bags of plastic bottles, metal cans and glass bottles collected from their homes and public places. We come here quite often to sell the bottles that we collect. It is a very good initiative. It helps keeping the environment clean, at the same time allows us to earn some money to support our children. Each plastic bottle is worth 1 ngultrum, while each metal can earn 2 ngultrum. Users can return up to 50 plastic bottles and 200 metal cans a day. There is no limit on glass bottles. UCycle has installed four reverse vending machines in Gelephu. Together, they collect around 5,000 items each day. The machines in Phuentsholing and Paro are also seeing steady use. Nationwide, the company has recovered more than 7 million containers, with PET bottles accounting for nearly 60% of the total. Since launching operations in 2024, UCycle Private Limited has paid over 14 million ngultrum to users. Metal cans are boiled and stored for future recycling, while plastic waste is shredded and further processed with bottle caps and necks separated due to different material types. As Bhutan currently lacks full recycling facilities for PET bottles and cans, UCycle is exploring partnerships and plans to eventually establish its own recycling unit to produce value-added products such as T-shirts and decorative items. We are also talking to NGOs who are active in the waste management sector to collaborate with them so we do not duplicate their work and we do not impact their work stream. So there's She Cycle, so we've had around two rounds of meeting with She Cycle. They're quite active in Paro, so we will be collaborating with them in terms of how we turn that waste into valuable raw materials for making handicraft items, shopping bags, and all these. However, the company says recycling cannot depend on technology alone. It is urging the government to introduce policies that make producers responsible for collecting and recycling the packaging they put on the market. But the world over, everyone is moving into EPRs and container deposit schemes because it works, because it's based on economics. Once you assign a value to these containers, there's an incentive for people to return it. And without that value added onto containers, they would just end up as litter. The company is also calling for a deposit refund system under which consumers pay a small refundable deposit when buying a drink and receive the money back when they return the empty container. It says countries such as Germany, Ireland and Australia have adopted deposit return schemes that have significantly improved recycling rates. Every bottle returned means one less piece of litter and a little extra income for someone. But while the machines are proving that waste has value, operators say Bhutan's recycling efforts will only reach their full potential with stronger policy support and continued public participation. For Pasa Dorji, Karma Wangdi and Anita Chetri, Tashi Dekar, BBS News. Once a long drive to Ramtoktho for emission testing has now become a shorter journey for vehicle owners in Thimphu. Following public complaints over the distance and accessibility of the emission testing center, the facility has now been relocated to Jungzhina. The emission testing center was relocated from Olakha to Ramtoktho last year after Green Bhutan Services, which operates the facility, could not secure approval from the Thromde office to continue operating at the previous site. However, many vehicle owners found the new location difficult to access. Located more than 13 kilometers from the city, the center was reached by a rough road that made the trip inconvenient. Following repeated public complaints, the testing center was relocated to Jungzhina more than a month ago. ཧེ་མ་གི was in Ramtoktho. It was very, very inconvenient, very far, all the bumpy roads. But this one, I think it's rightly located, except people still don't know the exact location. སྟབས་བདེ་ཏོག་ཨིན་ལགས། ནཱ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་མ་འབདཝ་ད་ནཱ་ཐག་རིང་ས་སྦེ་སྦེ། It's much more convenient here. The earlier location was far and roads were also narrow. As it's shifted here, the location is nice and the road is wide as well. I just hope the center stays at one location. ནཱ་ཟ་བ་ཅིན་ཨ་རྟག་ནངས་པ་ལྟ་བུ་ནམ་བུ་ར་པླེསི་འདི་གཅིག་ནང་ར་ཟ་བ་ཅིན་ང་བཅས་སྟབས་བདེ་ལགས། སྟབས་བདེ་ཏོག་ཏོ་ཡོད་མི་ཚེ་ཞུ་གེ་ལགས། ག་ཅི་སྦེ་ཟེར་བ་ཅིན་ཧེ་མ་མར་རམ་ཏོག་ཏོ་ལས་མར་འབད་འབདཝ་ད། The old location took a lot of time, especially for office goers. Now it's much more convenient. དུས་ཚོད་ཁེ་ཕན་ལུ་བལྟ་བ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་རོགས་ཕན་ཐོགས་སྦོམ་འདུག་ཟེར་ཞུ་གེ་ལགས། ནི་རམ་ཏོག་ཏོ་དེ་ད་དེ་ཨ་ཙི་ཙི་སྨོ་ལགས། It was particularly difficult for women drivers because it was rough and steep. This location is much more convenient. ལེ་ཤ་ཅིག་ར་དྲག་པས་ཟེར་ཞུ་དོ་ལགས། Green Bhutan Services says it relocated the facility after receiving numerous complaints. The company had been searching for a more accessible site. ཏེ་ད་ལྟོ་འབདཝ་ད་ཏེ་ཡར་ད་ཆེབ་ད་ཏེ་ནཱ་གནམ་མེད་ས་མེད། Since moving here, people have told us it is much more convenient. They also find it easier to visit the BCTA office because it is nearby. ནཱ་ག་ཅི་ལོ་RSTA འགྱོ་ཨ་ནི་སྦེ་སྟབས་བདེ་ཟེར་སླབ་མས་ལགས། According to the Bhutan Construction and Transport Authority, vehicle fitness and emission testing are mandatory to ensure vehicles are roadworthy, safe for public use, and environmentally compliant. The test is also required for the renewal of vehicle registration. For vehicle owners in Thimphu, the move to Jungzhina means a shorter and more convenient trip for an essential service. This is Kezang Chophel for BBS News. As Damphu town in Tsirang continues to expand, infrastructure development is progressing steadily in the local area plan. Construction of internal roads, water supply networks, and other essential infrastructure is currently in full swing to support the town's planned growth. Spread across 14 acres, Damphu's Local Area Plan 2, or LAP 2, is steadily taking shape. It covers the core town area and has more than 300 private plots, the highest among Damphu's three local area plans. Infrastructure development is now gathering pace. More than 4 kilometers of internal connectivity roads have already been completed. The district has allocated more than 34 million ngultrum for initial phase of road construction. It is expected to be complete in May next year. Likewise, nearly 18 million ngultrum is spent for the water supply project, which it would be complete in January. Private construction is also picking up after the Damphu Municipal Office lifted the construction moratorium in 2022. 14 buildings are currently under construction in LAP 2. The municipal office has approved another eight plot owners to begin construction from next month. The locals added that the lack of internal roads delayed house construction for many landowners with plots away from the proper road access. People from all 20 districts, including some Bhutanese living in Australia, own plots in LAP 2. The construction of internal road will make it much easier to transport construction materials. In the past, the lack of water supply and internal road access made it extremely difficult even if we obtain construction approvals. I have plans to construct a building, but I will have to rely on a loan. Last year, my plot was valued at 4 million ngultrum. This year, I am told that its value has increased to 7 million ngultrum. If the valuation reaches to 8 million next year, I will be able to start construction work with an additional budget of 2 to 3 million ngultrum. Officials say landowners may construct buildings of up to four stories, provided they comply with the approved building regulations. For Pema Tsewang in Tsirang, this is Passah, BBS News. A reminder of the main stories. Construction begins on solar power plant in Samdrup Jongkhar as the country strengthens energy security. And reverse vending machines divert over 7 million recyclable containers from landfills. In the weather forecast, mostly cloudy condition with light rainfall is expected across the country, while moderate rainfall is likely over isolated places during the next 3 days. Temperature is likely to increase at most places during the next 2 days. Thunderstorms accompanied by lightning are likely at isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job application at office latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Woochu Lower Secondary School is located on the outskirts of the Paro Valley. It's here that Kezang Choden teaches social studies to more than 100 fifth grade students on a daily basis. What sets her apart from the other teachers in this school is the fact that she's been blind almost all her life. This, however, hasn't deterred her from doing what she loves best. Kezang Choden has been teaching sighted students for almost 7 years. Whatever the mark you want. Suppose I have given 2 mark. She says if it were not for her mother's encouragement, she would never have dreamed of reaching this far. Kezang Choden was born to a farming family in Nimshong, a remote village in eastern Bhutan. A happy toddler, she fell ill at the age of 2 and without timely medical attention, lost her eyesight. སེམས་སྐྱོ་སྟེ་ར་དེ་གིས་སྤྱིར་བཏང་མེན་ལགས་ང་ད་ལྟོ་འབད་བ་ཅིན། ག་ཅི་སྨོ་ཟེར་བ་ཅིན་ད་མིག་གིས་མ་མཐོང་རྩེདམོ་རྩེ་བར་འགྱོ་གེ་ཟེར་རུང་ཆ་རོགས་མཉམ་རྩེདམོ་རྩེ་བར་འགྱོ་གེ་ཟེར་རུང་དབང་པོ་མ་ཚང་སྟེ་འགྱོ་མ་ཚུགས། ཏེ་ཁྱིམ་ནང་ར་ཏེ་ལྟོ་ཟ་ནི་ཡང་དེ་ལས་ལགཔ་འཁྱུ་ནི་གི་འབད་རུང་ག་ཅི་ར་འབད་རུང་གདོང་ཁར་བཀལ་བྱིན་དགོ་པས། དེ་ལས་ཨ་ནི་འབད་ནི་དེ་གིས་གནམ་མེད་ས་མེད་སྐྱོ་སྟེ་སྦེ་ཨ་ནི་བཟུམ་འབད་ཟེར་ཞུ་ནི། ཨའི་གིས་འདི་གནམ་མེད་ས་མེད་སཔོརཊ་འབད་འབདཝ་ཨིན་ལགས། ག་ཅི་སྨོ་ཟེར་ཕར་ལུ་གཞུང་ལས་ དྲག་ཤོས་དང་ཨ་ནི་ཚུ་ག་གཡུས་ཁར་བྱོནམ་ཅིག་དེ་ལས་ཨའི་གིས་འདི་ངེའི་བུམོ་ཨ་ནི་བཟུམ་ཡོད། ད་མིག་ཏོ་མ་མཐོངམ་ཨ་ནི་བཟུམ་ཡོད། སྐྱིད་དོ་ཞུ་དགོ་པས་ཟེར་ག་ལུ་ག་བྱོནམ་ཅིག་ཨ་ནི་སྦེ་ཞུ་སྦེ་དེ་ལས་མཇུག་ལུ་གཞལམ་སྒང་འདྲ་ཅིག་ཚང་ད་གི་སྦེ་ཏེ་སྐྱིད་དོ་བཟུམ་སྦེ་ར་ང་བཅས་ཕར་ཁ་གླིང་ལུ་འབག་ཟེར་བཀའ་གནང་སྟེ་སྦེ་ངེའི་ཨ་པ་དང་ཨའི་གིས་ང་ཕར་ཁ་གླིང་ལུ་བསྐྱལ་བསྐྱལཝ་ཨིན། At the age of 6, young Kezang was admitted into this school. Terrified at first, she slowly began to make friends and blossomed into a bright student. Like all other students, she developed the necessary skills to help her lead a normal life. And apart from regular studies, the school was a place where they learned to play sports, music, and manage their daily chores. གསུམ། བཞི། བཞི། དེ་ལས་ག་ཅི་སྨོ། དྲུག། ཨོ་དྲུག། གཅིག། གཅིག། དྲུག། ཧེ་ཏེ་ཟེར་མ་བརྗེད་པས་མེན། བཞི། ལྔ། གཅིག། གོ་ལ་གྱོན་ཐངས་ལས་འགོ་བཟུང་སྟེ་སྟོན། དེ་ལས་རང་ག་ཏེ་འགྱོ་རུང་རང་རྐྱངམ་ཅིག་འགྱོ་ནི་གི་འབད་ཚུགསཔ་སྦེ་འབད་སྟོན་མི་སྒང་ལས་རང་མིག་ཏོ་མ་མཐོང་རུང་རོགས་གཞན་མིག་ཏོ་མཐོང་མི་དང་མཉམ་འདྲན་འདྲ་འབད་ཚུགས་ནི་དེ་གིས་ཨ་ནི་སྒང་འདི་ཨ་ནི་བཟུམ་རང་རྐྱངམ་ཅིག་འགྱོ་ཚུགས་ཞིནམ་ལས་འབདན་ཨ་ནི་ལས་ཡར་ད་འབདན་ངེའི་སེམས་འདི་མནོ་བསམ་བཏང་ནི་འདི་མ་འདྲཝ་འདི་ར་འོང་ཡི་ན། ག་ཅི་སྨོ་ཟེར་བ་ཅིན་ད་གཡུས་ཁར་སྡོདཔ་ད་ལུ་འདི་ཨཔ་དང་ཨའི་དེ་ལས་ཨ་སྤུན་སྤུན་ཆ་མེད་པ་ཅིན་ག་ཏེ་འགྱོ་མ་ཚུགས། NID ནང་ལྷོད་ཞིནམ་ལས་འབདན་ཆ་རོགས་འདི་ཚུ་ནང་རྩེདམོ་རྩེ་ནི་གོ་སྐབས་ཐོབ། ཏེ་རང་རྐྱངམ་ཅིག་ལཱ་འབད་ནི་གི་གོ་སྐབས་ཐོབ། ད་མིག་གིས་མ་མཐོང་རུང་མིག་གི་གྲངས་སུ་ཨིནམ་ཅིག་ཨིན་ནི་འདི་གིས་ཏེ་མནོ་བསམ་བཏང་ནི་མ་འདྲཝ་ཅིག་ར་འོང་འོང་། A diligent student, she qualified for high school and joined a regular school. It was here, out of her shell, that she discovered her inner strength and desire. ཨ་ནི་ག་གནམ་མེད་ས་མེད་ཁོ་དང་མཉམ་ཁོ་གིས་ག་འབད་ཚུགས་མི་འདི་ང་བཅས་ཀྱིས་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི། འགོ་དང་པམ་འབད་ནི་འདི་གིས་དེ་ལས་ད་རུང་ཨ་ནི་དཔེ་དེབ་འདི་ཚུ་ཡང་ང་བཅས་ཀྱིས་ལྷབ་ནི་གི་ཨ་ནི་བྲེལ་ནང་མེད་ནི་འདི་གིས་གནམ་མེད་ས་མེད་ལཱ་ཁག་རྐྱབ་ཅི། ཁོང་ཀི་ལཱསི་ནང་ཧ་མ་གོ་བར་ཁོང་དང་མཉམ་ག་ཅི་སྨོ་ད་འདྲན་འདྲ་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན། ཏེ་དེ་འབད་རུང་ཆ་རོགས་འདི་ཚུ་ཨ་ནཱ་ལྷོད་པའི་སྒང་ལས་ཏེ་ཆ་རོགས་འདི་ཚུ་གིས་ཀི་ལཱསི་ནང་ནོཊསི་རེ་ག་བཟུམ་བྱིན་བྱིན་ཨིན་ན་ཨ་ནི་ཚུ་ལྷག་ལྷག་བྱིན། དེ་ལས་རང་གིས་བྲིས་སྦེ་ཨ་ནི་སྦེ་ར་མཐར་འཁྱོལ་ཡི་ན། Her early days as a teacher were difficult due to insufficient teaching materials in Braille. But a lot has changed since. The introduction of a Braille production unit in Paro has enabled her and other blind teachers to access the teaching resources in Braille. Mr. Chetri was a former teacher of the National Institute of the Disabled in Khaling. ཁོང་ར་གི་ཡོན་ཏན་ཡར་སེང་འབད་ནི་གི་དོན་ལས་ཏེ་རེ་ཕ་རེནསི་མེ་ཊི་རི་ཡལསི་རི་ཌིང་མེ་ཊི་རི་ཡལསི་ཏེ་འདི་ཐོབ་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་དེ་སྦེ་ཁོང་གིས་སླབ་ནི་འདུག། ཏེ་དེ་འབདཝ་ད་ད་ལྟོ་ང་བཅས་ཀྱི་ནང་ད་ལྟོ་ང་བཅས་ལུ་སྟབས་མ་བདེཝ་སྦོམ་ར་ཨོབ་སི་ཊ་ཀལ་ངོ་མ་ར་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མེན་ཀོན་སེན་ཊེ་ཤཱན་འདི་ང་བཅས་ཀྱི་སི་ཀུལ་ཊེགསིཊ་བུཀསི་ལུ་ཕོ་ཀཱསི་འབད་ནི་འདི་གིས་དེ་ལས་འབད་ནི་འདི་གིས་ཏེ་ཁོང་ལུ་ང་བཅས་ཀྱིས་གནམ་མེད་ས་མེད་ཕུལ་ཊའིམ་སཔོར་ཊི་སྦེ་ཏེ་ང་བཅས་ཀྱིས་བྱིན་མི་ཚུགས་པས། How do you spell liquid? ད་ཡར་ལས་ང་བཅས་ནཱ་སློབ་གྲྭ་ནང་འོང་ནི་ཟེརཝ་ད་ལུ་ད་མོ་ལུ་མིག་ཏོ་ལུ་སྐྱོན་དུམ་གྲ་ཅིག་ཡོདཔ་ད་ལུ་ད་ང་བཅས་ནཱ་སློབ་གྲྭ་ནང་ལུ་དཔེ་ཆ་ག་དེ་སྦེ་སྟོན་ཚུགས་འོང་ག་མནོ་བའི་གི་དོགས་པ་རེ་ཆགས་ཡི་ལགས། དེ་འབདཝ་ད་ད་རེས་ཏེ་རུང་མོ་ནཱ་སློབ་གྲྭ་ནང་བྱོན་ཞིནམ་ལས་ཏེ་དཔེ་ཆ་སྟོན་མི་གུ་ལས་ཏེ་ང་བཅས་ཀྱིས་ཕར་ཀི་ལཱསི་ནང་ཕར་ཨ་ནི་སྦེ་ཞིབ་དཔྱད་རེ་རྐྱབ་འབདཝ་ད་ཏེ་མོ་ལུ་ང་བཅས་སློབ་དཔོན་གཞོན་མི་ཚུ་དང་གཅིག་ཁར་ཁྱད་པར་ག་ཅི་ཡང་མིན་ནུག་ཟེར་ཏེ་ལེགས་ཤོམ་སྦེ་སྟོན་ཚུགས་པས་ཟེར་དེ་སྦེ་ཞུ་ནི་ཨིན་ལགས། Okay. Leave the space. can you start doing that? Kezang Choden doesn't use the blackboard. Instead, she makes the students write down sections of the chapter in their exercise books, and then in groups, work together on their assignments. She then cross-checks their work and spellings to ensure that they understand their subject. At the end of her class, she invites questions and initiates discussions on the topic they've covered. When Bhutan faces the sun, we have, who wrote summer? Group one. Group number one. Two. Two. Summer. Now, tell me whatever you have wrote. Don't feel bad. Now we learn through mistake, is that? Yes. Group number two? D. Group number three? D. Group number five? Maintaining discipline in her class was another huge obstacle she had to overcome. Relying on her class captains to be her eyes, they help monitor and ensure orderly conduct. But very little escapes her finely tuned hearing. You're not discussing. I can't hear any voices. Number two. In between classes, Kezang returns to the staff room to assess her students' work. For this, she requires the assistance of a teacher. And what is your father's name? My སྐལ་བཟང་འདི་ང་བཅས་དང་ཡུལ་གཅིག་ཁར་སྦེ་འབད་ནི་དེ་གིས་ཏེ་ཧེ་མ་ཆུང་ཀུ་སྒང་ལས་ར་ཏེ་ང་གིས་ངོ་ཤེས་ཡི་ཟེར་དེ་སྦེ་ཞུ་ནི་ལགས། ཏེ་མོ་ཕར་ཁྱིམ་ནང་སྡོད་པའི་སྐབས་སུ་ལུ་ཡང་ཏེ་ང་གིས་ང་འདི་མི་དེ་ཞཝ་ཨིན་ཟེར་ཨ་ནེ་སྦེ་གི་མནོ་བསམ་མ་བཏང་བར་འབད་ཞིནམ་ལས་ཕར་ཏེ་ཨཔ་དང་ཨའི་ལུ་ག་དེ་དྲག་དྲག་གི་ཆ་རོགས་འབདཝ་མས། ད་མོ་གིས་མོ་ལུ་དབང་པོ་སྐྱོན་ཅན་དེ་སྦེ་ཕོག་ཐོག་ཅིག་འབད་ཟེར་རུང་ར་ཏེ་མོ་གིས་ད་ང་བཅས་དང་འདྲན་འདྲ་གི་ག་དེ་འབད་ཚུགས་མི་འདི་ལུ་ཏེ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི། Kezang is meticulous while preparing the notes for next day's class. She constantly consults her teacher reference book. It's a long, arduous task that requires a great deal of concentration and planning. This is her final assignment before leaving school to return home. Kezang's son, Nawang Thinley, waits patiently for his mother to finish her work. Kezang Choden is happily married. She met her husband in Khaling during her first teaching post. ཁོང་སྔོན་མ་ངེའི་སི་ཀུལ་ནང་ང་དཔེ་ཆ་སྦེ་ལྟ་སྦེ་སྡོདཔ་ད་ལུ་ཆ་རོགས་འདི་ཚུ་ཡོདཔ་ལགས། དེ་ཅིག་ལགས་ཨ་ནི་གིས་ཁོང་འདི་ཚུ་འཁྱིད་འོང་། དེ་ལས་གཅིག་གིས་གཅིག་ཨ་ནི་བཟུམ་སླབ་ཨ་ནི་བཟུམ་ངོ་ཤེས་ཤིང་། དེ་ལས་ཨ་ནི་ལས་ཆུང་ཅིག་ཏེ་ངོ་ཤེས་ཞིནམ་ལས་དེ་ལས་ཨ་ནཱ་ལས་ཡར་ད་འབདན་འགོ་བཙུགས་བཙུགསཔ་ཨིན་ལགས། A year later, they decided to get married, despite his family's objection. ང་ནི་ཧེ་མ་གཉེན་རྐྱབ་ད་ཏེ་སླབ་ནི་འདི་ཨ་ཐུ་རེ་སླབ་མས། ངེ་གི་ཨ་པའི་ག་དེ་སྦེ་སླབ་དོ་ཟེར་སླབ་ནི་ཏེ་ཁྱོད་ཡང་མིག་ཏོ་མེད་ཏེ་མོ་ཡང་མིག་ཏོ་མེད། ཨ་ནི་ཏེ་གཉིས་ཆ་ར་མིག་ཏོ་མེད་པ་ཏེ་ཨ་ནི་གཉེན་རྐྱབ་ད་ཤུལ་ལས་གནམ་མེད་ས་མེད་ལཱ་ཁག་འོང་ཟེར་སླབ་དེ་ལགས། Having lost the vision of his left eye, Kunzang can partly see with his right eye. Kezang and Kunzang were ecstatic to learn that they would soon be parents. Their firstborn, Nawang Thinley, was a healthy baby boy. ཁོ་ཁྱིམ་ནང་སྡོད་དེ་ལས་ཨ་ལུ་ལྟ་སྦེ་སྡོད་ནི་དེ་ལས་ང་ཌིའུ་ཊི་ནང་འགྱོ་འོང་བཟུམ་སྡོད་ནི་ང་བཅས་ནི་ཨ་ནི་སྦེ་རྟེན་འབྲེལ་རྐྱབ་ཅི་ལགས། ལཱ་ག་ཅི་ར་འབད་ནི་ཨིན་རུང་རེ་ཅིག་སྐབས་ཁོ་གིས་འབད་རེ་ཅིག་སྐབས་ང་ར་གིས་འབད་ཨ་ནི་བཟུམ་འབད་ཡི་ལགས། ད་འཁྱུ་ནི་དང་གོ་ལ་ཆུ་འཁྱུ་ནི་དེ་ལས་ལྟོ་བཟོ་ནི་དང་ཨ་ནི་འདི་ཚུ་འདི་རེ་ཅིག་སྐབས་ཁོ་གིས་འབད་རེ་ཅིག་སྐབས་ང་ར་གིས་འབད་ཡི་ལགས། As Nawang Thinley grew, he asked a lot of questions, curious to know why his mother needed assistance. ཁོ་གིས་རུང་སྔོན་མ་འདི་ག་ཅི་ཨ་ནི་མི་ཤེས་པས་ལགས། ག་ཅི་མེན་ན་རོགས་ཀྱིས་སླབ་པ་ཤེས་པ་རེ་ག་ཅི་མ་རོགས་ཀྱིས་འདི་ཨ་ནི་སྦེ་ར་འབད་འབད་འོང་ནི་མས་ཟེར་མནོ་སྟེ་སྦེ་ཁོ་གིས་ཤེས་པ་ཨ་ནི་ཁྱི་ཨ་ནི་བཟུམ་སྦེ་མ་དེ་འབདཝ་ད་ཤུལ་ལས་ཤུལ་ལས་འབདན་ཁོ་ཚུ་མནོ་བསམ་བཏང་ནི་འོངམ་མས་པ་ལགས། ཏེ་དྲི་བ་འདི་བཀོད་ནི་འདུག་ལགས་ཁོ་གིས་ཡང་། ཨ་ནི་ཁྱོད་མིག་གིས་མ་མཐོངམ་ག་དེ་སྦེ་ཡར་སོངམ་སྨོ་ཟེར། ནམ་འགྱོ་འགྱོཝ་སྨོ་ཟེར། ཏེ་རེ་ཅིག་སྐབས་ཁོ་ར་གནམ་མེད་ས་མེད་སེམས་ཤོརཝ་མས་ལགས། ངེའི་ཨའི་འདི་མིག་གིས་མི་མཐོང་མས། ད་ག་དེ་སྦེ་འབད་ན་ཟེར་ཨ་ནི་སྦེ་ཁོ་ར་ཁོ་ར་སླབ་སྡོདཔ་མས་ལགས། The stone is less. Nawang Thinley is doing well in school. While his father would like to see Nawang become a monk, Kezang Choden wants to leave the decision up to her son. ང་སྦོམ་རིང་སློབ་དཔོན་འབད་དེ་ང་ཨར་མི་ཡང་འཛུལ། With the future of their son in mind, Kezang and Kunzang decided to invest their savings and start a business. While her husband, Kunzang, runs the bar, Kezang finds time to help him after school. Shortly after starting their business, Kezang gave birth to their second child, Karma Tashi Jamsen. But having a family has not stopped her from traveling around the world. Her first experience abroad was in 1988. She was then a student traveling to Japan. Since then, she's represented Bhutan at conferences of the World Blind Union in countries as far as Australia, Canada, and the Middle East. གནམ་གྲུ་ནང་འཛུལ་ད་མི་གནམ་མེད་ས་མེད་འདྲོག་ཡི་ལགས། འགོ་དང་པ་འབདཝ་ད་གནམ་མེད་ས་མེད་འདྲོག། ཏེ་ཤུལ་ལས་ཏེ་འཛུལ་འཛུལ་སྦེ་གང་ལས་ཏེ་མ་འདྲོག་ལགས། ད་འགོ་དང་པ་འཛུལ་ད་ལུ་ཏེ་རང་པ་ལང་གུ་དེ་རེ་ནི་རང་གནམ་གྲུ་ནང་འགྱོ་འགྱོཝ་བཟུམ་སྦེ་ར་འབདཝ་མས་ལགས། The exposure gained from these trips has widened her outlook, and Kezang Choden now wants to help other blind people. བྷུ་ཊཱན་ནང་འབདན་ང་བཅས་མིག་གིས་མ་མཐོང་མི་ཆ་ཁྱབ་ཨེ་སོ་སི་ཨེ་ཤཱན་མེད་ནི་དེ་གིས་ཨ་ནི་སྦེ་ག་བཟུམ་དཀའ་ངལ་ཅིག་ཅིག་ལུ་དཀའ་ངལ་བྱུང་རུང་རང་གིས་ཆ་རོགས་འབད་མི་ཚུགས་པས། རོགས་གཞན་རྒྱལ་ཁབ་ལུ་དེ་རུང་ག་ར་རོགས་ཁོ་ར་གིས་འགྱོ་ཚུགས་པས། ནཱ་དེ་ང་བཅས་ལམ་ག་བཟུམ་ཡོད་རུང་ནཱ་འགྱོ་མི་ཚུགས་པས། ང་བཅས་ཅིག་ཅིག་ལུ་ཆ་རོགས་མེད་པ་ཅིན་ཏེ་ལམ་འགྱོ་ར་མི་ཚུགས་པས་ནཱ་དེ། ལཱ་འབད་ནི་གི་ཐད་ཁར་ལྷོདཔ་ད་འབདན་ཁོ་གཞན་གྱི་རྒྱལ་ཁབ་དང་ང་བཅས་ར་སྦེ་འབད་མི་ཚུགས་པས་ལོ་ཁོང་ལུ། ཀམ་པིའུ་ཊར་དང་ཨ་ནི་ཚུ་ཡོད་པ་ཅིན་རོགས་ཁོང་གིས་དེ་ཕར་ཌའི་རེག་ཊར་ལོ་དེ་ལས་སེ་ཀེ་ཊ་རི་ལོ་ག་ཅི་ཨ་ནི་གུ་ལྷོདཔ་མས། ཏེ་ང་བཅས་ནཱ་མིག་གིས་མ་མཐོང་མི་དེ་ནཱ་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ད་ལྟོ་དེ་སློབ་དཔོན་དེ་ལས་ཊེ་ལི་ཕོན་ཨོ་པ་རེ་ཊར་ཨ་ནི་སྦེ་རྐྱངམ་ཅིག་ཨིན་ལགས། But to realize this ambitious project, she will need the support of all her friends. Pema Chogyal, a good friend of Kezang's, has been posted to her previous school in Paro. She takes this opportunity to meet and discuss the idea with him. Association form important. So in association, what do you expect from from Burmese Association for Disabled. What sort of, because you must be experienced in, because you have experienced quite a lot of, I mean, associations, no, meeting. ཏེ་གང་ཨམ་ཅིག་རྐྱེན་དབང་པོ་ལུ་རྐྱེན་ཕོག་སྟེ་འབད་ས་ཅི་རུང་ང་བཅས་ར་ལཱ་འབད་ཚུགས་ཚུགསཔ་འདི་ང་བཅས་ར་འབད་ཚུགས་ཚུགསཔ་བཟོ་ནི་འདི་རང་གི་ལག་པར་ཨིན་མས། ཏེ་ང་བཅས་ར་ད་ལྟོ་མིག་ཏོ་ལུ་རྐྱེན་ཕོག་མི་ཚུ་ཏེ་ཧ་ལམ་ཅིག་འབྲུག་རྒྱལ་ཁབ་ནང་ལུ་ཡར་རྒྱས་བཏང་སྟེ་གི་སྦེ་དཔེ་ཆ་ལྷབ། ལ་ལུ་གཡོག་ནང་འཛུལ། ཏེ་ལ་ལུ་རང་གི་ཏེ་ད་ནི་ཚོང་ལཱ་འདི་ཚུ་བཙུགས་སྦེ་ལེགས་ཤོམ་སྦེ་འབད་ནི་ཡང་ཡོད་པས། ཨ་ནི་ཐོག་ཁ་ལུ་གཞན་འདི་ག་ཅི་དགོཔ་སྨོ་ཟེར་བ་ཅིན་ང་བཅས་ར་འབྲུག་པའི་མི་ཚུ་གི་མནོ་བསམ་ལུ་མནོ་བསམ་བཏང་ཐངས་འདི་དུམ་གྲ་ཅིག་ཏེ་གསོ་དགོ་པས་ཟེར་ཞུ་ནི། ཅིག་འབད་བ་ཅིན་མི་འདི་ཚུ་ཨ་ཙི་ཅིག་རང་དཀའ་ངལ་ཐོབ། ཨ་ནི་འབདཝ་ད་ལུ་ཁོ་གིས་འབད་མི་ཚུགས་པས། ཁོ་གིས་འབད་མི་ཚུགས་ནི་མས། ག་ཏེ་འགྱོ་རུང་ཏེ་དཀའ་ངལ་ཐོབ་ཐོབ་ས་ཨིན་མས་ཟེར་ཨ་ནི་བཟུམ་མནོ་ནི་མ་གཏོགས་ཏེ་ཁོང་འབད་ཚུགས་མི་འདི་ག་ཅི་ཨིན་ན་འདི་ཧ་གོ་འདུག་ཟེར་ཞུ་ནི། ཨེ་ཝེར་ནེསི་འདི། Kezang believes that with rapid technological advancements, this could greatly enhance the way they work. Special computers for the blind are, however, very expensive and beyond their means. But with the association in place, she hopes all of this will change. ད་ཨིན་ཊར་ནེཊ་དེ་ག་ཡོད་དེ་ང་བཅས་གཅིག་གཅིག་གིས་ཡི་གུ་བཏང་རུང་གནམ་མེད་ས་མེད་སེམས་འཇམ་ཏོང་ཏོ་ཨིན་མས་ལགས། ནི་ཨིན་ཊར་ནེཊ་ནི་བྲེལ་ནང་བཏང་པ་ཅིན་ཧ་ལམ་ཅིག་ཟླཝ་གསུམ་བཞི་དེ་ཅིག་འགོརཝ་མས་ལགས། ཆ་རོགས་ལུ་ལྷོད་པར་བྲེལ་ལེ་ཊརསི་གི་ལགས། རོགས་འདི་མ་ཚད་དེ་རེ་ཅིག་སྐབས་ཁོང་གི་ལག་པར་ཡང་མི་ལྷོད་པས། གཅིག་གིས་སླབ་ནི་འདུག་ལགས། རང་ག་ཏེ་ར་འགྱོ་རུང་མིག་གིས་མ་མཐོང་ན་ཨ་ནི་འབད་མི་ཚུགས་ཟེར་སླབ་ནུག། ཨ་ནི་འབདན་ཨ་ནཱ་ལྷོདཔ་ད་ཏེ་གནམ་མེད་ས་མེད་ཅིག་ཙིགཔ་ཟ་བ་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་རང་མིག་གིས་མ་མཐོང་རུང་དེ་ལས་ཁོང་གིས་རང་ལུ་གོ་སྐབས་བྱིན་པ་ཅིན་འདི་རང་གིས་འབད་ཚུགས། ཏེ་གོ་སྐབས་མ་བྱིནམ་ཙམ་ཅིག་མས་ལགས། གོ་སྐབས་ད་རེས་ཅིག་སྐབས་འདི་ནཱ་ཨ་ནི་ང་བཅས་ནཱ་སྡོད་རུང་ཁྱིམ་མེད་རུང་ང་བཅས་མིག་གིས་མི་མཐོང་མས་ཟེར་མནོ་སྟེ་སྦེ་གནམ་མེད་ས་མེད་སླབ་ནི་འདུག་པ་ལགས། རོགས་ནཱ་ཁྱིམ་ས་འདི་ཚུ་གིས་ལགས། ཨ་ནི་ཐད་ཁར་ལྷོདཔ་ད་ཏེ་ཁོང་གིས་སླབ་ད་ལུ་ཏེ་རང་གིས་མ་རང་མིག་གིས་མ་མཐོང་མི་ཅིག་མས། ཁོང་གིས་ཨ་ནི་མི་སླབ་མས་ཟེར་རང་གིས་ཁུ་སིམ་སིམ་སྡོད་པ་ཅིན་ཁོང་གིས་ཡང་མགུ་ཏོ་ཁར་གཟིགས་སྦེ་ཨ་ཝ་བཏང་ནི་བཟུམ་སྦེ་འོང་མས་ལགས། དེ་འབདཝ་ད་ཏེ་རང་གིས་ག་ཅི་ཁོང་གིས་ག་ཅི་སླབ་ཅི་རང་གིས་ཕར་སླབ། དེ་ལས་ཨ་ནི་སྦེ་འབད་བ་ཅིན་དེ་ལས་མར་ཨ་ནི་གི་མི་དེ་མིག་གིས་མ་མཐོང་རུང་ཨ་ནི་སྦེ་འདུག་མས་ཟེར་དེ་ལས་གནམ་མེད་ས་མེད་ཅིག་འབད་མི་ཚུགས་ལགས། For Kezang, faith and the determination to succeed have always been the cornerstones of her life. That is why the family make time once a month to visit a sacred pilgrimage site situated above town. Taktsang, the tiger's nest, perched precariously above a precipice, attracts only the most pious of Buddhists. The hike that takes about 2 hours for sighted persons will take them double the time, maneuvering the steep and rugged terrain. Kezang relies on her husband to guide her up to the monastery. Kezang Choden, a mother of two, and teacher, has led a remarkable life so far. She's thinking about writing an autobiography someday. For the moment, she has her sons' future to think of. But once they're able to take care of themselves, she would like to devote the remaining years of her life to meditation and prayers. So today, in the sacrosanct premises of the Tiger's Nest, Kezang Choden offers her prayer. རང་གི་འགྲོ་བ་རིགས་དྲུག་སེམས་ཅན་ཐམས་ཅད་རང་གི་ཕམ་ཨིན། འདི་ག་ར་སངས་རྒྱས་ཀྱི་གོ་འཕང་ཐོབ་བཅུག། ད་རིས་ང་བཟུམ་སྦེ་འཁོར་བ་འཁྱམས་ཏེ་སྡོད་དགོ་མི་འདི་ཚེ་སྔ་མ་བསགས་དགོ་པའི་བསོད་ནམས་ནི་རང་མ་བསགས། བསགས་མ་དགོ་པའི་སྡིག་པ་བསགས་བསགསཔ་ལས་བརྟེན་ཨ་ནི་འབད་ནི་འདི་གིས་ཚེ་ད་རིས་འཁོར་བ་འཁྱམས་དགོཔ་འདི་འདི་ཨིན་མས། ད་ཚེ་ཕྱི་མ་འདི་ཨ་ནི་བཟུམ་སྦེ་མྱོང་མ་བཅུག་ཅིག། ད་ང་ར་རྐྱངམ་ཅིག་ལུ་མེན་པར་རོགས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་ར་ལུ་ནི་ང་བཟུམ་སྦེ་སྡུག་བསྔལ་རྩ་ལས་མྱོང་མ་བཅུག་ཅིག། ད་རུང་ཚེ་ཕྱི་མ་ཡང་ང་སྐྱེ་བ་ཕོ་ལས་ཐོབ། ཆོས་དར་ས་གི་དབང་པོ་སྒོ་ལྔ་ཚང་མཚམས་མེད་པའི་ལས་མ་བསགས། ཆོས་ལུ་དད་པ་གཏིང་ལས་ཡོད་པའི་རང་བྱུང་ང་གཞན་འབྱོར་ང་འབྱོར་པ་བཅུག། དལ་འབྱོར་མི་ལུས་ཚང་སྦེ་ཐོབ་བཅུག་ཟེར་གྱི་སྨོན་ལམ་བཏབ་ཅི། Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The Druk Air Corporation Limited announces that the selection interview for the post of Associate HR Officer will be held on 7th of July 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. The Bhutan Telecom Limited invites e-tenders from small class contractors for the repair and maintenance work under Eastern Region. Interested bidders are requested to submit their tenders online by July 9, 2026, before 12 noon, and it will be opened on the same day at 2:30 PM. For further details, please visit www.tender.bt or call 343434 or extension number 5003. The Druk Air Corporation Limited announces vacancy for two assistant technicians, three assistant GSE mechanic, two assistant GSE mechanic, auto electrician, one passenger service agent and one store associate. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 30th July 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 AM onwards. Proficiency and language test, 9th July 2026, from 9:30 AM onwards. Viva voce, 14th July 2026, from 2:30 PM onwards. For the post of producer Dzongkha, written examination, 7th July 2026, from 9:30 AM onwards. Proficiency and language test, 10th July 2026, from 9:30 AM onwards. Viva voce, 13th July 2026, from 9:30 AM onwards. For the post of producer English, written examination, 7th July 2026, from 9:30 AM onwards. Proficiency and language test, 9th July 2026, from 9:30 AM onwards. Viva voce, 14th July 2026, from 9:30 AM onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. མངོན་པར་རྫོགས་པར་འཚང་རྒྱ་བར་བྱ་བའི་ཉེ་གནས་སུ་བྱས་ནས་སུ། ཚིག་འདི་སྐད་ཅེས། ཐོག་མ་དང་ཐ་མ་མ་མཆིས་འཁོར་བ་ན། འཁོར་བའི་ཚེ་བདག་གིས་དགེ་བའི་རྩ་བ་ཀུན། པ་དུས་ཀྱི་སངས་རྒྱས་དང་ཆོས་སམ་དགེ་འདུན་དང་དགེ་སློང་གང་ཟག་གང་དག་ནི་དུད་འགྲོའི་སྐྱེ་གནས་སོང་བ་རྣམས་སམ་སེམས་ཅན་གཞན་དག་ལ་ཡང་རུང་བདག་ཞེན་ཆགས་གཅིག་ཙམ་བརྩེ་བར་བྱེད་པ་ཆགས་པ་གང་ལགས་པ་དང་གསོལ་བ་བཏབ་པ་གང་ལགས་པ། སྐྱབས་སུ་མཆི་བ་གང་ལགས་པ། བསླབ་པའི་གཞི་དང་ལྡན་པའི་དགེ་བའི་རྩ་བ་གང་ལགས། གསོལ་བ་བཏབ་པ་ལྡན་པའི་དགེ་བའི་རྩ་བ་གང་ལགས། རྗེས་སུ་ཡི་རང་བ་དང་ལྡན་པའི་དགེ་བའི་དངོས་པོ་གང་ལགས་པ་དང་གསོལ་བ་བཏབ་པ་ལྡན་པའི་དགེ་བའི་རྩ་བ་གང་ལགས་པ། ཐམས་ཅད་གཅིག་ཏུ་བསྡུས་ཤིང་བྱང་སྡུད་པ་དང་རྣམ་པར་གྲོལ་བ་དང་གསུམ་པ་མ་བྱས་པ་སེམས་ཐམས་ཅད་ལ་དགེ་བའི་རྩ་བ་བཏང་བར་བགྱི་བ་སོགས་ཀྱི་ཚུལ་མཛད་ནས་བརྗོད་བྱ་བ་མི་མངའ་བ་ཇི་ལྟར་ཐམས་ཅད་མཁྱེན་པ་ཐོབ་པའི་དགེ་བའི་རྩ་བ་ཐམས་ཅད་ཀྱང་རྣམ་དག་རིམ་པ་ཐམས་ཅད་དུས་དང་ལོངས་སྤྱོད་མི་ཟད་པ། བསོད་ནམས་ཟད་མི་ཤེས་པ་དང་ཆོས་ཟད་མི་ཤེས་པ་དང་ཡེ་ཤེས་ཟད་མི་ཤེས་པ་དང་སྤོབས་པ་ཟད་མི་ཤེས་ལ་རྣམ་པར་རྫོགས་པ་བྱང་ཆུབ་མངོན་པར་རྫོགས་པར་བྱང་ཆུབ་པ་སོགས་ཀྱི་དགེ་བའི་རྩ་བ་བརྗོད་པ་དག་གིས་དགེ་བའི་རྩ་བ་སེམས་ཅན་ཐམས་ཅད་རྩོལ་བ་ལས་བྱུང་བའི་བསོད་ནམས་གང་ཡིན་པ་དེ་དག་ཐམས་ཅད་གཅིག་ཏུ་བསྡུས་ཤིང་ལ་བསྡུ།